པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཤེས་ཡོན་གྱི་སྐྱིན་འགྲུལ་གྱི་དོན་ལས་ཞུ་ཡིག་བཙུགས་མི་ལེ་ཤ་སྦེ་ཐོན་མི་ལུ་བརྟེན་ཏེ་སྦེ་དངུལ་མ་ལང་པའི་གདོང་ལེན་འདི་ཚུ་བྱུང་ནི་ཨིན་མས། དེ་ཏེ་འབྲུག་གི་དངུལ་ཁང་གི་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་དོན་ལས་ཞུ་ཡིག་སྟོང་ཕྲག་ལྷགཔ་ཅིག་ལྷོད་ཡོདཔ་ཨིན་པས། ཏེ་མ་དངུལ་ཡོངས་བསྡོམས་འདི་འཆར་དངུལ་ལས་ལྷག་སུ་ཨིན་རུང་གཞུང་གི་ཁ་ཐུག་ལས་ཁྱད་ཚད་ལྡན་མི་ཆ་མཉམ་ལུ་སྐྱིན་འགྲུལ་གྱི་རྒྱབ་སྐྱོར་འདི་ཚུ་འབད་ནི་སྦེ་འདུག། སྤྱི་ཟླ་དྲུག་པའི་སྤྱི་ཚེས་2་ལས་ཤེས་ཡོན་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་ནིའི་དུས་ཚོད་འདི་སྒོ་ཕྱེ་མི་དང་བསྟུན་འབྲུག་གི་དངུལ་ཁང་ལུ་དངུལ་ཀྲམ་ས་ཡ་300་མ་ལངམ་ཅིག་གི་ཞུ་ཡིག་ཚུ་ལྷོད་དེ་ཡོདཔ་ཨིན་མས། ཏེ་ལོ་བཞི་གི་དོན་ལུ་ཨིན་མི་ལས་རིམ་འདི་གི་དོན་ལུ་དངུལ་ལྷག་ལུས་ས་ཡ་170་དེ་ཅིག་ལས་བརྒལ་མ་ལུསཔ་ལས་ཞུ་ཡིག་བཙུགས་ནི་གི་དུས་ཚོད་འདི་དེ་ཅིག་སྦེ་མཚམས་འཇོག་འབད་ནུག། ཨིན་རུང་མི་མང་ལས་ཚ་གྱང་དང་ཞུ་བ་ཚུ་འབད་བའི་ཤུལ་ལུ་ཞུ་ཡིག་བཙུགས་ནིའི་དུས་ཚོད་འདི་ཡང་སྤྱི་ཟླ་དྲུག་པའི་ཟླ་མཇུག་ཚུན་སྒོ་ཕྱེ་ནུག། དེ་ཁར་ཞུ་ཡིག་བཙུགས་མི་1200་མ་ལངམ་ཅིག་ལྷོད་དེ་འདུག། ཞལ་འཛོམས་གཅིག་གི་སྐབས་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་ལས་བྱེད་ཚོགས་ཆུང་གིས་ཞུ་ཡིག་བཙུགས་ཏེ་ཡོད་མི་ཁྱད་ཚད་དང་ལྡན་མི་ཆ་མཉམ་ལུ་སྐྱིན་འགྲུལ་གྱི་རྒྱབ་སྐྱོར་ཚུ་འབད་ནི་སྦེ་གྲོས་ཐག་ཆོད་ནུག། ཏེ་ད་ལྟོ་བགོ་བཀྲམ་འབད་དེ་ཡོད་པའི་འཆར་དངུལ་དེ་གིས་ལང་མི་ཚུགས་ནི་ཨིནམ་ལས་ཚོགས་ཆུང་དེ་གིས་དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་དང་དངུལ་རྩིས་ལྷན་ཁག་གཉིས་ལུ་དངུལ་གྱི་རྒྱབ་སྐྱོར་ཁ་སྐོང་འཚོལ་དགོ་པའི་བསྐུལ་རྒྱ་ཡང་གནང་ནུག། དེ་མ་ཚད་ལྷན་རྒྱས་གཞུང་ཚོགས་ལས་དོན་དང་ཐབས་ཇུས་འགོ་འདྲེན་ཡིག་ཚང་གིས་འབད་བ་ཅིན་སྐྱིན་འགྲུལ་བྱིན་ནིའི་དོན་ལུ་འབྲུག་གི་དངུལ་ཁང་གི་ཞུ་ཡིག་དེ་ཚུ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་15་གི་ནང་འཁོད་བདེན་དཔྱད་འབད་ཚར་དགོཔ་སྦེ་ཨིན་མས། དེ་གི་ཤུལ་ལས་རྐྱངམ་ཅིག་གཞུང་གིས་དངུལ་ཁ་སྐོང་འཚོལ་ནིའི་ཐབས་ལམ་ཚུ་སྟོན་འོང་ཟེར་ཨིན་མས། དེ་མ་ཚད་སྐྱིན་འགྲུལ་གྱི་ཁྱད་ཚད་ཚང་ནིའི་དོན་ལུ་ཞུ་ཡིག་ཕུལ་མི་དེ་ཡང་བཟའ་ཚང་གི་ལོ་ལྟར་འོང་འབབ་དེ་འབུམ་5་འོག་འཇུག་འབད་མི་ནང་ལས་འོང་དགོཔ་དང་དེ་ཡང་འོང་འབབ་དང་ཅ་དང་མི་ཚང་ལས་བདེན་དཔྱད་འབད་དེ་འོང་དགོཔ་ཨིན་མས། ཏེ་ལས་རིམ་དེ་གི་འོག་ལུ་མི་ངོམ་གཅིག་གིས་སྐྱིན་འགྲུལ་དངུལ་ཀྲམ་ས་ཡ་ཕྱེད་དང་གཉིས་ཀྱི་དོན་ལུ་རྐྱངམ་ཅིག་ཞུ་ཡིག་ཚུ་བཙུགས་ཆོག་དོ་ཡོདཔ་ཨིན་མས། དེ་མ་ཚད་མི་ངོམ་དེ་ཚུ་ཡང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ངོས་འཛིན་འབད་དེ་ཡོད་པའི་སློབ་གྲྭ་དང་ལག་རྩལ་སྦྱོང་བརྡར་སྤེལ་ཁང་ཚུ་ནང་འཛུལ་ཞུགས་འབད་དགོ་ནི་ཨིན་མས། ཨིན་རུང་སློབ་གཉེར་གྲོགས་རམ་ཐོབ་མི་ཅིག་ཨིན་པ་ཅིན་སྐྱིན་འགྲུལ་འདི་མི་ཐོབ་ནི་ཨིན་མས། དེ་མ་ཚད་ཞུ་ཡིག་འདི་བཙུགས་པའི་སྐབས་མི་ངོམ་འདི་སྐྱེས་ལོ་25་འོག་འཇུག་འབད་མི་འོང་དགོཔ་དང་ཤེས་ཡོན་འདི་མཐར་མ་འཁྱོལ་ཚུན་ཧབ་སྦྱང་འབད་དགོ་ནི་ཨིན་མས། ཏེ་ན་ཧིང་སྤྱི་ཟླ་བདུན་པའི་ནང་ལས་འགོ་བཙུགས་མི་ལས་རིམ་དེ་གི་འོག་ལུ་སློབ་ཕྲུག་560་ལྷགཔ་ཅིག་གིས་དངུལ་ཀྲམ་ས་ཡ་431་ལྷགཔ་ཅིག་གནས་པའི་སྐྱིན་འགྲུལ་ཚུ་ཐོབ་སྟེ་འདུག། ལོ་བཞི་གི་དོན་ལུ་ཨིན་མི་ལས་རིམ་དེ་གི་དོན་ལུ་གཞུང་གིས་ལོ་རེ་ནང་དངུལ་ཀྲམ་ས་ཡ་150་དེ་རེ་བགོ་བཀྲམ་འབད་ནི་སྦེ་བསྡོམས་ཀྱིས་དངུལ་ཀྲམ་ས་ཡ་600་བགོ་བཀྲམ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་མཚོ་གླིང་མཁར་རྒེད་འོག་གྲུབ་ཆུ་སྒང་སྤྱི་འོག་གི་སོ་ནམ་ཞིང་ལམ་དེ་རྩི་ནག་བཏང་ནི་གི་ལཱ་དེ་གཙོ་རིམ་གྱི་ལཱ་དེ་ཚུ་ལས་བཏོན་ཏེ་སྦེ་ཕར་འཕུལ་རྐྱབ་སྟེ་ར་ལུས་པའི་གི་ཤུལ་ལུ་མཐའ་མཇུག་ར་རྩི་ནག་བཏང་ནི་འགོ་བཙུགས་ཏེ་སྦེ་འདུག། ཏེ་མི་སེར་དེ་ཚུ་གིས་སླབ་མིའི་ནང་ལུ་དུས་ཅི་སྤྱི་ཟླ་11པའི་གི་ནང་ལས་རྩི་ནག་བཏང་ནི་གི་ལཱ་དེ་ཚུ་མཇུག་བསྡུ་བའི་སྒང་ལས་ས་གནས་ཀྱི་མི་སེར་དེ་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་བཤད་ཅི། གྲུབ་ཆུ་སྒང་སྤྱི་འོག་གི་སོ་ནམ་ཞིང་ལམ་རྩི་ནག་བཏང་ནི་གི་ལཱ་འདི་དང་ཞག་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཡོདཔ་ད་མི་སེར་ཚུ་སོ་ནམ་ཞིང་ལམ་འདི་ལས་རེ་ཆེ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཧེ་མ་ཅིག་ལས་འགོ་བཙུགས་ནི་སྦེ་ཡོད་རུང་ན་ཧིང་གཞུང་གིས་སྤྱི་འོག་སོ་སོ་ཅིག་ནང་སོ་ནམ་ཞིང་ལམ་བཏོན་ནི་ལུ་གཙོ་རིམ་བཟུང་ཡོདཔ་ལས་ལམ་རྩི་ནག་བཏང་ནི་གི་ལཱ་འདི་ཕར་འཕུལ་རྐྱབ་དགོཔ་ཐོན་ནུག། ཨིན་རུང་ད་རེས་ལམ་རྩི་ནག་བཏང་ནི་གི་དོན་ལུ་རྡོ་རུག་ཞིབ་ནི་དང་ཆུའི་ཡུ་བ་གི་ལཱ་ཚུ་འབད་བའི་སྒང་ར་ཡོདཔ་ལས་མི་སེར་ཚུ་སེམས་དགའ་སྟེ་ཡོདཔ་སྦེ་བཤད་ཅི། 36 དེ་ཅིག་ཨ་ནི་སྒོ་ནོར་ཐོན་སྐྱེད་སྡེ་ཚན་ནང་ཨོམ་འདི་ཚུ་སཔ་ལའི་འབད་དོ། ཏེ་ལ་ལུ་ཅིག་གིས་པི་ག་རི་ཕཱརམ་ཨིན། ལ་ལུ་ཅིག་གིས་པོལ་ཊི་ཕཱརམ་ཨིན། མངམ་ར་ང་བཅས་ཀྱི་ནཱ་གཞུང་གི་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་ཀྱི་དར་རྐྱབ་པའི་གི་ས་གོ་ནང་མར་འདི་གི་ཊེང་ཀི་སྦོམ་རྐྱབ་སྦེ་ང་བཅས་ཀྱི་ཨིན་ཊི་གི་རེ་ཊེཌ་ཝ་ཊར་སཔ་ལའི་གི་སཕི་ཤེན་སི་སྦེ་སྦེ་ཏེ་ང་བཅས་ཀྱི་ཆེ་ཤོས་ཀྱི་ལཱ་འོང་འབབ་འདི་གནམ་མེད་ས་མེད་འབད་དེ་ཡོད་ཟེར། སོ་ནམ་ཞིང་ལམ་འདི་སྤྱི་ལོ་2009ལུ་སེལ་བའི་ཤུལ་ད་ལྟོ་ཚུན་ཚོད་རྩི་ནག་བཏང་མ་ཚུགས་པར་ལུས་སོཔ་ཨིན་མས། ཏེ་སྤྱི་འོག་འདི་ནང་གི་སོ་ནམ་པ་མང་ཤོས་ཅིག་ར་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྐྱོང་དོ་ཡོདཔ་ད་དེ་ཡང་ཚོགས་པ་དང་འཁྲིལ་བ་ཅིན་ལོ་ལྟར་བཞིན་དུ་སྤྱི་འོག་འདི་ནང་ལས་ཚོད་བསྲེ་སྣུམ་འཁོར་ཊཱག་ལྔ་དང་དྲུག་དེ་ཅིག་ཚོང་འབྲེལ་འཐབ་དོ་ཟེར་བཤད་ཅི། तर पनि यसबाजी अब माथि आउँदाखेरि पोहोरको भन्दा ང་བཅས་ཀྱི་ལམ་འདི་གཙོ་རིམ་ནང་མ་བཙུགས་པའི་སྐབས་ང་བཅས་སེམས་ཕམ་བྱུང་ཡི། ཨིན་རུང་ཡང་ད་རེས་མ་དངུལ་མང་སུ་ཅིག་སྦེ་ལཱ་འདི་འགོ་བཙུགས་ཡོདཔ་ལས་སེམས་དགའ་ཡི། ལཱ་གི་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ། कामको प्रोग्रेस पनि राम्रो भएकोले देख्दा सबै खुसी छ होला अहिलेसम्म। ཏེ་སྤྱི་འོག་འདི་ལོ་ལྔའི་ནང་འཁོད་ལུ་ཁྱིམ་གུང་པ་97འབད་ས་ལས་ད་རེས་140ལུ་ཡར་སེང་སོང་ཡོདཔ་ལས་སོ་ནམ་ཞིང་ལམ་རྩི་ནག་བཏང་མི་འདི་གིས་གཞིས་གསརཔ་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། ལས་འགུལ་འདི་གི་དོན་ལུ་རྒེད་འོག་བདག་སྐྱོང་གིས་དངུལ་ཀྲམ་ས་ཡ་23ལྷགཔ་ཅིག་འགྲོ་སོང་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤ་རོ་ཨེཕ་སི་ཨེ་ཀ་ཌེ་མི་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཨེ་ཤི་ཡན་རྐང་རྩེད་མཐུན་ཚོགས་ཀྱི་ན་གཞོན་ལས་རིམ་ཕྱོགས་བསྒྱུར་གྱི་ཊུ་སི་ཊར་གྱི་ངོས་འཛིན་ཐོབ་མི་དང་པ་ཨིན་པས། དེ་མ་ཚད་སྤ་རོ་ཨེཕ་སི་ཨེ་ཀ་ཌེ་མི་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་དེ་སྦེ་ངོས་འཛིན་ཐོབ་མི་བདུན་གྱི་གྲངས་སུ་ལུ་ཚུདཔ་ཨིན་མས། ཏེ་ངོས་འཛིན་དེ་སློབ་སྟོན་དང་གཞི་རྟེན་མཐུན་རྐྱེན་རྐང་རྩེདཔ་གི་ཕན་བདེ་དང་དེ་བཟུམ་སྦེ་ར་ཤེས་ཡོན་གྱི་གྲུབ་འབྲས་དེ་ཚུ་བརྩིས་ཏེ་སྦེ་དབྱེ་ཁག་20ལུ་གཞི་བཞག་སྟེ་སྦེ་བརྟག་ཞིབ་དེ་ཚུ་འབད་ཡོདཔ་ཨིན་མས། ཏེ་དེ་ལུ་སྤ་རོ་ཨེཕ་སི་གིས་འབད་བ་ཅིན་དེ་སྦེ་ངོས་འཛིན་ཐོབ་མི་དེ་ན་གཞོན་གོང་འཕེལ་གྱི་དོན་ལས་མ་རྩ་གཞི་བཙུགས་འབད་མི་གི་གྲུབ་འབྲས་གཙོ་བོ་ཅིག་ཨིན་པས་བཤད་ཅི། དེ་མ་ཚད་ངོས་འཛིན་མཐོ་ཤོས་ཅིག་ཨིན་མི་ཐི་རི་སི་ཊར་གྱི་དོན་ལུ་ཡང་ཏེ་ལཱ་དེ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་དང་དབུས་ཕྱོགས་ཀྱི་ས་གནས་དེ་ཚུ་ནང་ལུ་ཆརཔ་རན་ཏོག་ཏོ་ཏེ་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་རྒྱང་བསྒྲགས་ཞུ་གེ། ནངས་པ་རང་ཟླ་ལྔ་པའི་གི་24གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་25ཆད་པའི་གི་26གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ལྷ་ཚོགས་གསོལ་ནི་དང་རྒྱུ་ནོར་ཕྱི་ཁར་བཏང་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊས་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་གློག་ནམ་འཕུ་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་ཝཊས་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ཏེ་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15 སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ད་ལས་ཕར་ཐིམ་ཕུག་ཁྲོམ་སྡེ་གིས་བྱིན་མི་འབྲེལ་ཡོད་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་5བཀལ་ནི་འགོ་བཙུགས་ནི་ཟེར་ཨིན་མས། ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་5འདི་རྒྱུ་དངོས་དང་འོང་འབབ་འཛིན་སྐྱོང་རིམ་ལུགས་བརྒྱུད་དེ་ཐོབ་དོ་ཡོད་པའི་ཞབས་ཏོག་འཐུས་ཀྱི་འབྱོར་བརྡ་ཐོག་ལུ་ཁ་སྐོང་བཀལ་ཏེ་འོང་ནི་ཨིན་མས། ཨི་པེམསི་གི་ཐོག་ལས་ཞབས་ཏོག་གི་འཐུས་སྤྲོད་མི་གཞུང་གི་ལས་སྡེ་ཚུ་གིས་འབད་བ་ཅིན་འཐུས་སྤྲོད་པའི་སྐབས་ལུ་འབྲེལ་ཡོད་ཅ་ཆས་དང་ཞབས་ཏོག་གི་ཁྲལ་5ཁ་སྐོང་བཀལ་ཐོག་ལས་བཏབ་གནང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་གནས་སྐབས་ཅིག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་ལམ་ལུགས་ཚུ་རྒྱུ་དངོས་དང་འོང་འབབ་འཛིན་སྐྱོང་གི་རིམ་ལུགས་ནང་ལུ་མཉམ་སྡེབ་འབད་ནི་གི་ལཱ་ཚུ་མཇུག་མ་བསྡུ་ཚུན་འགྲུལ་འཕྲིན་རིམ་ལུགས་ཀྱི་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ཁྲོམ་སྡེའི་འོང་འབབ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཁྱོད་ཤམ་དང་ཁྱོད་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་གཞི་མ་གཞི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱོད་ར་གཉིས་བརྒྱ་ཆ་ལས་50་50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་སྟོང་ཕྲག་50ལྷགཔ་ཅིག་ཡོད་ལགས། དེ་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མེན་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། འདི་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ང་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའོ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅོག་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་ཏེ་ཁྱོད་ར་གཉིས་རྩིས་ཞུ་བ་ཞིང་ཁ་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིནམ་ལས་ཨེམ་པེ་ཅིག་བཟོ་བར་འགྱོ་དགོ་པས་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། དེ་འབདཝ་ད་ས་ར་ཏི་རུ་མེད་དེ། པ་ཝའི། ཁྱོད་སླབ་ཅི་ནཱ་ཐོན་ཏེ། ང་རེ་ཕར་འབད་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-6000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའེ་སྣུམ་འཁོར་འདི་མེན་ང་དགོ་པས་མེན། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའེ། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50 50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའེ། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མེན་ཝའེ། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའེ། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའེ། ཝའེ། པོའིནཊསི་ལོ་རྒྱུས་གསརཔ་ཅིག་མས་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའེ། དེ་ཏེ་ཁྱེད་ར་གཉིས་རྩིས་ཞུ་བ་ཞིང་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མ་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པྲོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའེ། དེབ་དེ་ས་ར་ཏི་རུ་མས་ཏེ། པ་ཝའེ། ཁྱོད་སླབ་ཅི་ནཱ་ཐོན་ཏེ། ང་རེ་ཕར་འབད་འབདཝ་ཨིན་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ད་ལས་ཕར་ཐིམ་ཕུག་ཁྲོམ་སྡེ་གིས་བྱིན་མི་འབྲེལ་ཡོད་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5བཀལ་ནི་འགོ་བཙུགས་ནི་ཟེར་ཨིན་མས། ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5འདི་རྒྱུ་དངོས་དང་འོང་འབབ་འཛིན་སྐྱོང་རིམ་ལུགས་བརྒྱུད་དེ་ཐོབ་དོ་ཡོད་པའི་ཞབས་ཏོག་འཐུས་ཀྱི་འབྱོར་བརྡ་ཐོག་ལུ་ཁ་སྐོང་བཀལ་ཏེ་འོང་ནི་ཨིན་མས། ཨི་པེམསི་གི་ཐོག་ལས་ཞབས་ཏོག་གི་འཐུས་སྤྲོད་མི་གཞུང་གི་ལས་སྡེ་ཚུ་གིས་འབད་བ་ཅིན་འཐུས་སྤྲོད་པའི་སྐབས་ལུ་འབྲེལ་ཡོད་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5ཁ་སྐོང་བཀལ་ཐོག་ལས་བཏབ་གནང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་གནས་སྐབས་ཅིག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་ལམ་ལུགས་ཚུ་རྒྱུ་དངོས་དང་འོང་འབབ་འཛིན་སྐྱོང་གི་རིམ་ལུགས་ནང་ལུ་མཉམ་སྡེབ་འབད་ནི་གི་ལཱ་ཚུ་མཇུག་མ་བསྡུ་ཚུན་འགྲུལ་འཕྲིན་རིམ་ལུགས་ཀྱི་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ཁྲོམ་སྡེའི་འོང་འབབ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ཏེ་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15 སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིན་མ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རིས་ང་ནཱ་ལ་དྭགས་ཀྱི་ཁྲོམ་ཚོགས་གླེ་ཟེར་ས་ལུ་ལྷོད་དེ་ཡོད་ལགས། ནཱ་གླེ་གི་ཁྲོམ་ཚོགས་འདི་ནང་ལུ་ལྷོདཔ་ད་ལུ་ཏེ་ཁྲོམ་འདི་ཚུ་ག་ར་ནི་གངས་རི་གིས་སྐོར་ར་རྐྱབ་སྟེ་གི་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་འདུག་ལགས། ཏེ་ད་རིས་འབད་ཚེ་ང་མར་ནིའུ་ལྡི་ལི་ལས་ལྷོད་ཅི་ལགས། ང་ལ་དྭགས་ཀྱི་ས་ཁོངས་ནང་ལྷོདཔ་ཅིག་འདི་ནང་སྡོད་མི་གི་མི་དང་ཁྱིམ་ཚུ་ག་དེ་སྦེ་མཐོང་དོ་ཡོད་ག་ཟེར་བལྟ་དགོ་མནོ་སྟེ་ཡོདཔ་ཨིན། ཁོང་སྡོད་ས་གི་ཁྱིམ་ཚུ་གླེ་ལུ་འབད་བ་ཅིན་ལྕང་མ་ཤིང་དང་ཀ་ཤིང་ཚུ་བཙུགས་པའི་སྦུག་ལུ་རྐྱབ་སྟེ་འདུག། ཁྱིམ་ནང་ན་བལྟཝ་ད་ལྕངམ་དང་འདམ་ཚུ་ཡང་ཀ་ཤིང་དང་ལྕང་མ་ཤིང་ཚུ་ལག་ལེན་འཐབ་སྟེ་ཨིནམ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཤིང་འདི་ཚུ་ཐགས་ཤིང་སྦེ་ལག་ལེན་འཐབ་མ་ཤེས། ཁྱིམ་རྐྱབ་ནི་གི་དོན་ལུ་གོ་མ་ཆོད་པའི་གི་གྲངས་སུ་ཨིན། མཐའ་འཁོར་ལས་ཕར་རྔ་མ་ཤིང་ཚུ་ལུ་བལྟཝ་ད་ཤིང་གི་པགས་ཀོ་ཚུ་བཤུབས་ཏེ་མཐོངམ་ལས་དེ་ཚུ་གནམ་དགུན་ལུ་ར་དང་ལུག་ཚུ་གིས་རྩྭ་མེད་པའི་གི་དུས་ལུ་པགས་ཀོ་བཤུབས་ཏེ་བཟའ་བའི་གི་ཤུལ་ཨིན་མས། འདི་ལུ་བལྟ་སྟེ་ང་གིས་ག་ཅི་ཤེས་ཚུགས་ཅི་གོ་ཟེར་བ་ཅིན་ས་ཆ་འདི་ལ་ཁ་མཐོ་ས་ཅིག་ཨིནམ་སྦེ་ཧ་གོཝ་མ་ཚད་གནམ་དགུན་ལུ་ཟླཝ་ལས་བཅད་དེ་ཁཝ་གིས་སྤུབཔ་ཨིནམ་ཤེས་ཅི། ང་གླེ་གི་ཁྲོམ་ནང་བཤལ་འགྱོ་བའི་སྒང་ཨིན། ཁྲོམ་འདི་ནང་མི་རིགས་མ་འདྲཝ་ལེ་ཤ་མཐོང་རུང་ལ་དྭགས་ཀྱི་མི་ངོ་མ་ཚུ་ང་བཅས་དང་འདྲཝ་སྦེ་འདུག། ཁྲོམ་འདི་ནང་གི་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་བློ་སླབ་ཐངས་ལུ་བལྟ་བའི་སྐབས་ཉམ་ཆུང་སྦེ་སྡོད་མི་ཅིག་སྦེ་ཚོར་ཡི། ལ་དྭགས་ཀྱི་ས་ཆ་འདི་ས་ཁ་མཐོ་ས་བྱེ་མའི་ཐང་འབད་རུང་གཡུས་ཁ་ལུ་འགྱོ་བལྟ་བ་ཅིན་ཚོད་བསྲེ་གི་རིགས་ཚུ་ལེགས་ཤོམ་སྦེ་ར་བཙུགས་ཏེ་འདུག། ཕྱི་རུ་ཁམས་ཁྲོམ་ཁ་ཉེ་འདབས་ཀྱི་གཡུས་ཚུ་ནང་ལས་སོ་ནམ་པ་ཚུ་གིས་ཚོད་བསྲེ་མ་འདྲཝ་ཚུ་བཙོང་པར་འབག་འགྱོཝ་ཨིན་མས། ལ་དྭགས་ཀྱི་ས་གནས་འདི་འབྲུག་ལས་ཐག་རིང་ས་ཅིག་ལུ་འབད་རུང་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་སྟེ་འདུག། फिर यहाँ नागपा संगेस का है ना? जुले, सोनम। सोनम। सोनम, सोनम यांगड्रोल। མི་ཚུ་གིས་ང་འབྲུགཔ་ཨིནམ་ཤེས་ཞིནམ་ལས་ཁོང་དང་གཅིག་ཁར་ལེགས་ཤོམ་སྦེ་ར་ངོ་ཤེས་འདྲིས་ཤེས་ཡོདཔ་བཟུམ་སྦེ་ལྟོ་བཟའ་སོང་ཇ་གིས་ཏེ་དྲང་གེ་ཟེར་ཁ་བཟང་འབད་མི་ཡང་ལེ་ཤ་ཐོན་མས། पूरा पैक है। अच्छा, अच्छा। नहीं तो मैं चाय बनाएगा। अच्छा। छाजा बनाएगा। अच्छा। शुक्रिया, शुक्रिया, टाशी देले। अच्छा। ཡ་ཇུ་ལེ། ཇུ་ལེ། ཡ་ཇུ་ལེ། འབྲུག་པའི་རྒྱན་ཆ་གྱོན་མི་མཐོང་པའི་སྐབས་མི་ཚུ་དགའ་སྣང་སྦོམ་སྦེ་སྐྱེས་ཏེ་ང་བཅས་འབད་སར་འོང་ཞིནམ་ལས་འབྲུག་གི་སྐོར་ལས་ལེ་ཤ་འདྲི་དོ་ཡོདཔ་མ་ཚད་འབྲུག་རྒྱལ་ཁབ་འདི་དགའ་སྐྱིད་སྐྱོང་སྡོད་མི་ཅིག་ཨིན་ཟེར་སླབ་ནི་འདུག། I'm Drukpa. Acha, Drukpa. The Leh is the hidden place and very, very old. Oh. Very few people know. Nowadays it is developed. འདི་ནང་ཡོད་མི་མི་རྒན་ཤོས་ཚུ་ལུ་དང་ཕུ་ལ་དྭགས་འདི་ག་ཅི་བཟུམ་སྡོད་ཅི་ག་ཟེར་དྲིཝ་ད་ལོ་སྟོང་ཕྲག་ལེ་ཤ་ཕྱི་ཁའི་མི་དང་འབྲེལ་བ་མ་འཐབ་པར་སྡོད་ཡོདཔ་མ་ཚད་ས་ཆའི་གནས་སྟངས་ལས་བརྟེན་ཏེ་ས་གནས་ནང་འགོ་དང་པ་སྣུམ་འཁོར་མེན་པར་གནམ་གྲུ་འདི་མཐོང་ཅི་ཟེར་སླབ་མས། ཏེ་ཨ་པ་གི་མཚན། མཚན། མིང་མིང་། མིང་དགོན་ཅ་ངེའི་མིང་ལ་ཨོ་བསམ་གྲུབ། བསམ་གྲུབ། ཨཔ་བསམ་གྲུབ་ལགས། ཏེ་གོ་གི་མིང་ག་ཅི་ལོ་ལགས། The name of your dress? Uniform. དགོན་ཅ། དགོན་ཅ། ད་ཧ་ལམ་ཅོག་ར་འཐདཔ་སྦེ་ཏེ་ལགས་ང་བཅས་ཀྱི་ལགས། One is same almost. ཏེ་ང་བཅས་ཀྱི་ཏེ་ what do you call this pocket? ནམ་རག། ནམ་རག། ང་བཅས་ཧེམ་ཅུང་ལུ་ནམ་རག་ཟེར་མི་མས་ལགས། ནམ་རག། ཏེ་མར་འབད་བ་ཅིན་སྒོམ་ཆེན་གྱི་བཟུམ་སྦེ་མས་ལགས་ཁོང་གི་འདི་ཡ་ཙི་ཙི་སྨོ། ཏེ་སྐེ་རགས། This is སྐེ་རགས། ཨོ་སྐེ་རགས། ཨ་ནི་འདི་ཅོག་ར་འཐདཔ་སྦེ་མས་ལགས་སྐེ་རགས་ཟེར། སྐེ་རགས། We call སྐེ་རགས། སྐེ་རགས། ཨོ་སྐེ་རགས། There is very little. ཨོ། ལགས་སོ། ཨོ་ཀེ། བཀའ་དྲིན་ཆེ། ཐུགས་རྗེ་ཆེ། ཇུ་ཇུ། འབྲུག་རྒྱལ་ཁབ་ནང་ཨིན་པ་ཅིན་ང་བཅས་ཀྱིས་ཆུ་འཐུང་ཞིནམ་ལས་ད་ཨ་ནི་དམ་ཤིང་འདི་བཀོ་བཏངམ་མས་སྨོ་ལགས། ཏེ་ནཱ་འབད་བ་ཅིན་ཁོང་གིས་ཨ་ནི་བཀོ་མ་བཏང་པར་ནང་ཁོག་ནང་འཐུང་ཞིནམ་ལས་དེ་ལས་ད་རུང་ལོག་ལག་ལེན་འཐབ་སྟེ་གིས་སྦེ་ནཱ་ཏི་རུ་གསུམ་གསུམ་སྦེ་བཙོངམ་མས་ལགས། ད་ནཱ་ལས་ཆུ་དེ་ཞིནམ་ལས་ཆུ་དམ་ཤིང་གང་དང་ཨ་ནི་བོ་ཊོལ་དམ་ཤིང་གཅིག་ཁར་འབག་པ་ཅིན་ཏི་རུ་10མས་ལགས། ཏེ་མར་ཁྲོམ་ཁ་ལས་ཉོ་བ་ཅིན་ཏི་རུ་20མས་ལགས། ཏེ་ཨ་ནི་སྦེ་བལྟཝ་ད་ལུ་མཐའ་འཁོར་གནས་སྟངས་ལུ་ཕན་པ་ལུ་ང་བཅས་ཆུ་འཐུང་མི་ལུ་ཕན་པ་ལུ་ལེགས་ཤོམ་ཅིག་ཨིན་མས་ལགས་མ་པ། ལ་དྭགས་ཀྱི་མི་ཚུ་གི་འཚོ་བ་གཙོ་བོ་ར་སྒོ་ནོར་གྱི་ཐོན་སྐྱེད་ལུ་བརྟེན་དོ་ཡོདཔ་ད་གནམ་བྱཱར་ལུ་འབད་བ་ཅིན་འདི་ནང་ཡོད་པའི་ལམ་སེལ་དང་ས་ཆ་ལུ་བརྟེན་ཏེ་ལྟ་བཤལཔ་ཚུ་ལས་འོང་འབབ་བཟོ་ནི་ལུ་གཙོ་བོ་ཅིག་ཨིན་མས། ལ་དྭགས་ཀྱི་མི་སེར་ཚུ་གིས་རྒྱན་ཆས་འདི་ཚུ་དང་མཉམ་གཅིག་གཡུ་དང་བྱུ་རུ་གི་རྒྱན་འདི་མཐོངམ་ལས་ངེའི་སེམས་ཁར་ཁྲོམ་ཁར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མཐོང་ཚུགས་པའི་རེ་བ་བསྐྱེད་ཅི། ཨིན་རུང་ཁྲོམ་ཁ་ལས་ཕར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མ་མཐོང་རུང་སྤྱིར་བཏང་གི་ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་ཡང་མཐོང་ཚུགས་མི་གཡུ་གསར་དང་རྡོ་གཡུ་ཚུ་ལེ་ཤ་འདུག། This way, this way. Oh. Round. ལ་དྭགས་ལས་སྦྲམ་རྩི་ལྡན་དང་སྐབས་རེ་པ་ཤི་མི་ན་ཤཱལ་ཐོན་སའི་ས་གནས་ཅིག་སྦེ་སླབ་ལས་དེ་ཚུ་གཅིག་བ་གཅིག་ལེགསཔ་སྦེ་མཐོང་ཚུགས་པས། ཚོང་པ་ཚུ་གིས་སླབ་མི་ནང་སྦྲམ་རྩི་ལྡན་ལེགས་ཤོམ་ཚུ་བཏུབ་པ་པ་སྦེ་འོངམ་མེན་པར་སབ་ཁེ་ཁེ་སྦེ་འོང་དོ་ཡོདཔ་ད་གདན་གཅིག་ལས་ར་ཁ་དོག་གཉིས་སྦེ་མཐོང་ཚུགསཔ་ཨིན་ཟེར་སླབ་མས། ཏེ་ཁྲོམ་གྱི་ལྟག་ལུ་ར་རྒྱལ་པོའི་ཕོ་བྲང་སྦོམ་སྦེ་མཇལ་ཚུགས་པས། ཕོ་བྲང་འདི་དུས་རབས་17པའི་ནང་རྒྱལཔོ་སེང་གེ་རྣམ་རྒྱལ་གྱིས་བོད་ལུ་ཡོད་པའི་ལྷ་ས་པོ་ཏ་ལ་དང་འདྲཝ་སྦེ་བཞེངས་པའི་ལོ་རྒྱུས་འདུག། གླེ་ཁྲོམ་ཁ་ལས་བལྟཝ་ད་ཁྲོམ་གྱི་ཕྱོགས་གཅིག་ནང་མཆོད་རྟེན་མ་འདྲཝ་ཅིག་སྒང་ཏོག་གུ་བཞེངས་ཏེ་མཇལ་མི་འདི་གནམ་ལོ་1991ལུ་ཇ་པཱན་གྱི་དགེ་སློང་ཅིག་གིས་བཞེངས་ནུག། མཆོད་རྟེན་གྱི་མཚན་ཡང་ཤཱནྟི་སི་ཏུ་པ་ཟེར་སླབ་དོ་ཡོདཔ་ད་ང་བཅས་ར་གིས་འབད་བ་ཅིན་ཞི་བའི་མཆོད་རྟེན་ཟེར་ཞུ་དགོཔ་ཨིན་མས། འདི་གི་ནང་རྟེན་དང་རྩ་ཆེ་ཧིང་ག་དེ་སྦེ་ཨིན་ན་མ་ཤེས་རུང་འདི་ནང་འགྱོ་བལྟཝ་ད་གླེ་གི་ས་ཆ་འདི་གཡས་གཡོན་མེད་པར་མཐོང་ཚད་ཆེ་ཏོག་ཏོ་སྦེ་མཐོང་ཚུགསཔ་ལས་ལ་དྭགས་ལུ་བྱོན་པ་ཅིན་འདི་ནང་བྱོན་ཞིནམ་ལས་ག་དེ་སྦེ་མཐོང་དོ་ག་གཟིགས་ནི་འདི་ཐུགས་ལས་ཡལ་མ་སོང་། ལ་དྭགས་ཟེར་མི་འདི་ཐག་རིང་ས་ཅིག་ནང་འབདཝ་ལས་ངེ་གི་འཆར་གཞི་འདི་གླེ་གི་ས་ཆ་འདི་བལྟ་ཞིནམ་ལས་ལོག་འོང་ནི་མེན་པར་དོ་རུང་ཡང་ས་གནས་གཞན་ཁར་ས་ཆ་ཚུ་ག་དེ་སྦེ་འདུག་ག་བལྟ་ནི་གི་དོན་ལུ་གྲ་སྒྲིག་འབད་བའི་སྒང་ཨིན། ང་བཤལ་འགྱོ་ས་འདི་གླེ་གི་ཤར་ལྷོ་ཁ་ཐུག་ལུ་སྦེ་བྱང་ཐང་ལུང་ཕྱོགས་ནང་ཨིན། ས་གནས་འདི་གླེ་ལས་ཀི་ལོ་མི་ཊར་150དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ས་ཁར་ཨིན་མས། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གངས་དང་རི་ཚུ་ཤིང་དང་རྩྭ་ཚུ་ག་ནི་ཡང་མེད་པར་བྱེ་མའི་ཐང་སྦེ་ཡོད་རུང་ས་ཆ་འདི་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ལས་ངེ་གི་འཆར་གཞི་འདི་མ་མཛེས་པས་ཟེར་མནོཝ་མས། འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་འདི་བཟུམ་ནང་མི་ཚུ་གི་འཚོ་བ་འདི་ག་དེ་སྦེ་སྐྱོང་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དགོཔ་བྱུང་ཡི། གངས་རྫ་རོང་ཚུ་གི་སྦུག་ན་གངས་ལས་ཁྱེག་ཚུ་བཞུ་སྟེ་རོང་ཆུ་ཚུ་མ་ཆད་པར་ཡོདཔ་ལས་སོ་ནམ་པ་ཚུ་གིས་ཁྱེག་བཞུ་བའི་ཆུ་ལུ་བརྟེན་ཏེ་ལོ་ཐོག་ཚུ་བཏབ་སྟེ་སྡོདཔ་ཨིན་མས། ཨ་ནི་ག་ཅི་སྨོ། ཨ་ནི་ག་ཅི་སྨོ། དཀར་ཆེ། དཀར་ཆེ། ཨ་ལ་ལ། དཀར་ཆེ་མེན་མས་ལགས། ནཱ་ལ་དྭགས་ཀྱི་མི། རོགས་ཡར་ལ་མཐོ་ས་ལུ་སྡོད་མི་འདི་ཚུ་གིས་ཨ་ནི་དཀར་ཆེ་ཟ་མས་ལགས། ཨ་ནི་ད་ཨོམ་ཨིན་མས་ལགས། ཨོམ་དང་གཅིག་ཁར། ཨ་ནི་ཨིན་ན་ལགས། སུ་ཇ་ཨིན་ན་སུ་ཇ། ས་གི་མིང་ག་ཅི་སྨོ། ནཱ་ས་གི་མིང་། ཡུལ་གྱི་མིང་། ཡུལ་གྱི་མིང་། མི་རུ། པའོ་ཞིམ་མས་ལགས། ནཱ་མི་རུ་གི་མི་དང་གཅིག་ཁར་དཀར་ཆེ་ཟ་བའི་སྒང་ཨིན་ལགས། आप लेंगे? लो ना। ཞིང་ལཱ་འབད་བའི་སྒང་ཨིན་ན། ཨ་མ་མིང་། ཨ་མ་གི་མིང་རིན་ཆེན་དབང་མོ། རིན་ཆེན་དབང་མོ། ཨོ། འབྲུག་ལུ་ལྷོད་ཅི་ག། སླེབས་འབྲུག། འབྲུག་ལུ་སླེབས། རྟ་ལུ་ཞོན་འགྱོ་འགྱོཝ་ཨིན་ན། ཉིན་གྲངས་ག་དེ་ཅིག་ཨིན། བདུན་ཕྲག་གཅིག། ག་དེ་སྦེ་འདུག། སེམས་དགའ་ཡི་ག་ཕར། ཨ་མ་གིས་ཀི་ལོ་ག་དེ་ཅིག། 60 ལྷག་ཙམ། འཇུ་ལེ་འཇུ་ལེ་འཇུ་ལེ། འཇུ་ལེ་ཨ་མ། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་ཨི་ཚེ་ལེ་ཤ་ཅིག་མཐོངམ་ལས་གཡུས་ཁའི་མི་ཚུ་དང་འབྲེལ་བ་མ་འཐབ་པར་ཕྲང་སྟེ་ར་འགྱོ་བ་ཅིན་གཡུས་ཁའི་གནས་སྟངས་དང་མི་ཚུ་གི་སྤྱོད་ལམ་ཚུ་ཧ་མི་གོ་ནི་ཨིན་མས་མནོ་སྟེ་ཨི་ཚེ་ཅིག་ནང་འཐོན་བལྟ་བའི་བསྒང་ཨིན། མིང་། བསོད་ནམས། བསོད་ནམས། མེན་རུང་གཡུས་འདི་ས་གནས་མཐའ་ཟུར་ཅིག་ནང་ཨིན་རུང་དེ་ནང་གི་མི་དང་ལས་ཁྲོམ་གྱི་ས་ཁོངས་ནང་སྡོད་མི་གཉིས་ཆ་ར་གིས་རྒྱལམོ་སྐྱོང་ཐངས་འདི་བྱམས་བརྩེའི་ཐོག་ལས་འབད་དོ་ཡོདཔ་ལས་ལམ་སྲོལ་ལེགས་ཤོམ་ཅིག་སྦེ་མཐོང་ཅི། ག་ནི་མི་ཤོར། ལྟོ་ཟ་སྦེ། ལྟོ་ཟ་སྦེ་འོང་ཡི། ལ་དྭགས་ཀྱི་མི་ཚུ་གི་ཁྱིམ་ནང་ཅ་ལ་བཞག་ཐངས་ཡང་ཅོག་གཅིག་སྦེ་ཨ་ནི་བཟུམ་སྦེ་བང་སྒྲོམ་ནང་ཤེལ་དང་དེ་ཚུ་ལྟེམ་ལྟེམ་སྦེ་བཙུགས་ཏེ་འདུག། ང་གིས་གཟིགས་བལྟ་མི་ཁྱིམ་ནང་འབད་བ་ཅིན་གནམ་དགུན་གྱང་པའི་སྐབས་ལུ་མེ་གསོ་ནི་གི་དོན་ལས་མེ་བཙའ་བུ་ག་རི་འདི་གཡུ་ཁྲ་ཚུ་བརྡབས་ཏེ་ཆོ་འཕྲུལ་བཀལ་ཏེ་འདུག། སྤྱིར་བཏང་གི་དེ་ནང་གི་ཁྱིམ་ཚུ་ཡང་ཨོ་ཏོག་ཏོ་སྦེ་རྐྱབ་སྟེ་ཡོདཔ་མ་ཚད་ཁྱིམ་ནང་ཡང་རང་ལུ་དགོ་པའི་ཅ་ལ་ཚུ་ཚངམ་སྦེ་སྒྲུབ་སྟེ་མཐོངམ་ལས་འབྱོར་པ་དང་ལྡན་ཏོག་ཏོ་སྦེ་འདུག། ལ་དྭགས་ལུ་སྡོད་མི་མི་ཚུ་གི་ཆོས་ལུགས་འདི་ཕྱི་པ་དང་ནང་པ་གཉིས་ཆ་ར་ཡོད་རུང་མང་ཤོས་ཅིག་ར་ནང་པའི་ཆོས་ལུགས་བསྟེན་མི་ཡོད་པའི་ཁར་ལུ་མི་རིགས་ཡང་བོད་དང་འབྲུག་མི་ཚུ་དང་འདྲཝ་སྦེ་མཐོངམ་མས། ང་སྣུམ་འཁོར་ནང་འགྲོ་འགྲུལ་འབད་མི་ལམ་ཚུ་ཡང་རྩི་ནག་ལེགས་ཤོམ་སྦེ་བཏང་སྟེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལུ་ལམ་རག་རོག་མེན་པར་ས་ཆ་ཚུ་ལུ་ལྟདམོ་བལྟ་སྦེ་སྤྲོ་ཉམས་ཀྱི་སྒོ་ལས་འགྱོ་ཚུགས་པས། ཨ་ནི་ལཱ་གི་མིང་སྟག་ལང་ལང་ཟེར་མི་ཨིན། ལཱ་འདི་རྒྱ་གར་རྒྱལ་ཁབ་ནང་མཐོ་ཤོས་ཚུ་གི་གྲངས་སུ་འབདཝ་ལས་ལམ་འགྱོཝ་ད་ལ་དུག་ག་ཅི་མི་ཕོག་པར་སྣུམ་འཁོར་ནང་འགྲོ་འགྲུལ་འབད་རུང་ལ་དུག་ཤེལ་དེ་བུང་བཏང་ནི་ལུ་ལཱ་ཁག་བཏངམ་མས། ལ་འདི་ཁར་གནམ་བྱཱར་དགུན་མེད་པར་ཁཝ་གིས་སྤུབས་ཏེ་ཡོདཔ་མ་ཚད་ཚ་དྲོད་ལས་འབད་རུང་ཟླཝ་ལྔ་པའི་ནང་ལས་ཡང་བསིལ་ཀྲག་ཀྲ་སྦེ་འདུག། ལ་དྭགས་ཀྱི་ས་ཆ་འདི་མཛེས་ཏོག་ཏོ་སྦེ་ཡོདཔ་ལས་བརྟེན་ལྟ་བཤལཔ་ཚུ་གི་དོན་ལུ་ལམ་དང་གནས་སྐབས་ཀྱི་ཟ་ཁང་ཚུ་ཡང་བཙུགས་ཏེ་མཐོངམ་མས། འབྲུག་རྒྱལ་ཁབ་ནང་འབད་རུང་ཐགས་འཐག་ནི་གི་ལུགས་སྲོལ་འདི་ལེགས་ཤོམ་ཅིག་ཨིན་པའི་ཁར་ལུ་འོང་འབབ་བཟོ་ནི་གི་གཞི་ཅིག་ཡང་ཨིན། क्या है ये? གདན། གདན། གཙུག་གདན། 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 ཁུ་ལུ་གཙུག་གདན་གཡག། གཡག་གི་ཨིན་ན། གཡག་ཨིན། བཙོང་ནི་གི་ཨིན་ན་ཨ་ནི། ཐགས་འཐག་མི་འདི་ག་ཏེ་བལྟ་རུང་མང་ཤོས་ར་མི་རྒན་ཤོས་ཚུ་རྐྱངམ་ཅིག་གིས་སྤྲོ་བའི་སྒོ་ལས་འཐགཔ་མ་གཏོགས་གཞོནམ་ཚུ་གིས་ད་རེས་ནངས་པ་འཕྲུལ་གྱིས་འཐག་པའི་གོ་ལའི་རིགས་ཚུ་བཏོན་དོ་ཡོདཔ་ལས་ཨ་ནི་བཟུམ་མའི་མི་རྒན་ཤོས་ཚུ་མེདཔ་འགྱོ་བའི་སྒང་ལས་དང་པོ་གི་སྲོལ་ཡང་ཁོང་དང་མཉམ་གཅིག་ཡལ་ནི་གི་ཉེན་ཁ་མཐོངམ་མས། 10 दिन। ལཱ་མཐོ་ས་སྡོད་མི་ཚུ་གིས་མང་ཤོས་ར་འཚོ་བ་གཙོ་བོ་ལག་ནོར་ལས་བརྟེན་ཏེ་ཡོདཔ་མ་ཚད་དེ་གི་ནང་ལས་ཡང་ལུག་དང་ར་གི་བལ་ལུ་བརྟེན་ཏེ་འོང་འབབ་བཟོཝ་ཨིན་མས། དང་ཕུ་འབད་བ་ཅིན་དེ་བཟུམ་གྱི་གུར་ཚུ་ཆ་རོགས་ཀྱི་ཐགས་ཤིང་ལས་སྤུབ་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ས་གནས་ཚུ་ནང་གཡག་གི་སྤུ་གིས་འཐག་པའི་གུར་ཚུ་མི་མཐོང་པས། ཆ་རོགས་ཀྱིས་འཐག་པའི་གུར་འབད་བ་ཅིན་ནམ་ཡང་མེདཔ་མ་འགྱོ་བའི་ཁར་མཐའ་འཁོར་གནས་སྟངས་དང་མཐུན་པའི་ཅ་ལ་ཅིག་འབད་རུང་དེ་ཚུ་ནོར་གཞིས་སྤོ་འགྱོ་བའི་སྐབས་འབག་ནི་ལུ་ལྗིད་ཡོད་ནི་དེ་གིས་ད་རེས་ནངས་པ་ཁ་ཤས་ཀྱིས་གུར་དེ་ར་ལག་ལེན་འཐབཔ་ཨིན་མས། ལ་དྭགས་ཀྱི་ས་གནས་འདི་བྱེ་མའི་གླིང་ནང་འབད་རུང་འཐུང་ཆུའི་དོན་ལས་སའི་འོག་ལས་ཆུ་བཏོན་ནིའི་ཐོག་ཆ་ག་ནི་ཡང་མེད་པར་ཡོདཔ་ལས་བྱ་ཐང་ནང་ལྷོད་ལྷོདཔ་བཟུམ་སྦེ་ཡོདཔ་མ་ཚད་ཆུ་ཚུ་ག་ནི་བ་བསིལ་བའི་ཁར་ལུ་གཙང་ཏོག་ཏོ་སྦེ་འདུག། སའི་འོག་གི་ཆུ་འདི་གནམ་དགུན་ལུ་འབད་བ་ཅིན་ཁྱེགས་ཀྱིས་བསྡམས་ཏེ་ཐོན་མ་བཏུབ་ལས་ཆུ་ཐོན་ས་གི་ལྕགས་དུང་འདི་མེ་ཕུ་སྟེ་འདྲེ་བཏགས་དགོཔ་ཨིན་མས། ལག་ནོར་ལུ་བརྟེན་ཏེ་སྡོད་མི་ཚུ་གིས་ས་གནས་ནང་ལས་ག་ཅི་ར་ཐོན་ཏེ་འབད་རུང་འབག་སྟོང་མ་བཏང་པར་དགུན་གྱི་དོན་ལུ་དཀོར་ཆ་སྒྲིག་བཞག་དོ་ཡོདཔ་མས། ཨ་ནི་འདི་བཟོ་ཆ་འདབ་མ་སྐམ་ཨིན་མས། བཟོ་ཆ་འདི་སྤྱིར་བཏང་གི་ང་བཅས་རའི་ནཱ་ལུ་ཡོད་མི་དང་འདྲ་སུ་སྦེ་མཐོང་དོ་ཡོདཔ་ད་དང་ཕུ་དུས་རབས་11པའི་ནང་རྗེ་བཙུན་མི་ལ་རས་པའི་གི་སྲས་ཀྱིས་སྦེ་བཞེངས་མི་གི་བཟོ་ཆ་གི་རིགས་འདི་ཨིན་མས། བྱེ་མའི་ཐང་འདི་ནང་ཤིང་ཐོབ་ནི་འདི་ལཱ་ཁག་ཡོདཔ་ལས་སྤང་ནང་ལས་ཤིང་ཆུང་ཀུ་ག་ཅི་བཟུམ་ཐོབ་རུང་ར་ཏོ་ལས་ར་བཀོ་འབག་སྟེ་འབག་སྟོང་བཏང་ས་མི་མཐོང་མས། ཨ་ནི་འདི་མཚོ་དཀར་གྱི་ས་གཤོང་ཨིན། ས་ཆ་འདི་རྒྱ་མཚོ་གི་གནས་ཚད་ལས་མི་ཊར་4685གི་ས་ཁར་ཆགས་ཏེ་ཡོདཔ་ད་ལ་དྭགས་ཀྱི་ལུང་ཕྱོགས་ནང་ས་ཆ་དགའ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་མས། མཚོ་དཀར་གྱི་ས་གནས་ནང་གཡུས་ཚན་སྦོམ་སྦེ་ཆགས་ཏེ་ཡོདཔ་ལས་ང་འདི་ཁའི་མི་ཚུ་དང་འབྲེལ་བ་འཐབ་ཞིནམ་ལས་ཁོང་གི་ལུགས་སྲོལ་ཚུ་ག་དེ་སྦེ་ཨིན་ན་བལྟ་ནི་གི་ས་ལངས་ཏེ་ཡོད། གཡུས་འདི་ནང་ཤིང་དང་ནོར་གྱི་ཨ་ཝ་ཚུ་འཐག་ཞིནམ་སྦེ་ལག་ལེན་འཐབ་ནི་གི་དོན་ལུ་བསྡུ་བཞག་སྟེ་མཐོངམ་མས། ང་གཡུས་འདི་ནང་བཤལ་བལྟཝ་ད་ཁྱིམ་ཚུ་ག་ར་སྒོ་ལྡེ་མིག་རྐྱབ་སྟེ་ལག་ནོར་དང་གཅིག་ཁར་བྱ་ས་སོང་ཡོདཔ་ལས་གཡུས་འདི་ཁུ་སིམ་སིམ་སྦེ་ཡོདཔ་ལས་ཁོང་གི་སྡོད་ཐངས་འདི་ག་དེ་སྦེ་ཨིན་ན་ཤེས་མ་ཚུགས། ཨིན་རུང་རི་དྭགས་སེམས་ཅན་ཚུ་ལུ་འདྲོག་མི་ག་ཡང་མེདཔ་ལས་སེམས་ཅན་མ་འདྲཝ་ལེ་ཤ་ཅིག་སྐྱིད་ཏོང་ཏོ་སྦེ་གཡུས་འདི་གི་སྦོ་ལོགས་ཁ་ལས་ཕར་འཁྱམ་སྡོད་ས་མཐོང་ཚུགསཔ་ལས་སེམས་ཅན་བལྟ་ནི་གི་གོ་སྐབས་ཐོབ་ལས་ངེ་གི་ཁ་རྗེ་འདི་མ་བྱུང་པས་ཟེར་མནོཝ་མས། མཚོ་དཀར་འདི་ས་གོ་ཆུང་ཀུ་ཅིག་སྦེ་བརྩི་རུང་ས་ཆ་འདི་ནང་བྱ་དང་བྱི་ཅུ་དེ་ལས་བྱི་ཙིའི་རིགས་དང་གནའ་བ་གངས་གཟིག་སྤྱང་སྟག་ལ་སོགས་པའི་སེམས་ཅན་མ་འདྲཝ་ལེ་ཤ་འཁོར་ཏེ་ཡོདཔ་ལས་མཐའ་འཁོར་གནས་སྟངས་མ་ཉམས་པའི་རྟགས་མཚན་ཅིག་ཨིན་མས། ས་གནས་ནང་སེམས་ཅན་ཚུ་གིས་མ་དོ་བར་ད་རུང་རྩྭ་དང་མེ་ཏོག་གི་རིགས་རྒྱ་ཆེ་ཆེ་སྦེ་ལེ་ཤ་སྐྱེས་ཏེ་ཡོདཔ་ལས་འདི་ཚུ་མང་ཤོས་ར་ནང་པའི་སྨན་ལུ་འགྱུར་བཏུབ་མི་ཙང་ཙང་ཡོདཔ་ཨིན་མས། བྱ་ཁྲུང་ཁྲུང་ཚུ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་གནམ་དགུན་ལུ་རྐྱངམ་ཅིག་བོད་ལས་འོངམ་ཨིན། ལ་དྭགས་ཀྱི་ས་ཁར་ཁྲུང་ཁྲུང་དཀརམོ་ཚུ་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་འདི་ནང་འོང་སྟེ་སྒོང་རྡོག་འབུ་ཞིནམ་ལས་བྱི་ཅུང་བཏོན་ཏེ་གནམ་དགུན་ལུ་ས་ཁ་དམའ་སར་གནས་སྤོ་འགྱོ་དོ་ཡོདཔ་ཨིན་མས། བྱ་འདི་འཛམ་གླིང་ནང་དཀོན་པའི་རིགས་ཅིག་ཨིན་པའི་ཁར་ལུ་འདི་ཚུ་ཧི་མ་ལ་ཡའི་གངས་ལྗོངས་ཀྱི་རྒྱལ་ཁབ་དག་པ་ཅིག་ནང་རྐྱངམ་ཅིག་མཐོངམ་ཨིན་མས། མཚོ་དཀར་གྱི་ས་གནས་ནང་འགྲོ་འགྲུལ་འབད་དེ་ང་ལུ་སྤྲོ་བ་ཆེ་ཤོས་དང་ངེའི་སེམས་དགའ་ཤོས་བྱ་ཁྲུང་ཁྲུང་དཀརམོ་འདི་ཡང་འདི་ནང་ཡོདཔ་ལས་བྱ་འདི་ཚུ་མཐོངམ་ཅིག་ངེ་གི་སེམས་ཁ་གི་སྡུག་བསྔལ་ཡང་འབྲལ་དོ་ཡོདཔ་ལས་མི་ཚུ་གིས་བྱ་འདི་ལྷབ་བྱ་སྦེ་གི་བྱ་འབད་མི་འདི་ཡང་བདེན་པས་ཟེར་ཞུ་ནི་ཨིན། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་ཀྱི་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་གཞི་མ་གཞི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50 50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནང་པོའིནཊསི་སྟོང་ཕྲག་50ལྷགཔ་ཅིག་ཡོད་ལགས། དེ་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མེན་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའོ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊས་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊས་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་བཏུབ་ཨིན་ན། པོའིནཊས་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། ཏེ་ཁྱེད་ར་གཉིས་རྩིས་ཆོག་པ། གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས་ཤིག། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། དེ་འབདཝ་ད་ས་ར་ཏི་རུ་མས་ཏེ། པ་ཝའི། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབད་མི་ཨིན་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ད་ལས་ཕར་ཐིམ་ཕུག་ཁྲོམ་སྡེ་གིས་བྱིན་མི་འབྲེལ་ཡོད་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་བཀལ་ནི་འགོ་བཙུགས་ནི་ཟེར་ཨིན་མས། ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་འདི་རྒྱུ་དངོས་དང་འོང་འབབ་འཛིན་སྐྱོང་རིམ་ལུགས་བརྒྱུད་དེ་ཐོབ་དོ་ཡོད་པའི་ཞབས་ཏོག་འཐུས་ཀྱི་འབྱོར་བརྡ་ཐོག་ལུ་ཁ་སྐོང་བཀལ་ཏེ་འོང་ནི་ཨིན་མས། ཨི་པེམསི་གི་ཐོག་ལས་ཞབས་ཏོག་གི་འཐུས་སྤྲོད་མི་གཞུང་གི་ལས་སྡེ་ཚུ་གིས་འབད་བ་ཅིན་འཐུས་སྤྲོད་པའི་སྐབས་ལུ་འབྲེལ་ཡོད་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་ཁ་སྐོང་བཀལ་ཐོག་ལས་བཏབ་གནང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་གནས་སྐབས་ཅིག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་ལམ་ལུགས་ཚུ་རྒྱུ་དངོས་དང་འོང་འབབ་འཛིན་སྐྱོང་གི་རིམ་ལུགས་ནང་ལུ་མཉམ་སྡེབ་འབད་ནི་གི་ལཱ་ཚུ་མཇུག་མ་བསྡུ་ཚུན་འགྲུལ་འཕྲིན་རིམ་ལུགས་ཀྱི་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ཁྲོམ་སྡེའི་འོང་འབབ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15 སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེགསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བར་འགྱོ་ནི་སྦེ་ཨིན། ཨེ་ལྟ་བར། ཡ་ ཙི་འགྱོ་ན་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནང་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེསཔ། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་ཞུ་མི་ཡོངས་ལུ་ལོག་སྟེ་ར་ཚེ་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ཅི་ག་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གཞུང་གིས་བཀོད་མི་ནང་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཤེས་ཡོན་གྱི་སྐྱིན་འགྲུལ་གྱི་དོན་ལས་མ་དངུལ་མ་ལང་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་རུང་རྒྱབ་སྐྱོར་འདི་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། སྤ་རོ་ཨེཕ་སི་ཨེ་ཀ་ཌེ་མི་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཨེ་ཤི་ཡན་རྐང་རྩེད་ཚོགས་པའི་གི་ན་གཞོན་ལས་རིམ་ཕྱོགས་བསྒྱུར་གྱི་ཊུ་སི་ཊར་གྱི་ངོས་འཛིན་ཐོབ་མི་དང་པ་སྦེ་ཐོན་ཏེ་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཤེས་ཡོན་གྱི་སྐྱིན་འགྲུལ་གྱི་དོན་ལས་ཞུ་ཡིག་བཙུགས་མི་ལེ་ཤ་སྦེ་ཐོན་མི་ལུ་བསྟུན་ཏེ་སྦེ་མ་དངུལ་མ་ལང་པའི་གདོང་ལེན་འདི་ཚུ་བྱུང་དོ་ཡོདཔ་ཨིན་པས། དེ་འབྲེལ་འབྲུག་དངུལ་ཁང་གིས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་དོན་ལས་ཞུ་ཡིག་སྟོང་ཕྲག་ལྷགཔ་ཅིག་ལྷོད་ཡོདཔ་ཨིན་པས། ཏེ་མ་དངུལ་ཡོངས་བསྡོམས་འདི་ཆ་དངུལ་ལས་ལྷག་སོཔ་ཨིན་རུང་ཏེ་གཞུང་གི་ཁ་ཐུག་ལས་ཁྱད་ཚད་དང་ལྡན་མི་ཆ་མཉམ་ལུ་སྐྱིན་འགྲུལ་གྱི་རྒྱབ་སྐྱོར་འདི་ཚུ་འབད་ནི་སྦེ་འདུག། སྤྱི་ཟླ་དྲུག་པའི་སྤྱི་ཚེས་2ལས་ཤེས་ཡོན་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་ནིའི་དུས་ཚོད་འདི་སྒོ་ཕྱེ་མི་དང་བསྟུན་འབྲུག་གི་དངུལ་ཁང་ལུ་དངུལ་ཀྲམ་ས་ཡ་300མ་ལངམ་ཅིག་གི་ཞུ་ཡིག་ཚུ་ལྷོད་དེ་ཡོདཔ་ཨིན་མས། ཏེ་ལོ་4གི་དོན་ལུ་ཨིན་མི་ལས་རིམ་འདི་གི་དོན་ལུ་དངུལ་ལྷག་ལུས་ས་ཡ་170དེ་ཅིག་ལས་བརྒལ་མ་ལུསཔ་ལས་ཞུ་ཡིག་བཙུགས་ནི་གི་དུས་ཚོད་འདི་དེ་ཅིག་སྦེ་མཚམས་འཇོག་འབད་ནུག། ཨིན་རུང་མི་མང་ལས་ཚ་གྱང་དང་ཞུ་བ་ཚུ་འབད་བའི་ཤུལ་ལུ་ཞུ་ཡིག་བཙུགས་ནིའི་དུས་ཚོད་འདི་ཡང་སྤྱི་ཟླ་དྲུག་པའི་ཟླ་མཇུག་ཚུན་སྒོ་ཕྱེ་ནུག། དེ་ཁར་ཞུ་ཡིག་བཙུགས་མི་1200མ་ལངམ་ཅིག་ལྷོད་དེ་འདུག། ཞལ་འཛོམས་གཅིག་གི་སྐབས་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་ལས་བྱེད་ཚོགས་ཆུང་གིས་ཞུ་ཡིག་བཙུགས་ཏེ་ཡོད་མི་ཁྱད་ཚད་དང་ལྡན་མི་ཆ་མཉམ་ལུ་སྐྱིན་འགྲུལ་གྱི་རྒྱབ་སྐྱོར་ཚུ་འབད་ནི་སྦེ་གྲོས་ཐག་ཆོད་ནུག། ཏེ་ད་ལྟོ་བགོ་བཀྲམ་འབད་དེ་ཡོད་པའི་ཆ་དངུལ་དེ་གིས་ལང་མི་ཚུགས་ནི་ཨིནམ་ལས་ཚོགས་ཆུང་དེ་གིས་དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་དང་དངུལ་རྩིས་ལྷན་ཁག་གཉིས་ལུ་དངུལ་གྱི་རྒྱབ་སྐྱོར་ཁ་སྐོང་འཚོལ་དགོ་པའི་བསྐུལ་རྒྱ་ཡང་གནང་ནུག། དེ་མ་ཚད་ལྷན་རྒྱས་གཞུང་ཚོགས་ལས་དོན་དང་ཐབས་ཇུས་འགོ་འདྲེན་ཡིག་ཚང་གིས་འབད་བ་ཅིན་སྐྱིན་འགྲུལ་བྱིན་ནིའི་དོན་ལུ་འབྲུག་གི་དངུལ་ཁང་གི་ཞུ་ཡིག་དེ་ཚུ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་15གི་ནང་འཁོད་བདེན་དཔྱད་འབད་ཚར་དགོཔ་སྦེ་ཨིན་མས། དེ་གི་ཤུལ་ལས་རྐྱངམ་ཅིག་གཞུང་གིས་དངུལ་ཁ་སྐོང་འཚོལ་ནིའི་ཐབས་ལམ་ཚུ་སྟོན་འོང་ཟེར་ཨིན་མས། དེ་མ་ཚད་སྐྱིན་འགྲུལ་གྱི་ཁྱད་ཚད་ཚང་ནིའི་དོན་ལུ་ཞུ་ཡིག་ཕུལ་མི་དེ་ཡང་བཟའ་ཚང་གི་ལོ་ལྟར་འོང་འབབ་དེ་འབུམ་5འོག་འཇུག་འབད་མི་ནང་ལས་འོང་དགོཔ་དང་དེ་ཡང་འོང་འབབ་དང་ཅ་དང་མི་ཚང་ལས་བདེན་དཔྱད་འབད་དེ་འོང་དགོཔ་ཨིན་མས། ཏེ་ལས་རིམ་དེ་གི་འོག་ལུ་མི་ངོམ་གཅིག་གིས་སྐྱིན་འགྲུལ་དངུལ་ཀྲམ་ས་ཡ་ཕྱེད་དང་གཉིས་ཀྱི་དོན་ལུ་རྐྱངམ་ཅིག་ཞུ་ཡིག་ཚུ་བཙུགས་ཆོག་དོ་ཡོདཔ་ཨིན་མས། དེ་མ་ཚད་མི་ངོམ་དེ་ཚུ་ཡང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ངོས་འཛིན་འབད་དེ་ཡོད་པའི་སློབ་གྲྭ་དང་ལག་རྩལ་སྦྱོང་བརྡར་སྤེལ་ཁང་ཚུ་ནང་འཛུལ་ཞུགས་འབད་དགོ་ནི་ཨིན་མས། ཨིན་རུང་སློབ་གཉེར་གྲོགས་རམ་ཐོབ་མི་ཅིག་ཨིན་པ་ཅིན་སྐྱིན་འགྲུལ་འདི་མི་ཐོབ་ནི་ཨིན་མས། དེ་མ་ཚད་ཞུ་ཡིག་འདི་བཙུགས་པའི་སྐབས་མི་ངོམ་འདི་སྐྱེས་ལོ་25འོག་འཇུག་འབད་མི་འོང་དགོཔ་དང་ཤེས་ཡོན་འདི་མཐར་མ་འཁྱོལ་ཚུན་ཧབ་སྦྱང་འབད་དགོ་ནི་ཨིན་མས། ཏེ་ན་ཧིང་སྤྱི་ཟླ་བདུན་པའི་ནང་ལས་འགོ་བཙུགས་མི་ལས་རིམ་དེ་གི་འོག་ལུ་སློབ་ཕྲུག་560ལྷགཔ་ཅིག་གིས་དངུལ་ཀྲམ་ས་ཡ་431ལྷགཔ་ཅིག་གནས་པའི་སྐྱིན་འགྲུལ་ཚུ་ཐོབ་སྟེ་འདུག། ལོ་4གི་དོན་ལུ་ཨིན་མི་ལས་རིམ་དེ་གི་དོན་ལུ་གཞུང་གིས་ལོ་རེ་ནང་དངུལ་ཀྲམ་ས་ཡ་150དེ་རེ་བགོ་བཀྲམ་འབད་ནི་སྦེ་བསྡོམས་ཀྱིས་དངུལ་ཀྲམ་ས་ཡ་600བགོ་བཀྲམ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཁྲོམ་སྡེ་གི་བཙག་འཐུ་དེ་རན་དོ་ཡོད་མི་དང་བསྟུན་ཏེ་སྦེ་འདེམས་ངོ་དེ་ཚུ་གིས་བཀོད་སྒྲ་དེ་ཚུ་འབད་བའི་སྒང་ར་འདུག། ཏེ་དེ་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་གྱི་དོན་ལས་དི་པིན་ག་ལེ་དང་བཀྲ་ཤིས་དབང་ཕྱུག་གཉིས་འདེམས་ངོ་སྦེ་ཐོན་ཏེ་འདུག། ཏེ་སྐྱེས་ལོ་39ལང་མི་དི་པིན་ག་ལེ་གིས་འབད་བ་ཅིན་ཉེན་སྲུང་དང་ལྡན་པའི་གི་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་ནི་དང་དེ་བཟུམ་སྦེ་ས་གནས་ས་ཁོངས་གོང་འཕེལ་གྱི་ལཱ་དེ་ཚུ་མགྱོགས་སུ་ཅིག་སྦེ་འབད་ནི་ནང་ལུ་གཙོ་རིམ་བཟུང་ཟེར་བཤད་ཅི། ཕུན་ཚོགས་གླིང་སྟོད་འདེམས་ཁོངས་ལས་ངོམ་དི་པིན་ག་ལེ་གིས་རྒྱ་གར་ཀོལ་ཀ་ཏ་ལུ་ཡོད་པའི་རྒྱལ་སྤྱིའི་ཚོང་འབྲེལ་དང་དཔལ་འབྱོར་སློབ་གྲྭ་ལས་འཆར་གཞི་དང་ཚོང་འབྲེལ་གྱི་གཙུག་ལག་གོང་མའི་ཤེས་ཡོན་སྦྱངས་ནུག། ཏེ་ད་ལྟོའི་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་སྒེར་སྡེ་ཅིག་ནང་འཛིན་སྐྱོང་པ་སྦེ་ཕྱག་ཞུ་ནུག། ད་རེས་ཕུན་ཚོགས་གླིང་ལུ་འཐུང་ཆུ་གི་དཀའ་ངལ་འདི་འཕྲལ་འཕྲལ་སྦེ་ར་བྱུང་དོ་ཡོད་མི་དང་བསྟུན་དི་པིན་གྱིས་འབད་བ་ཅིན་གལ་སྲིད་བཙག་འཐུ་གྲུབ་ཡར་སོང་པ་ཅིན་ཉེན་སྲུང་དང་ལྡན་པའི་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་སྤེལ་འབད་ནི་ནང་གཙོ་རིམ་བཟུང་ཟེར་ཨིན་མས། ད་ཆུ་མཛོད་ཁང་འདི་ད་ཀར་པོ་རེ་ཊར་གྱི་ས་གོ་འབད་བ་ཅིན་ཏེ་ང་བཅས་བཟོ་སྐྲུན་འབད་དེ་ཡོད་ལགས། ང་བཅས་ར་ཁྲོམ་སྡེ་གི་གཞུང་གཡོག་ཚུ་གིས་ཡང་ཏེ་ནི་ནུབ་མེད་པར་ཆུ་དཀའ་ངལ་སེལ་ཐབས་ལུ་ད་ལཱ་འབད་དེ་ར་ཡོད། ཏེ་ང་གི་ཁ་ཐུག་ལས་ཡང་ཏེ་འཕྲོ་མཐུད་སྦེ་ར་ཏེ་ང་གདམ་འཐུ་གྲུབ་ཡར་སོང་པ་ཅིན་ཏེ་ང་ར་གིས་རྒྱབ་སྐྱོར་ཕུལ་ནི་ཨིན་ལགས། ད་རིན་ཆེན་སྡིངས་ཡང་ང་བཅས་ཀྱིས་ད་ཆུ་མཛོད་ཁང་བཟོ་སྐྲུན་འབད་དེ་ཡོད། ལཱ་འབད་འཕྲོ་སྦེ་ཏེ་ང་བཅས་ཀྱིས་ད་ག་དེམ་ཅིག་སྦེ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ། ད་འདི་དང་གཅིག་ཁར་ཏེ་ང་བཅས་ཀྱི་བར་ས་ཀ་ནང་ཡང་ད་ང་བཅས་ཀྱི་བར་ས་ཆུ་ནང་ལས་ཆུ་མཛོད་ཁང་འདི་ཏེ་ངོས་འཛིན་འབད་སྦེ་ད་ང་བཅས་ཀྱིས་ད་ཨ་ནི་བཟོ་སྐྲུན་འབད་སྦེ་བར་བཀྲམ་འབད་ནི་གི་ཏེ་ང་ལུ་སྤྱན་ཤུགས་བསྐྱེད་འོང་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ས་གནས་ས་ཁོངས་གོང་འཕེལ་གྱི་འཆར་གཞི་དང་ལཱ་ཚུ་མགྱོགས་སུ་སྦེ་བསྟར་སྤྱོད་འབད་འོང་ཟེར་ཨིན་མས། ཏེ་ང་བཅས་ཀྱི་ད་འདེམས་ཁོངས་དྲུག་ཡོད་པའི་ནང་ལས་ད་ཅི་པ་ས་ཀ་ལས་འགོ་བཙུགས་ཏེ་སྦེ་པེ་ཀ་ཞིང་དང་རིན་ཆེན་སྡིངས་ང་བཅས་ཀྱི་ནཱ་སྨད་ད་སྟོད་དང་གནས་བྲག་འདེམས་ཁོངས་ནང་ལུ་ད་གོང་འཕེལ་གྱི་ལཱ་འདི་ཚུ་ག་དེ་སྦེ་འགྱོ་དོ་ག་ག་ཅི་ག་ཅི་ར་ཡོད་ག་ཨ་ནི་གཙོ་བོ་བཏོན་ཏེ་གིས་སྦེ་ལཱ་འབད་ནི་ལགས། ག་ཟེར་བ་ཅིན་ང་བཅས་ཀྱི་ཏེ་གནམ་བྱཱར་སྐབས་འདི་ད་ལྟོ་འབད་བ་ཅིན་ད་ས་རུད་ཐོན་ཐོན་སྦེ་འབདཝ་ད་འདི་ག་རི་ལམ་འཐེན་ནི་གི་ཏེ་ལམ་མིན་འདུག། ད་ཨ་ནི་ཆུ་གཡུར་བ་འདི་ཚུ་བཟོ་ནི་གི་ད་འདི་ད་ཚུ་ཀ་ང་བཅས་ཀྱི་ད་ཨ་ནི་འགྲུལ་སྐྱོད་འབད་ནི་གི་ད་ཕུཊ་པཱཐ་འདི་ཚུ་འབད་ཅི་རུང་ད་ཨ་ནི་གཙོ་བོ་བཏོན་ཏེ་གིས་སྦེ་འདི་འཕྲོ་ལས་ར་ཏེ་ང་གི་ཁ་ཐུག་ལས་ད་རྒྱབ་སྐྱོར་ཕུལ་ནི་ལགས། ཏེ་གལ་སྲིད་བཙག་འཐུ་གྲུབ་པ་ཅིན་ཁོ་གིས་ས་མཚམས་བདའ་སྟེ་ཚོང་འབྲེལ་གྱི་སྟབས་མ་བདེཝ་ཚུ་སེལ་ནི་ཟེར་ཨིན་མས། དེ་མ་ཚད་ཚོང་འབྲེལ་རྒྱུན་སྐྱེལ་གྱི་ལམ་ལུགས་དེ་ལས་ཁྲོམ་སྡེའི་ཡོངས་འབྲེལ་རིམ་ལུགས་ཚུ་ཡར་དྲག་གཏང་ནི་ཨིན་པ་གིས་མ་ཚད་འཕྲང་ལམ་སེལ་ནིའི་གྲོས་འཆར་ཚུ་ཡང་བཀོད་ནི་གི་ཁས་བླངས་འབདཝ་ཨིན་མས། དེ་ནང་ལས་ཁག་ཆེ་ཤོས་ཅིག་མི་སྡེ་དང་ཁྲོམ་གོང་འཕེལ་གྱི་དོན་ལུ་འགོ་ཁྲིདཔ་སྒྲིང་སྒྲིང་ཅིག་སྦེ་ཕྱག་ཞུ་ནིའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། དེ་བཟུམ་སྦེ་ར་སྐྱེས་ལོ་42ལང་མི་བཀྲ་ཤིས་དབང་ཕྱུག་གིས་འབད་བ་ཅིན་གལ་སྲིད་ཁོ་བཙག་འཐུ་གྲུབ་པ་ཅིན་ཉེན་སྲུང་དང་ལྡན་པའི་གི་འཐུང་ཆུ་བཀྲམ་སྤེལ་དང་རྐྱེན་ངན་འཛིན་སྐྱོང་དང་བཀག་ཐབས་འབད་ནི་འདི་ཁོ་རའི་གི་གཙོ་རིམ་གྱི་ཁས་བླངས་ཅིག་ཨིན་ཟེར་བཤད་ཅི། གནས་བདག་འདེམས་ཁོངས་ལས་བཀྲ་ཤིས་དབང་ཕྱུག་གིས་རྒྱ་གར་ནོརཐ་བེང་གཱལ་གཙུག་ལག་སློབ་སྡེ་ལས་ཚོང་འབྲེལ་ཤེས་ཡོན་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཏེ་བཀྲ་ཤིས་ཀྱིས་ད་ལྟོའི་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་ལུས་རྩལ་ཁང་ཅིག་གཞི་བཙུགས་འབད་དེ་གཟུགས་སྟོབས་ཀྱི་སློབ་སྟོན་པ་སྦེ་སྡོད་ནུག། ཏེ་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་བཅས་ནཱ་གི་ཁྱད་ཆོས་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ལས་ཁྱད་ཆོས་འདི་ཚུ་འཁྱིད་དེ་གིས་སྦེ་ད་གཙང་ཆུ་ང་བཅས་ཀྱི་ཆུ་ཧིང་སངས་ས་འཐུང་བཏུབ་ག་ཏེ་ཡོདཔ་ཨིན་ན་འདི་ས་གོ་འདི་ང་བཅས་ཀྱིས་ངོས་འཛིན་འབད། དེ་ལས་འདི་བདག་འཛིན་འཐབ། དེ་ལས་འདི་ལུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སེལ་ཐབས་ཀྱི་དོན་ལུ་མི་འདི་ཚུ་བཙུགས་ཏེ་གིས་སྦེ་ཁྱད་ཆོས་འདི་ཚུ་བཙུགས་ཏེ་གིས་སྦེ་ཏེ་ཆུ་བཀྲམ་སྤེལ་ཡང་ལས་ཡང་དུ་མི་རེ་རེ་བཞིན་དུ་ལུ་ཧིང་སངས་ས་སྦེ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། ད་རུང་བཀྲ་ཤིས་ཀྱིས་འབད་བ་ཅིན་རྐྱེན་ངན་འཛིན་སྐྱོང་དང་བཀག་ཐབས་ཀྱི་དོན་ལུ་འཆར་གཞི་དང་འཕྲུལ་རིག་ཡར་དྲག་དེ་བཟུམ་སྦེ་ར་གྲ་སྒྲིག་གི་ཐབས་ལམ་ཚུ་གུ་ལུ་ཡང་གཙོ་རིམ་བཟུང་ཟེར་ཨིན་མས། ད་འདི་ཚུ་སེལ་ཐབས་ཀྱི་དོན་ལུ་ང་གིས་འབད་བ་ཅིན་ད་ང་བཅས་ནང་ན་གི་རྐྱངམ་ཅིག་ཁྱད་ཆོས་འདི་ཚུ་མེན་པར་ཕྱི་རྒྱལ་ཁབ་ལས་ཁྱད་ཆོས་འདི་ཚུ་འཁྱིད་ཅ་ཆས་ཕར་ལས་ལེན། དེ་ལས་ས་འདི་དབྱེ་ཞིབ་འབད་ག་ཏེ་ལུ་སྟབས་བདེཝ་མ་བདེཝ་ཡོདཔ་ཨིན་ན་ཁག་ཆེ་ཤོས་ག་ཏེ་ཡོདཔ་ཨིན་ན་ཏེ་ཨ་ནཱ་ལུ་འགྱོ་སྟེ་གིས་སྦེ་ང་བཅས་དབྱེ་ཞིབ་འབད། ད་ལྟོ་གི་རྐྱངམ་ཅིག་ང་བཅས་ཀྱི་གནས་སྟངས་འདི་ལུ་བལྟ་སྟེ་མེན་པར་ད་ཚེ་ཕྱི་མ་ཡང་ཤུལ་ལས་ཡང་མ་འོངས་པ་ལུ་ཨ་ནི་བཟུམ་གྱི་རྐྱེན་ངན་མི་འབྱུང་ནི་གི་ཐབས་དང་གནས་སྐབས་འདི་ག་དེ་དྲག་དྲག་ད་ལྟོ་ར་བསྟན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འབད་ནི་གི་ཏེ་ཁས་བླངས་ཡོད། གལ་སྲིད་བཙག་འཐུ་གྲུབ་པ་ཅིན་ས་གནས་ཀྱི་ཚོང་འབྲེལ་ལུ་རྒྱབ་སྐྱོར་གང་དྲག་འབད་ནི་དང་ལྟ་བཤལ་ཡར་དྲག་དེ་བཟུམ་སྦེ་ར་མི་མང་ཉེན་སྲུང་དང་ཁྲོམ་སྡེ་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་བྱིན་ནི་ཟེར་བའི་ཁས་བླངས་འབདཝ་ཨིན་མས། ཏེ་བཀྲ་ཤིས་ཁོ་ར་འབད་རུང་མི་སེར་གྱི་དོན་ལུ་ཁས་བླངས་འབད་མི་འདི་འགྲུབ་ཚུགས་པའི་འགོ་ཁྲིདཔ་ཅིག་སྦེ་ཕྱག་ཞུ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་བསམ་རྩེ་ལས་སྐྱེས་ལོ་51ལང་མི་ཕོ་སྐྱེས་ཅིག་ལུ་གནད་དོན་ཁག་གཉིས་ནང་ལུ་བྱིས་པ་སུན་གཙེར་འབད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་བཙོན་ཁྲིམས་ལོ་ངོ་84གི་འཁྲུན་ཆོད་བཏོན་ནུག། དེ་བཟུམ་མི་མང་གིས་རྩིས་བཏོན་མི་གི་འཁྲུན་ཆོད་དང་འཁྲིལཝ་ད་ལུ་ཉེས་ཅན་དེ་གིས་དབང་འདུས་ཕོ་བྲང་ལུ་སྡོད་པའི་གི་སྐབས་ལུ་སྐྱེས་ལོ་17དང་11ལང་མི་གི་ཁོ་རའི་གི་བུ་ཡ་གཉིས་ལུ་འདོད་སྤྱོད་ཀྱི་གནོད་འཚེ་འབད་ནུག་ཟེར་ཨིན་པས། ད་རུང་འཁྲུན་ཆོད་དང་འཁྲིལཝ་ད་ལུ་ཉེས་ཅན་དེ་གིས་བཙོན་ཁྲིམས་ཀྱི་ཚབ་ལུ་ཁྲིམས་མཐུན་བཏབ་མི་ཆོག་ཟེར་ཨིན་པས། དེ་དང་གཅིག་ཁར་ལུ་ཉེས་ཅན་དེ་གིས་འཁྲུན་ཆོད་དེ་ལུ་བསམ་མ་རྫོགས་པ་ཅིན་ཉིན་གྲངས་10གྱི་ནང་འཁོད་ལུ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་ཨིན་པས། ཏེ་ཁྲིམས་སྲུང་འགག་སྡེ་གིས་ཕོ་སྐྱེས་དེ་ན་ཧིང་སྤྱི་ཟླ་4པའི་གི་ནང་ལུ་བཟུང་ནུག། རྩི་རང་རྫོང་ཁག་མཚོ་གླིང་མཁར་རྒེད་འོག་གྲུབ་ཆུ་སྒང་སྤྱི་འོག་གི་སོ་ནམ་ཞིང་ལམ་དེ་རྩི་ནག་བཏང་ནི་གི་ལཱ་དེ་གཙོ་རིམ་གྱི་ལཱ་དེ་ཚུ་ལས་བཏོན་ཏེ་སྦེ་ཕར་ཕུད་རྐྱབ་ཅི་ར་ལུས་པའི་གི་ཤུལ་ལུ་ད་རེས་མཐའ་མཇུག་ཁར་ལུ་རྩི་ནག་བཏང་ནི་འགོ་བཙུགས་ཏེ་སྦེ་འདུག། ཏེ་མི་སེར་དེ་ཚུ་གིས་སླབ་མི་ནང་ལུ་དུས་ཅི་སྤྱི་ཟླ་11པའི་གི་ནང་ལུ་རྩི་ནག་བཏང་ཚར་བའི་སྒང་ལས་ས་གནས་དེ་ནང་གི་མི་སེར་དེ་ཚུ་གི་འཚོ་བའི་གི་གནས་སྟངས་ཡར་དྲག་བཏང་ནི་ནང་ལུ་ཕན་ཐོགས་འབྱུང་ཚུགས་པའི་གི་རེ་བ་ཡོད་ཟེར་བཤད་ཅི། གྲུབ་ཆུ་སྒང་སྤྱི་འོག་གི་སོ་ནམ་ཞིང་ལམ་རྩི་ནག་བཏང་ནི་གི་ལཱ་འདི་དང་ཞག་སྤྱི་ཟླ་3པའི་ནང་ལས་འགོ་བཙུགས་ཡོདཔ་ད་མི་སེར་ཚུ་སོ་ནམ་ཞིང་ལམ་འདི་ལས་རེ་ཆེ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཧེ་མ་ཅིག་ལས་འགོ་བཙུགས་ནི་སྦེ་ཡོད་རུང་ན་ཧིང་གཞུང་གིས་སྤྱི་འོག་སོ་སོ་ཅིག་ནང་སོ་ནམ་ཞིང་ལམ་བཏོན་ནི་ལུ་གཙོ་རིམ་བཟུང་ཡོདཔ་ལས་ལམ་རྩི་ནག་བཏང་ནི་གི་ལཱ་འདི་ཕར་ཕུད་རྐྱབ་དགོཔ་ཐོན་ནུག། ཨིན་རུང་ད་རེས་ལམ་རྩི་ནག་བཏང་ནི་གི་དོན་ལུ་རྡོ་རུག་བཞིབ་ནི་དང་ཆུའི་ཡུར་བ་གི་ལཱ་ཚུ་འབད་བའི་སྒང་ར་ཡོདཔ་ལས་མི་སེར་ཚུ་སེམས་དགའ་སྟེ་ཡོདཔ་སྦེ་བཤད་ཅི། 36 དེ་ཅིག་ཨ་ནི་སྒོ་ནོར་ཐོན་སྐྱེད་སྡེ་ཚན་ནང་ཨོམ་འདི་ཚུ་སཔ་ལའི་འབད་དོ། ཏེ་ལ་ལུ་ཅིག་གིས་པི་ག་རི་ཕཱརམ་ཨིན། ལ་ལུ་ཅིག་གིས་པོལ་ཊི་ཕཱརམ་ཨིན། མངམ་ར་ང་བཅས་ཀྱི་ནཱ་གཞུང་གི་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་ཀྱི་དར་རྐྱབ་པའི་གི་ས་གོ་ནང་མར་འདི་གི་ཊེང་ཀི་སྦོམ་རྐྱབ་སྦེ་ང་བཅས་ཀྱི་ཨིན་ཊི་གི་རེ་ཊེཌ་ཝ་ཊར་སཔ་ལའི་གི་སཕི་ཤེན་སི་སྦེ་སྦེ་ཏེ་ང་བཅས་ཀྱི་ཆེ་ཤོས་ཀྱི་ལཱ་འོང་འབབ་འདི་གནམ་མེད་ས་མེད་འབད་དེ་ཡོད་ཟེར། སོ་ནམ་ཞིང་ལམ་འདི་སྤྱི་ལོ་2009ལུ་སེལ་བའི་ཤུལ་ད་ལྟོ་ཚུན་ཚོད་རྩི་ནག་བཏང་མ་ཚུགས་པར་ལུས་སོཔ་ཨིན་མས། ཏེ་སྤྱི་འོག་འདི་ནང་གི་སོ་ནམ་པ་མང་ཤོས་ཅིག་ར་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྐྱོང་དོ་ཡོདཔ་ད་དེ་ཡང་ཚོགས་པ་དང་འཁྲིལ་བ་ཅིན་ལོ་ལྟར་བཞིན་དུ་སྤྱི་འོག་འདི་ནང་ལས་ཚོད་བསྲེ་སྣུམ་འཁོར་ཊཱག་ལྔ་དང་དྲུག་དེ་ཅིག་ཚོང་འབྲེལ་འཐབ་དོ་ཟེར་བཤད་ཅི། ད་ तर पनि यसबाजी अब माथि आउँदाखेरि पोहोरको भन्दा ང་བཅས་ཀྱིས་ལམ་འདི་གཙོ་རིམ་ནང་མ་བཙུགས་པའི་སྐབས་ང་བཅས་སེམས་ཕམ་བྱུང་ཡི། ཨིན་རུང་ཡང་ད་རེས་མ་དངུལ་མང་སུ་ཅིག་སྦེ་ལཱ་འདི་འགོ་བཙུགས་ཡོདཔ་ལས་སེམས་དགའ་ཡི། ལཱ་གི་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ། भएको छ। कामको प्रोग्रेस पनि राम्रो भएकोले देख्दा सबै खुसी छ होला अहिलेसम्म। ཏེ་སྤྱི་འོག་འདི་ལོ་ལྔའི་ནང་འཁོད་ལུ་ཁྱིམ་གུང་པ་97འབད་ས་ལས་ད་རེས་140ལུ་ཡར་སེང་སོང་ཡོདཔ་ལས་སོ་ནམ་ཞིང་ལམ་རྩི་ནག་བཏང་མི་འདི་གིས་གཞིས་གསརཔ་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། ལས་འགུལ་འདི་གི་དོན་ལུ་རྒེད་འོག་བདག་སྐྱོང་གིས་དངུལ་ཀྲམ་ས་ཡ་23ལྷགཔ་ཅིག་འགྲོ་སོང་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤ་རོ་ཨེཕ་སི་ཨེ་ཀ་ཌེ་མི་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཨེ་ཤི་ཡན་རྐང་རྩེད་མཐུན་ཚོགས་ཀྱི་ན་གཞོན་ལས་རིམ་ཕྱོགས་བསྒྱུར་གྱི་ཊུའི་སི་ཊར་གྱི་ངོས་འཛིན་ཐོབ་མི་དང་པ་ཨིན་པས། དེ་མ་ཚད་སྤ་རོ་ཨེཕ་སི་ཨེ་ཀ་ཌེ་མི་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་དེ་སྦེ་ངོས་འཛིན་ཐོབ་མི་བདུན་གྱི་གྲངས་སུ་ལུ་ཚུད་ནུག། ཏེ་ངོས་འཛིན་འདི་སློབ་སྟོན་དང་གཞི་རྟེན་མཐུན་རྐྱེན་རྐང་རྩེདཔ་གི་ཕན་བདེ་དང་དེ་བཟུམ་སྦེ་ར་ཤེས་ཡོན་གྱི་གྲུབ་འབྲས་དེ་ཚུ་བརྩིས་ཏེ་སྦེ་དབྱེ་ཁག་ཁལ་གཅིག་ལུ་གཞི་བཞག་སྟེ་སྦེ་བརྟག་ཞིབ་དེ་ཚུ་འབད་ནུག། ཏེ་དེ་ལུ་སྤ་རོ་ཨེཕ་སི་གིས་འབད་བ་ཅིན་དེ་སྦེ་ངོས་འཛིན་ཐོབ་མི་དེ་ན་གཞོན་གོང་འཕེལ་གྱི་དོན་ལས་མ་རྩ་གཞི་བཙུགས་འབད་མི་གི་གྲུབ་འབྲས་གཙོ་བོ་ཅིག་ཨིནམ་སྦེ་བཤད་ཅི། དེ་མ་ཚད་ངོས་འཛིན་མཐོ་ཤོས་ཅིག་ཨིན་མི་ཐི་རི་སི་ཊར་གྱི་དོན་ལུ་ཏེ་ལཱ་དེ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གིས་བཀོད་མི་ནང་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཤེས་ཡོན་གྱི་སྐྱིན་འགྲུལ་གྱི་དོན་ལས་མ་དངུལ་མ་ལང་པའི་དཀའ་ངལ་ཐོན་ཏེ་ར་ཡོདཔ་ཨིན་རུང་རྒྱབ་སྐྱོར་དེ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། སྤ་རོ་ཨེཕ་སི་ཨེ་ཀ་ཌེ་མི་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཨེ་ཤི་ཡན་རྐང་རྩེད་ཚོགས་པའི་གི་ན་གཞོན་གྱི་ལས་རིམ་ཕྱོགས་བསྒྱུར་གྱི་ཊུའི་སི་ཊར་གྱི་ངོས་འཛིན་ཐོབ་མི་དང་པ་ཨིན་པས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་དང་དབུས་ཕྱོགས་ཀྱི་ས་གནས་དེ་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་5་གི་24་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་ཚང་ལྷབ་ནི་དང་ཁྱིམ་གསརཔ་ནང་སོར་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་གི་25་ཆད་པའི་གི་26་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རྒྱུ་ནོར་ཕྱི་ཁར་བཏང་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་བཟུམ་སྦེ་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་14ལས་15་སྤྱི་ཟླ་7པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁེལ་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་7པའི་སྤྱི་ཚེས་15ཉིན་མ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ད་ལས་ཕར་ཐིམ་ཕུག་ཁྲོམ་སྡེ་གིས་བྱིན་མི་འབྲེལ་ཡོད་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5བཀལ་ནི་འགོ་བཙུགས་ནི་ཟེར་ཨིན་མས། ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5འདི་རྒྱུ་དངོས་དང་འོང་འབབ་འཛིན་སྐྱོང་རིམ་ལུགས་བརྒྱུད་དེ་ཐོབ་དོ་ཡོད་པའི་ཞབས་ཏོག་འཐུས་ཀྱི་འབྱོར་བརྡ་ཐོག་ལུ་ཁ་སྐོང་བཀལ་ཏེ་འོང་ནི་ཨིན་མས། ཨི་པེམསི་གི་ཐོག་ལས་ཞབས་ཏོག་གི་འཐུས་སྤྲོད་མི་གཞུང་གི་ལས་སྡེ་ཚུ་གིས་འབད་བ་ཅིན་འཐུས་སྤྲོད་པའི་སྐབས་ལུ་འབྲེལ་ཡོད་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5ཁ་སྐོང་བཀལ་ཐོག་ལས་བཏབ་གནང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་གནས་སྐབས་ཅིག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་ལམ་ལུགས་ཚུ་རྒྱུ་དངོས་དང་འོང་འབབ་འཛིན་སྐྱོང་གི་རིམ་ལུགས་ནང་ལུ་མཉམ་སྡེབ་འབད་ནི་གི་ལཱ་ཚུ་མཇུག་མ་བསྡུ་ཚུན་འགྲུལ་འཕྲིན་རིམ་ལུགས་ཀྱི་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ཁྲོམ་སྡེའི་འོང་འབབ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། བ་ཤི་བ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱོད་ར་གཉིས་བརྒྱ་ཆ་ལས་50་50་འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་སྟོང་ཕྲག་50་ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མེན་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་བཏུབ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་ཏེ་ཁྱོད་ར་གཉིས་རྩིས་ཞུ་བ་ཞིང་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མ་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའི། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་7པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩོད་ཟླ་འོག་ཏུ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་མཆོད་བཤམ་དང་མཆོད་བཤམ་ནང་གི་སྐུ་ཚུ་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། བ་ཤི་བ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱོད་ར་གཉིས་བརྒྱ་ཆ་ལས་50་50་འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་སྟོང་ཕྲག་50་ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མི་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ང་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་བཏུབ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། དེ་ཏི་རུ་ཨིན་ལགས། ཝའི། དེ་ཏེ་ཁྱོད་ར་གཉིས་རྩིས་ཞུ་བ་ཞིང་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། དེ་འབདཝ་ད་ས་ར་ཏི་རུ་མས་ཏེ། པ་ཝའི། ཁྱོད་སླབ་ཅི་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ད་ལས་ཕར་ཐིམ་ཕུག་ཁྲོམ་སྡེ་གིས་བྱིན་མི་འབྲེལ་ཡོད་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་བཀལ་ནི་འགོ་བཙུགས་ནི་ཟེར་ཨིན་མས། ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་པོ་འདི་རྒྱུ་དངོས་དང་འོང་འབབ་འཛིན་སྐྱོང་རིམ་ལུགས་བརྒྱུད་དེ་ཐོབ་དོ་ཡོད་པའི་ཞབས་ཏོག་འཐུས་ཀྱི་འབྱོར་བདག་ཐོག་ལུ་ཁ་སྐོང་བཀལ་ཏེ་འོང་ནི་ཨིན་མས། ཨི་པེམསི་གི་ཐོག་ལས་ཞབས་ཏོག་གི་འཐུས་སྤྲོད་མི་གཞུང་གི་ལས་སྡེ་ཚུ་གིས་འབད་བ་ཅིན་འཐུས་སྤྲོད་པའི་སྐབས་ལུ་འབྲེལ་ཡོད་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་ཁ་སྐོང་བཀལ་ཐོག་ལས་བཏབ་གནང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་གནས་སྐབས་ཅིག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་ལམ་ལུགས་ཚུ་རྒྱུ་དངོས་དང་འོང་འབབ་འཛིན་སྐྱོང་གི་རིམ་ལུགས་ནང་ལུ་མཉམ་སྡེབ་འབད་ནི་གི་ལཱ་ཚུ་མཇུག་མ་བསྡུ་ཚུན་འགྲུལ་འཕྲིན་རིམ་ལུགས་ཀྱི་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ཁྲོམ་སྡེའི་འོང་འབབ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25་འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15་སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིན་ན་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེགསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་ལ་དྭགས་ཀྱི་ལུང་གཤོང་ནང་འགྲོ་འགྲུལ་འབད་ཞིནམ་ལས་དེ་ནང་གི་མི་ཚུ་གི་ལུགས་སྲོལ་དང་སྤྱོད་ལམ་ཚུ་རང་གིས་ཉམས་མྱོང་ལེན་བལྟ་བའི་སྒང་ཨིན། ལ་དྭགས་ཟེར་མི་གི་ས་གནས་འདི་འབྲུག་རྒྱལ་ཁབ་ལས་ཐག་རིང་ས་ཅིག་ནང་འབད་རུང་དེ་ཁར་གྱི་མི་ཚུ་གིས་ང་བཅས་རའི་རྒྱལ་ཁབ་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་སྟེ་མཐོངམ་མ་ཚད་འབྲུགཔ་ལུ་བརྩི་མཐོང་སྦོམ་སྦེ་བསྐྱེད་དེ་སྡོད་མི་ལེ་ཤ་ཆེ་ཅི། I'm Drukpa. ང་ལ་དྭགས་ལུ་སྡོད་པའི་རིང་ལུ་གླེ་གི་ཁྲོམ་ཁར་སྡོད་མི་གི་མི་ཚུ་དང་འབྲེལ་བ་འཐབ་སྟེ་བལྟཝ་མ་ཚད་དེ་ནང་ཡོད་པའི་རྒྱལ་རབས་ཅན་གྱི་ས་ཆ་ལེ་ཤ་ཅིག་ཡོད་མི་ཚུ་ནང་བཤལ་བལྟ་ཡི། ང་གླེ་ཁྲོམ་ཁ་ལས་ལོག་འབྲུག་ལུ་འོང་པ་ཅིན་ལ་དྭགས་ཀྱི་མཐའ་ཟུར་གྱི་མི་ཚུ་གི་སྡོད་ཐངས་དང་མཐའ་འཁོར་གནས་སྟངས་ཚུ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་བར་ཤུལ་ལས་བློ་གིས་བཀོད་པའི་གཞི་ཅིག་འབདཝ་ལས་མཐའ་ཟུར་གྱི་གཡུས་ཚུ་ནང་བཤལ་བལྟ་ཡི། ང་བཤལ་འགྱོ་བའི་ལམ་བདའ་མི་ཚུ་ག་ར་ཉམ་ཆུང་སྦེ་མཐོངམ་མ་ཚད་དམ་པའི་ཆོས་ལུ་དད་པ་བསྐྱེད་དེ་བསམ་པ་བཟང་པོ་ཡོད་མི་ཙང་ཙང་དང་ཕྱད་ཅི། क्या है? Then. Then. चुप then. चुप then. ང་བྱང་ཐང་ལུང་ཕྱོགས་ནང་བཤལ་འགྱོ་མི་ས་ཆ་ནང་མི་ཚུ་འཚོ་བ་གཙོ་བོ་ལ་ནོར་དང་ར་དང་ལུག་ཚུ་ལུ་བརྟེན་ཏེ་སྡོད་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་མི་ཚེ་གནས་སྟངས་དང་དེ་ནང་གི་ས་ཆ་དང་སེམས་ཅན་མ་འདྲཝ་ཚུ་བལྟ་ནི་སྦེ་ཨིན། ཨ་ནི་འདི་མཚོ་དཀར་ཟེར་མི་འདི་མེན་པ་ལགས། ད་ཨ་ནི་མཚོ་ཁག་གཉིས་སྦེ་འདུག་ལགས། ཡར་སྟོད་ཁ་ཐུག་ལུ་འབད་བ་ཅིན་ཏེ་ཚྭ་མེད་པའི་གི་ཏེ་མཚོ་སྦེ་འདུག་ལགས། ཏེ་མར་སྨད་ཁ་ཐུག་ལུ་འབད་བ་ཅིན་ཏེ་ཚྭ་ཁུ་སྦེ་ཏེ་ཚྭ་ཐོན་པའི་གི་ཏེ་མཚོ་ཅིག་འདུག་ལགས། མཚོ་དཀར་གྱི་ས་གནས་འདི་བྱང་ཐང་ལུང་ཕྱོགས་ནང་ཡོདཔ་མ་ཚད་ས་ཆ་འདི་ལ་དྭགས་ལུ་དགའ་ཤོས་ཅིག་སྦེ་བརྩིཝ་ཨིན་མས། དེ་ནང་ཡོད་མི་གི་མཚོ་ཁག་གཉིས་ཀྱི་རྐ་མགོ་གཙོ་བོ་ར་སྦོ་ལོགས་ཁར་ཡོད་པའི་སྒང་སྦོམ་ཚུ་ལས་ཞུ་བའི་ཁྱེགས་དང་ཁཝ་ཚུ་ཨིན་མས། ས་ཆ་འདི་ནང་བཤལ་བལྟ་བའི་སྐབས་མཐོང་སྣང་འདི་མཛེས་ར་མཛེས་པའི་ཁར་སྒང་ལས་འབབ་པའི་ཁྱེགས་ཆུ་ཚུ་མཚོ་ནང་འགྱོ་ཞིནམ་ལས་དེ་ནང་བྱ་དང་སེམས་ཅན་མ་འདྲཝ་ལེ་ཤ་ཅིག་མཚོ་འདི་ལུ་བརྟེན་ཏེ་སྐྱིད་ཉམས་སྐྱོང་སྟེ་འདུག། སེམས་ཅན་ཚུ་གིས་མ་ཚད་པར་མི་ཚུ་ཡང་མཚོ་འདི་ལུ་བརྟེན་ཏེ་སྒོ་ནོར་སེམས་ཅན་ཚུ་གསོ་ཞིནམ་ལས་གཡུས་ཡང་སྦོམ་སྦེ་ཆགས་ཏེ་འདུག། ཨ་ནི་འདི་སྟག་ཚང་ཕུ་མཚོ་ཟེར་མི་གི་གཡུས་འདི་ཨིན། གཡུས་ཚན་འདི་མཚོ་ཁག་གཉིས་འཁྱིལ་ཏེ་ཡོད་མི་ལས་ཚྭ་ཁུ་མེད་པའི་གི་མཚོའི་སྦོ་ལོགས་ཁར་ཆགས་ཏེ་འདུག། གཡུས་འདི་ནང་ང་བཤལ་འགྱོ་བའི་སྐབས་ག་ར་ལ་ནོར་དང་ར་དང་ལུག་ཚུ་བྱ་ས་གནས་སྤོ་སྟེ་སོང་ཡོདཔ་ལས་ག་ཡང་མེད་པར་སྟོང་ཧ་ཧ་སྦེ་འདུག། གཡུས་འདི་ནང་ག་ཡང་མེད་པར་སྟོངམ་སྦེ་ཨིན་རུང་ཁོང་གིས་སྒོ་ནོར་སེམས་ཅན་ཚུ་ག་དེ་སྦེ་བཞག་དོ་ཡོདཔ་ཨིན་ན་ཧ་གོ་ཚུགས་པས། གནམ་དགུན་གྱང་བའི་སྐབས་ར་དང་ལུག་ཚུ་གི་ཕྱུ་གུ་ཚུ་སའི་དོང་ནང་སྦེ་རྩིགཔ་གིས་བསྐོར་ཏེ་ཚ་ཏོག་ཏོ་སྦེ་བཞག་དོ་ཡོདཔ་ཨིནམ་ང་གིས་ཧ་གོ་ཡི། དེ་གིས་མ་ཚད་པར་ས་གནས་འདི་ནང་གངས་གཟིག་དང་འཕརཝ་འམ་ཚུ་འོང་དོ་ཡོདཔ་ལས་ནུབ་མོ་གཅན་གཟན་འདི་ཚུ་གིས་གནོདཔ་མི་རྐྱབ་ནི་གི་ཐབས་ཤེས་ཅིག་ཡང་འོང་ནི་མས། ང་གིས་དེ་སྦེ་བལྟཝ་ད་མཚོ་དཀར་འདི་གིས་མི་དང་སེམས་ཅན་ཚུ་ལུ་ཕན་ཐོགས་ཅན་ཅིག་སྦེ་ཡོད་པའི་གུ་ལུ་གནམ་བྱཱར་བྱ་ཡི་རིགས་འདི་ཚུ་ཡང་ས་གནས་འདི་ནང་འོང་ཞིནམ་ལས་བྱིའུ་ཅུང་བརྟེན་སའི་ས་གོ་ཅིག་ཨིན་མས། ཨ་ཕ་མཚོ་གི་སྦུག་ན་ལུ་ཏེ་ཚང་བཅའ་མི་འདི་ཚུ་འདི་ཨིང་སྐད་ནང་འབད་བ་ཅིན་Brown Headed Gull ཟེར་མི་འདི་གི་ཚང་འདི་ཚུ་ཨིན་མས་ལགས། ཏེ་མ་པ་ཆུ་བྱ་གི་རིགས་ཅིག་མས་པ་ལགས། གཅིག་གཉིས་གསུམ་བཞི་ལྔ་དྲུག་བདུན། ད་ནི་ཚང་གཅིག་ནང་ལུ་ར་ཁོང་བྱ་འདི་ཚུ་གིས་ཏེ་སྒོང་རྡོག་བདུན་དེ་ཅིག་སྦེ་སྡོད་དོ་ལགས། ཏེ་ཨ་ནི་ག་ར་ཚང་གཅིག་ལུ་སྦེ་མས་པ་ལགས། ད་ནི་གླངམོ་སྦོམ་འདི་གི་དོན་ལས་ཁོང་བྱ་འདི་ཚུ་དགའ་སྤྲོ་རྐྱབ་སྟེ་གི་སྦེ་ང་བལྟ་བ་ཅིན་བང་ཡོད་མི་འདི་ཚུ་གིས་བྱིན་ར་མ་བྱིནམ་བཟུམ་ཅིག་མཐོངམ་མས་ལགས། ཨམ་ཨིན་མས་ཏེ་ལགས། ཡ། ཨ་འདི་ཡོད་ཡ་ཟེར་ལགས། ཕྱུ་གུ་འདི་ཚུ་ཚང་ནང་འཛུལ་ཡི་ལགས། མ་པ་ནི་མཚོ་གི་མཐའམ་ད་འདི་གིས་ཁྲུང་ཁྲུང་དང་དེ་ལས་བྱ་ཡི་རིགས་འདི་ཚུ་ལུ་གནོད་པ་བཀལ་མི་འདི་ཨམ་ཨིན་མས་པ་ཏེ་ལགས། པའོ། ཕྱུ་གུ་འདི་ཨ་ནཱ་དོང་ནང་འཛུལ་སོང་ཡི་ལགས། གཅིག་གཉིས་གསུམ་བཞི་ལྔ། མ་གོ་མ་ཚོར་ར་ས་སྒོ་བཞི་འདུག་ལགས་ནཱ་ལགས། རོགས་སེམས་ཅན་ཡང་བལྟ་ཤིག་ལགས། རང་ལུ་གནོད་པ་རེ་བཀལ་མི་འོང་པ་ཅིན་འགྱོ་འགྱོ་ནི་གི་དོན་ལས་ས་སྒོ་བཞི་དེ་རེ་བཟོ་ནི་འདུག་ཏེ། པ་པ་པ་པ། རཝ་སྦོམ་ཤོས་ལགས། ཀེ་ཇི་འབད་བ་ཅིན་ཀེ་ཇི་10ཙམ་དེ་ཅིག་འོང་ནི་མས་ལགས། ཀེ་ཇི་10ཙམ་དེ་ཅིག་མགུ་ཏོ་ཁར་བཀལ་སྦེ་ལམ་ར་འགྱོ་མི་ཚུགས་ནི་གི་ལཱ་ཨིན་མས་ནེམ་ལས། ཏེ་ང་བལྟ་བ་ཅིན་ཨ་ནི་སེམས་ཅན་འདི་མང་ཤོས་ར་གངས་གཟིག་གིས་བསད་མས་པ་ལགས། ཨ་ནི་སེམས་ཅན་འདི་གཉན་ཟེར་སླབ་མི་འདི་ཨིན། ཨིང་སྐད་ལས་འབད་བ་ཅིན་ཊི་བེ་ཊན་ཨར་ག་ལི་ཟེར་སླབ་དོ་ཡོདཔ་ད་སེམས་ཅན་འདི་རི་ཁའི་ལུག་གི་གྲས་ལས་སྦོམ་ཤོས་ཅིག་ཨིན་མས། སེམས་ཅན་གཉན་འདི་རྐངམ་རིངམ་སྦེ་ཡོདཔ་མ་ཚད་གཟུགས་དང་རཝ་གཉིས་ཡང་སྦོམ་པའི་ཁར་ཁ་དོག་སྨུགཔ་འབད་དེ་བྱང་ཁོག་དང་ཕོཝ་དེ་ལས་ཀླད་རྡོ་གི་སྤུ་དཀརཔོ་སྦེ་འོངམ་ཨིན་མས། སེམས་ཅན་འདི་ས་ཁར་མཐོ་ས་མི་ཊར་3600ལས་4500གི་བར་ན་འཁྱམས་ཏེ་སྡོདཔ་ཨིན་མས། པ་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 པ། ས་ཆ་དགའ་མི་དགའ་སྨོ་ལགས། མི་གིས་བཟོ་བཞག་བཞགཔ་བཟུམ་སྦེ་ལགས། པགས་ཏ་པོག་ཏོ་འདི་ཚུ་གཟིགས་ཤིག་ལགས། པ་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 པ། ཨ་ཕ་མཚོ་གི་སྦུག་ན་ར་ཁྲུང་ཁྲུང་སྐེ་ནག་གི་ཚང་ཅིག་འདུག་སྟེ་ལགས། ཁྲུང་ཁྲུང་དཀརམོ་འདི་ལ་དྭགས་ཀྱི་ས་གནས་ནང་འབད་བ་ཅིན་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་ས་གནས་ནང་འོང་ཞིནམ་ལས་སྒོང་རྡོག་བུད་དེ་ བྱེ་ཆུ་བཏོན་ཏེ་གནམ་དགུན་རན་པའི་སྒང་ལས་བྱ་དེ་ཚུ་ལོག་ས་ཁ་དམའ་ས་ལུ་འཕུར་འགྱོ་དོ་ཡོདཔ་ཨིན་མས། ཁྲུང་ཁྲུང་སྐམ་གྱི་བྱེ་ཆུ་བཏོན་ས་གི་ས་གོ་གཙོ་བོ་འདི་བོད་ཀྱི་ས་གོ་ནང་ཨིན་རུང་བོད་ཀྱི་ཕྱི་ཁར་གནམ་བྱཱར་དེ་སྦེ་འཁྱམས་སྡོད་ས་གི་ས་གནས་འདི་ཧི་མ་ལ་ཡའི་གངས་ལྗོངས་ནང་ལ་དྭགས་ཀྱི་ས་གནས་དག་པ་ཅིག་ནང་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཨ་ནི་མཚོ་དཀར་གྱི་ལུང་གཤོང་ནང་ཨིན་པའི་ཁར་དེ་ནང་ཁྲུང་ཁྲུང་གྱངས་ཁ་ལེ་ཤ་སྦེ་མེད་རུང་ལོ་ཨ་རྟག་ར་15་དང་21་གི་བར་ན་ས་གནས་ནང་འོང་ཞིནམ་ལས་བྱེ་ཆུ་བཏོན་ཏེ་འགྱོཝ་ཨིན་མས། ང་བཅས་རའི་འབྲུག་ལུ་འབད་བ་ཅིན་ཁྲུང་ཁྲུང་སྦོམ་ཚཝ་དང་རྐྱངམ་ཅིག་ལྷོད་དོ་ཡོདཔ་ལས་བྱེ་ཆུ་ཚུ་ག་དེ་སྦེ་མཐོང་དོ་ཡོད་ག་བལྟ་དགོ་མནོ་སྟེ་ཡོདཔ་ཨིན། ཨ་ནི་འདི་ལ་མཐོ་ས་སྡོད་མི་གི་བྱི་ཙི་ཅིག་མས་ལགས། ཏེ་ཨ་ནི་ང་གིས་བལྟ་བ་ཅིན་ཁྲུང་ཁྲུང་གིས་ཐུག་བཟའ་ས་མཐོང་ཅི་ལགས། ཁོ་གི་མིང་ཚེ་དབང་རིག་འཛིན་ཟེར་སླབ་མས། ཁོ་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཁ་ཐུག་ལས་སྦེ་མཚོ་དཀར་གྱི་ས་ཁོངས་ནང་ཁྲུང་ཁྲུང་ཚུ་གི་ཕན་བདེ་འཛིན་སྐྱོང་འབད་མི་ཅིག་ཨིན་མས། ང་བཅས་གཉིས་ཁྲུང་ཁྲུང་གི་བྱེ་ཆུ་བལྟ་ནི་སྦེ་འཚོལ་བའི་སྒང་ཨིན། ཁྲུང་ཁྲུང་གི་ཚང་དང་སྒོང་རྡོག་མཐོང་ནི་ལཱ་ཁག་མེད་རུང་ཚང་ནང་ལས་བྱེ་ཆུ་བཏོན་ཞིནམ་ལས་བྱེ་ཆུ་མཐོང་ཚུགས་ནི་འདི་ལཱ་ཁག་ཅིག་ཨིན་མས། ཁྲུང་ཁྲུང་ཚུ་ར་དང་ལུག་དེ་ལས་གཡག་ཚུ་འཁྱམས་སྡོད་སའི་ས་གནས་ནང་ལས་སླ་བསྲེ་སྟེ་སྡོད་དོ་ཡོདཔ་ལས་དེ་གི་མཐའ་འཁོར་ནང་འཚོལ་བའི་སྒང་ཨིན། ང་བཅས་མི་འོང་ས་མཐོང་པའི་སྒང་ལས་བྱེ་ཆུ་དེ་གིས་རྩྭ་དང་ཤིང་ཆུང་ཀུ་ཚུ་གི་འོག་ལུ་འཛུལ་ཏེ་ཡིབ་སྡོད་དོ་ཡོདཔ་མས། ང་བཅས་གཉིས་དུས་ཡུན་ལེ་ཤ་འཚོལ་བའི་ཤུལ་ལས་ཁྲུང་ཁྲུང་གི་བྱེ་ཆུ་དེ་མཐོང་ཚུགསཔ་ལས་ང་ཡང་ཁྲུང་ཁྲུང་ཚུ་གི་བྱེ་ཆུ་བལྟ་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའཝ་མ་ཚད་བསམ་པ་ཡང་རྫོགས་ཅི། ཨ་མ་ལྕང་རྟ་གཉིས་རྩྭ་བཟའ་སྡོད་ནུག་ལགས། ཏེ་མ་པ་ནཱ་གི་ཁ་ལས་འབད་བ་ཅིན་རྐྱང་ཟེར་སླབ་མས་ལགས། རྐྱང་འདི་ཚུ་ཆུང་ཆུང་སྦེ་སྡོད་མས་པ་ལགས། ཏེ་ཆུ་ལ་ལུ་ནང་ལས་ཕར་50་60་སྦེ་སྡོད་མི་ཡང་འདུག་ལགས། ལ་ལུ་ནང་ལས་ཕར་ལྔ་ལྔ་དྲུག་དྲུག་སྦེ་ཡང་མཐོང་མས་ལགས། ཨ་ནཱ་འབད་བ་ཅིན་ཁོང་གཉིས་འདུག་ལགས། ཏེ་ལ་ལུ་རེ་རེ་སྦེ་ཁོ་ར་རྐྱང་པ་སྦེ་སྡོད་མི་ཡང་འདུག་ལགས། ལྕང་རྟ་འདི་ཡང་བྱ་ཁྲུང་ཁྲུང་བཟུམ་སྦེ་གྱངས་ཁ་མཐོ་དྲགས་མེད་མི་གི་སེམས་ཅན་ཅིག་ཨིནམ་ལས་ཁོང་ཚུ་ད་ལྟོ་ལས་ར་ཉེན་སྲུང་འབད་དགོ་པའི་གི་སེམས་ཅན་སྦེ་བརྩིཝ་ཨིན་མས། ལྕང་རྟ་ཚུ་དེ་སྦེ་བལྟཝ་ད་ང་བཅས་རའི་ཨི་རྟ་དང་འདྲ་སུ་སྦེ་མཐོང་བའི་ཁར་ཁ་དོག་འདི་སྨུག་ཁ་སྦེ་ཡོད་པའི་གུ་དམརཔོ་ཙམ་ཅིག་སྦེ་འདུག། ཁོང་ཚུ་ཡང་ས་ཁ་མཐོ་སར་སྡོད་མི་གི་སེམས་ཅན་ཅིག་ཨིནམ་མ་ཚད་ཆུ་སྦེ་ཉིནམ་གཅིག་ར་རྩྭ་བཟའ་སྡོད་ས་མཐོང་མས། ཁོང་ཚུ་ས་གནས་འདི་གི་མི་ཚུ་གིས་དང་འདོད་སྦོམ་ཅིག་མི་བསྐྱེད་དོ་ཡོདཔ་མས། དེ་ཡང་ཁོང་ཚུ་གིས་སྒོ་ནོར་སེམས་ཅན་ཚུ་གི་དོན་ལུ་དགོ་པའི་རྩྭ་ཚུ་བཟའ་དོ་ཡོདཔ་ལས་འཕྲལ་འཕྲལ་ར་མི་ཚུ་གིས་ཐག་རིང་ས་ལས་ཕར་བདའ་བཏངམ་ཨིན་མས། ཨ་ནི་ཨི་ཚན་གྱི་མིང་འདི་ཐུགས་རྗེ་ཟེར་སླབ་ཨིན་མས། ཨི་འདི་མཚོ་དཀར་གྱི་མཚོ་གཉིས་ལས་ཚ་ཁུ་སྦེ་ཡོད་པའི་གི་མཚོ་ཡི་སྦོ་ལོགས་ཁར་སྦེ་འདུག། ཨི་འདི་གི་ལྟག་ལུ་ལྷ་ཁང་ཅིག་ཡོད་མི་ནང་ནང་རྟེན་གཙོ་འཕགསཔ་ཐུགས་རྗེ་ཆེན་མོ་ཡོདཔ་ལས་བརྟེན་ཏེ་མིང་ཡང་ཐུགས་རྗེ་དགོན་པ་ཟེར་ཞུ་མི་ལས་དར་ཁྱབ་སོང་ཡོདཔ་ཨིན་མས། ཨི་འདི་ནང་ཡང་བཤལ་བལྟ་བའི་སྐབས་མི་ག་ཡང་མེདཔ་ལས་མི་ཚུ་དང་འབྲེལ་བ་འཐབ་མ་ཚུགས་རུང་ཁོང་གི་ཁྱིམ་གྱི་སྐད་ཚུ་ག་དེ་སྦེ་མཐོང་དོ་ཡོད་ག་ཧ་གོ་ཚུགས་ཅི། ཁྱིམ་ཚུ་ལུ་བལྟཝ་ད་ག་ར་ཐོག་གཅིག་སྦེ་ཡོདཔ་མ་ཚད་སྒོ་སྒྲིག་ཡང་ཆུང་ཀུ་སྦེ་བཙུགས་ཏེ་ལ་ལུ་ནང་སྒོ་ཆུང་ཅིག་ཡང་མེདཔ་ལས་གནམ་དགུན་ཁཝ་རྐྱབ་ཁྱེགས་ཀྱི་འདམ་སྦེ་འདི་ལུ་ཚ་ཏོག་ཏོ་སྦེ་བཞག་ནི་གི་ཐབས་ལམ་ཅིག་འོང་ནི་མས། ཏེ་ཁྱིམ་ཚུ་ལས་ཁྲོམ་ཁར་ཡོད་མི་དང་མཐའ་ཟུར་གྱི་ཁྱིམ་གཉིས་མ་འདྲཝ་སྦེ་མཐོངམ་མ་ཚད་ཁྱིམ་ཐོག་ཡང་བཀབ་སྟེ་མིན་ནུག། དང་ཕུ་འབད་བ་ཅིན་མཚོ་དཀར་འདི་ནང་ལས་ཚྭ་ཐོན་སའི་ས་གོ་ཡོངས་གྲགས་ཅིག་ཨིནམ་ལས་ལ་དྭགས་ཀྱི་ས་གནས་གཞན་ཚུ་ནང་ཚྭ་ཡང་འདི་ནང་ལས་འབག་འོང་བའི་གི་ལོ་རྒྱུས་བཤད་ནི་འདུག། ས་གནས་ནང་ལས་ཚྭའི་རིགས་མ་འདྲཝ་གཉིས་ཐོན་ཏེ་མཐོངམ་མས། དེ་ཡང་ང་བཅས་ར་གི་མིག་གིས་སྤྱོད་མི་ཚྭ་ཨིང་སྐད་ལས་སོ་ཌི་ཡམ་ཀློ་རའིཌ་དང་གཞན་མི་འདི་བོ་རེགསི་ཟེར་མི་གི་ཚྭའི་རིགས་གཉིས་ཆ་ར་ཐོནམ་ལས་མང་ཤོས་ཅིག་བོ་རེགསི་ཟེར་མི་གི་ཚྭ་འདི་མཐོངམ་མས། ས་གནས་ནང་གི་མི་རྒན་ཤོས་ལ་ལུ་གིས་རྒྱ་ལས་ཐོན་པའི་ཚྭ་འདི་མེན་པར་ད་རེས་ནངས་པ་ར་འབད་རུང་འདི་ནང་ལས་ཐོན་པའི་ཚྭ་འདི་ར་ཚད་དོ་ཡོད་པའི་གི་ལོ་རྒྱུས་སླབ་ནི་འདུག། ས་གནས་འདི་ཆུང་ཀུ་ཅིག་འབད་རུང་སྐྱེ་ལྡན་རིགས་སྣ་ལེ་ཤ་ཡོདཔ་ལས་འདི་ནང་ཞིབ་འཚོལ་པ་ཚུ་ཡང་མ་ཆད་པར་འོང་དོ་ཡོདཔ་ཨིན་མས། ཞིབ་འཚོལ་པ་ཚུ་མང་ཤོས་ར་སྔོ་སྨན་དང་སེམས་ཅན་དེ་ལས་ཆུ་བྱ་ཚུ་གི་སྐོར་ལས་ལྷབ་ནི་གི་དོན་ལས་འོང་དོ་ཡོདཔ་ཨིན་མས། This is the one which is behind me is a freshwater lake. The birds which migrate used to breed here. The different bird species present here are black-necked crane, bar-headed goose, ruddy shelduck, redshank, great crested grebe, and a lot. A total 38 different species of bird have been recorded from this region. Not particularly the breeding birds here in the wetland. I'm basically focusing upon the entire birds species present here. Terrestrial birds, raptors, and this wetland birds. So basically, till now I've recorded some 40 different species, including water birds and this terrestrial birds. Biodiversity wise, I found this area really rich, and you can find different type of mammals like, you know, red fox, even kiang, argali. Even among the small mammals, you can find marmot, pika. མཚོ་ནང་ང་བཅས་ར་གིས་དེ་སྦེ་བལྟ་སྟེ་འབད་རུང་བྱ་ངང་པ་དང་ཁྲུང་ཁྲུང་གིས་བརྩིས་ཏེ་བྱའི་རིགས་ལེ་ཤ་ཅིག་ར་མཐོང་ཚུགས་པས། སྤྱིར་བཏང་གི་ལ་དྭགས་ཀྱི་ས་ཆ་འདི་བྱེ་མའི་ཐང་སྦེ་ཡོདཔ་ལས་ཤིང་ནགས་ཚུ་ལེ་ཤ་མེད་དེ་ར་འབད་རུང་ས་གནས་ནང་གི་གནམ་གཤིས་གནས་སྟངས་དང་བསྟུན་ཏེ་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པས། མི་ཚུ་གིས་སླབ་མི་ནང་མཚོ་དཀར་འདི་དང་ཕུ་འབད་བ་ཅིན་སྦོམ་སྦེ་འཁྱིལ་ཏེ་ཡོད་པའི་གི་ལོ་རྒྱུས་ཡོདཔ་ལས་ད་ལྟོ་མཚོའི་མཐའམ་བདའ་སྟེ་བལྟ་རུང་དང་ཕུ་མཚོ་སྦོམ་སྡོད་པའི་ཤུལ་ཚུ་ཧིང་སངས་ས་སྦེ་མཐོང་ཚུགས་པས། མཚོ་འདི་གི་ཤུལ་ལུ་བལྟ་སྟེ་ངེ་གི་སེམས་ཁར་ད་རེས་ནངས་པ་འཛམ་གླིང་ཚ་དྲོད་ཡར་འཕར་འགྱོ་མི་ལུ་བརྟེན་ཏེ་འཁྱེགས་མཚོ་ཚུ་བཞུ་མ་ཚད་ལ་ཁར་ཡོད་པའི་གི་མཚོ་འདི་ཚུ་སྐམ་སྟེ་གངས་ལས་འབབ་པའི་གཙང་ཆུའི་རྐ་ངོ་མ་ཚུ་ཡལ་ནི་ཨིན་མི་གི་ཉེན་བརྡ་བཟུམ་ཅིག་སྦེ་ཚོརཝ་ལས་མཐའ་འཁོར་གནས་སྟངས་ཉམས་མ་བཅུག་པར་བདག་འཛིན་འཐབ་དགོཔ་འདི་ཁག་ཆེ་བའི་སྐོར་ལས་དྲན་པ་ཐེབས་ཅིག་ར་ཚོར་ཡི། མཚོ་དཀར་གྱི་ལུང་གཤོང་ནང་ལས་ཐག་མ་རིངམ་ཅིག་ཁར་སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་སྤུ་དགའ་ཟེར་སླབ་མི་གི་ས་ཆ་ཅིག་འདུག། ས་ཆ་འདི་ཡང་དགའ་ཏོག་ཏོ་སྦེ་ཡོད་པའི་ཁར་དེ་ནང་ཡང་ཁྲུང་ཁྲུང་དག་པ་ཅིག་དང་བྱ་དང་སེམས་ཅན་གཞན་ལེ་ཤ་ཅིག་འཁྱམས་ཏེ་འདུག། ས་གནས་ནང་ས་ཆུ་དག་པ་ཅིག་ཡོད་མི་ཅིག་ནང་རང་གིས་ལགཔ་རྐྱབ་ཚུགས་མ་ཚུགས་ཀྱི་འདྲེ་མཐོ་དྲགས་སྦེ་ཡོད་པའི་ཆུ་སྲིན་ཚུ་སའི་ནང་ལས་ཤུགས་སྦེ་འཐོན་ཏེ་འདུག། དེ་འབདཝ་ལས་ས་གནས་ནང་རྒྱ་གཞུང་གི་ཁ་ཐུག་ལས་ཨ་ནི་ཆུ་སྲིན་ཚུ་ལས་ནུས་ཤུགས་བསྡུ་ལེན་འབད་ནི་གི་ལས་འགུལ་གཞི་བཙུགས་འབད་ནི་གི་འཆར་གཞི་ཡོདཔ་ཨིན་མས། ལ་དྭགས་ཀྱི་ས་ཆ་ནང་འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་ག་ཏེ་ར་འབད་རུང་ཕྱི་རྟེན་ཚུ་ང་བཅས་རའི་རྒྱལ་ཁབ་ནང་བཟུམ་སྦེ་ལ་མཐོ་ས་དང་གཞུང་ལམ་ཚུ་ནང་བཞེངས་ཏེ་མཇལཝ་མས། ཨ་ནི་འདི་ང་བཅས་རའི་རྒྱལ་ཁབ་ནང་བཟུམ་སྦེ་མ་ཎི་གདང་རིམ་གྱི་རྩིས་སྦེ་ཨིན་མས། མ་ཎི་ལ་ལུ་དེ་སྦེ་བཞེངས་ཏེ་ར་མཇལ་རུང་ས་གནས་ལ་ལུ་ནང་རྡོ་ཚུ་དེ་སྦེ་ར་བརྩིགས་བཞག་སྟེ་སྦེ་དེ་གི་ཐོག་ཁར་མ་ཎི་ཡི་གུ་ཚུ་དོ་ལེབ་གུ་བརྐོ་སྟེ་བྲིས་བཞག་སྟེ་སྦེ་ང་བཅས་རའི་རྒྱལ་ཁབ་ནང་ཡོད་མི་དང་དུམ་གྲ་ཅིག་མ་འདྲཝ་སྦེ་འདུག། ལ་དྭགས་ཀྱི་ས་གནས་ནང་བཤལ་སོང་ཞིནམ་ལས་མཐའ་འཁོར་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་ཧ་གོཝ་མ་ཚད་མི་ཚུ་གི་སྤྱོད་ལམ་དེ་ལས་ཁོང་ཚུ་གི་མི་ཚེ་གནས་སྟངས་ཚུ་ལེགས་ཤོམ་སྦེ་ར་ཧ་གོ་ཚུགས་ཅི། ས་ཆ་ཚུ་གཞན་དང་མ་འདྲཝ་སྦེ་རྒྱ་ཆེ་ཆེ་སྦེ་ཡོདཔ་མ་ཚད་མི་ཚུ་དང་འབྲེལ་བ་འཐབ་སྟེ་ལམ་སྲོལ་མ་འདྲཝ་དང་མི་མ་འདྲཝ་ཚུ་དང་ཕྱད་དེ་ཁོང་གི་ལམ་ལུགས་སྲོལ་ཚུ་གི་སྐོར་ལས་ཡང་ལེ་ཤ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའེ་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའེ། ཨིན་ན། འབའ་ཤི་འབའ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱོད་ར་གཉིས་བརྒྱ་ཆ་ལས་50་50་འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊས་སྟོང་ཕྲག་50་ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའེ། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊས་ཡ། པོའིནཊས་འདི་མི་ཝའེ། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊས་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའེ། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊས་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ང་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅོག་འདི་ང་མ་ཟེར་ཏེ་ཝའེ། ཝའེ། པོའིནཊས་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊས་སྨོ། པོའིནཊས་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊས་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊས་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། དེ་ཏི་རུ་ཨིན་ལགས། ཝའེ། དེ་ཏེ་ཁྱོད་ར་གཉིས་རྩིས་ཞུ་བ་གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མ་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པྲོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའེ། སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའེ། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ད་ལས་ཕར་ཐིམ་ཕུག་ཁྲོམ་སྡེ་གིས་བྱིན་མི་འབྲེལ་ཡོད་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་བཀལ་ནི་འགོ་བཙུགས་ནི་ཟེར་ཨིན་མས། ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་འདི་རྒྱུ་དངོས་དང་འོང་འབབ་འཛིན་སྐྱོང་རིམ་ལུགས་བརྒྱུད་དེ་ཐོབ་དོ་ཡོད་པའི་ཞབས་ཏོག་འཐུས་ཀྱི་འབྱོར་བདའ་ཐོག་ལུ་ཁ་སྐོང་བཀལ་ཏེ་འོང་ནི་ཨིན་མས། ཨི་པེམསི་གི་ཐོག་ལས་ཞབས་ཏོག་གི་འཐུས་སྤྲོད་མི་གཞུང་གི་ལས་སྡེ་ཚུ་གིས་འབད་བ་ཅིན་འཐུས་སྤྲོད་པའི་སྐབས་ལུ་འབྲེལ་ཡོད་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་ཁ་སྐོང་བཀལ་ཐོག་ལས་བཏབ་གནང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་གནས་སྐབས་ཅིག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་ལམ་ལུགས་ཚུ་རྒྱུ་དངོས་དང་འོང་འབབ་འཛིན་སྐྱོང་གི་རིམ་ལུགས་ནང་ལུ་མཉམ་སྡེབ་འབད་ནི་གི་ལཱ་ཚུ་མཇུག་མ་བསྡུ་ཚུན་འགྲུལ་འཕྲིན་རིམ་ལུགས་ཀྱི་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ཁྲོམ་སྡེའི་འོང་འབབ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25་འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15་སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནཌ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་སྲིང་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་དོན། གཞུང་གིས་བཀོད་མི་ནང་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལས་ཤེས་ཡོན་གྱི་སྐྱིན་འགྲུལ་གྱི་དོན་ལས་མ་དངུལ་མ་ལང་པའི་དཀའ་ངལ་ཐོན་ཏེ་ར་ཡོདཔ་ཨིན་རུང་རྒྱབ་སྐྱོར་འདི་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། སྤ་རོ་ཨེཕ་སི་ཨེ་ཀ་ཌེ་མི་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཨེ་ཤི་ཡན་རྐང་རྩེད་ཚོགས་པའི་གི་ན་གཞོན་གྱི་ལས་རིམ་ཕྱོགས་བསྒྱུར་གྱི་ཊུ་སི་ཊར་གྱི་ངོས་འཛིན་ཐོབ་མི་དང་པ་སྦེ་ཐོན་ཏེ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལས་ཤེས་ཡོན་གྱི་སྐྱིན་འགྲུལ་གྱི་དོན་ལས་ཞུ་ཡིག་བཙུགས་མི་ལེ་ཤ་སྦེ་ཐོན་མི་ལུ་བརྟེན་ཏེ་སྦེ་ལོ་ངོ་དང་པའི་གི་ནང་ལས་ར་མ་དངུལ་མ་ལང་པའི་དཀའ་ངལ་འདི་ཐོན་ཏེ་སྦེ་འདུག། དེ་འབྲུག་གི་དངུལ་ཁང་ནང་ལུ་སྐྱིན་འགྲུལ་གྱི་དོན་ལས་འགོ་ཐོག་ལུ་དངུལ་ཀྲམ་ས་ཡ་500ལྷགཔ་ཅིག་བགོ་བཀྲམ་འབད་ཡོདཔ་ཨིན་རུང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་པའི་གི་ཞུ་ཡིག་སྟོང་ཕྲག་ལྷགཔ་ཅིག་ལྷོད་ཡོདཔ་ཨིན་མས། ཨིན་རུང་ཏེ་གཞུང་གིས་བཀོད་མི་ནང་ལུ་མ་དངུལ་མ་ལང་པའི་དཀའ་ངལ་ཡོདཔ་ཨིན་རུང་ཁྱད་ཚད་དང་ལྡན་མི་ཆ་མཉམ་ལུ་སྐྱིན་འགྲུལ་གྱི་རྒྱབ་སྐྱོར་འདི་ཚུ་འབད་འོང་ཟེར་ཨིན་པས། སྤྱི་ཟླ་དྲུག་པའི་སྤྱི་ཚེས་2ལས་ཤེས་ཡོན་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་ནིའི་དུས་ཚོད་འདི་སྒོ་ཕྱེ་མི་དང་བསྟུན་འབྲུག་གི་དངུལ་ཁང་ལུ་དངུལ་ཀྲམ་ས་ཡ་300མ་ལངམ་ཅིག་གི་ཞུ་ཡིག་ཚུ་ལྷོད་དེ་ཡོདཔ་ཨིན་མས། ཏེ་ལོ་བཞི་གི་དོན་ལུ་ཨིན་མི་ལས་རིམ་འདི་གི་དོན་ལུ་དངུལ་ལྷག་ལུས་ས་ཡ་170དེ་ཅིག་ལས་བརྒལ་མ་ལུསཔ་ལས་ཞུ་ཡིག་བཙུགས་ནི་གི་དུས་ཚོད་འདི་དེ་ཅིག་སྦེ་མཚམས་འཇོག་འབད་ནུག། ཨིན་རུང་མི་མང་ལས་ཚ་གྱང་དང་ཞུ་བ་ཚུ་འབད་བའི་ཤུལ་ལུ་ཞུ་ཡིག་བཙུགས་ནིའི་དུས་ཚོད་འདི་ཡང་སྤྱི་ཟླ་དྲུག་པའི་ཟླ་མཇུག་ཚུན་སྒོ་ཕྱེ་ནུག། དེ་ཁར་ཞུ་ཡིག་བཙུགས་མི་1200མ་ལངམ་ཅིག་ལྷོད་དེ་འདུག། ཞལ་འཛོམས་གཅིག་གི་སྐབས་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་ལས་བྱེད་ཚོགས་ཆུང་གིས་ཞུ་ཡིག་བཙུགས་ཏེ་ཡོད་མི་ཁྱད་ཚད་དང་ལྡན་མི་ཆ་མཉམ་ལུ་སྐྱིན་འགྲུལ་གྱི་རྒྱབ་སྐྱོར་ཚུ་འབད་ནི་སྦེ་གྲོས་ཐག་ཆོད་ནུག། ཏེ་ད་ལྟོ་བགོ་བཀྲམ་འབད་དེ་ཡོད་པའི་ཕྱག་དངུལ་དེ་གིས་ལང་མི་ཚུགས་ནི་ཨིནམ་ལས་ཚོགས་ཆུང་དེ་གིས་དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་དང་དངུལ་རྩིས་ལྷན་ཁག་གཉིས་ལུ་དངུལ་གྱི་རྒྱབ་སྐྱོར་ཁ་སྐོང་འཚོལ་དགོ་པའི་བསྐུལ་ལྕག་ཡང་གནང་ནུག། དེ་མ་ཚད་ལྷན་རྒྱས་གཞུང་ཚོགས་ལས་དོན་དང་ཐབས་ཇུས་འགོ་འདྲེན་ཡིག་ཚང་གིས་འབད་བ་ཅིན་སྐྱིན་འགྲུལ་བྱིན་ནིའི་དོན་ལུ་འབྲུག་གི་དངུལ་ཁང་གི་ཞུ་ཡིག་དེ་ཚུ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་15གི་ནང་འཁོད་དོན་གཅོད་འབད་ཚར་དགོཔ་སྦེ་ཨིན་མས། དེ་གི་ཤུལ་ལས་རྐྱངམ་ཅིག་གཞུང་གིས་དངུལ་ཁ་སྐོང་འཚོལ་ནིའི་ཐབས་ལམ་ཚུ་སྟོན་འོང་ཟེར་ཨིན་མས། དེ་མ་ཚད་སྐྱིན་འགྲུལ་གྱི་ཁྱད་ཚད་ཚང་ནིའི་དོན་ལུ་ཞུ་ཡིག་ཕུལ་མི་དེ་ཡང་བཟའ་ཚང་གི་ལོ་ལྟར་འོང་འབབ་དེ་འབུམ་5འོག་འཇུག་འབད་མི་ནང་ལས་འོང་དགོཔ་དང་དེ་ཡང་འོང་འབབ་དང་ཅ་དང་མི་ཚ་ལས་དོན་གཅོད་འབད་དེ་འོང་དགོཔ་ཨིན་མས། ཏེ་ལས་རིམ་དེ་གི་འོག་ལུ་མི་ངོམ་གཅིག་གིས་སྐྱིན་འགྲུལ་དངུལ་ཀྲམ་ས་ཡ་ཕྱེད་དང་གཉིས་ཀྱི་དོན་ལུ་རྐྱངམ་ཅིག་ཞུ་ཡིག་ཚུ་བཙུགས་ཆོག་དོ་ཡོདཔ་ཨིན་མས། དེ་མ་ཚད་མི་ངོམ་དེ་ཚུ་ཡང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ངོས་འཛིན་འབད་དེ་ཡོད་པའི་སློབ་གྲྭ་དང་ལག་རྩལ་སྦྱོང་བརྡར་སྤེལ་ཁང་ཚུ་ནང་འཛུལ་ཞུགས་འབད་དགོ་ནི་ཨིན་མས། ཨིན་རུང་སློབ་གཉེར་གྲོགས་རམ་ཐོབ་མི་ཅིག་ཨིན་པ་ཅིན་སྐྱིན་འགྲུལ་འདི་མི་ཐོབ་ནི་ཨིན་མས། དེ་མ་ཚད་ཞུ་ཡིག་འདི་བཙུགས་པའི་སྐབས་མི་ངོམ་འདི་སྐྱེས་ལོ་25འོག་འཇུག་འབད་མི་འོང་དགོཔ་དང་ཤེས་ཡོན་འདི་མཐར་མ་འཁྱོལ་ཚུན་ཧབ་སྦྱང་འབད་དགོ་ནི་ཨིན་མས། ཏེ་ན་ཧིང་སྤྱི་ཟླ་བདུན་པའི་ནང་ལས་འགོ་བཙུགས་མི་ལས་རིམ་དེ་གི་འོག་ལུ་སློབ་ཕྲུག་560ལྷགཔ་ཅིག་གིས་དངུལ་ཀྲམ་ས་ཡ་431ལྷགཔ་ཅིག་གནས་པའི་སྐྱིན་འགྲུལ་ཚུ་ཐོབ་སྟེ་འདུག། ལོ་བཞི་གི་དོན་ལུ་ཨིན་མི་ལས་རིམ་དེ་གི་དོན་ལུ་གཞུང་གིས་ལོ་རེ་ནང་དངུལ་ཀྲམ་ས་ཡ་150དེ་རེ་བགོ་བཀྲམ་འབད་ནི་སྦེ་བསྡོམས་ཀྱིས་དངུལ་ཀྲམ་ས་ཡ་600བགོ་བཀྲམ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཁྲོམ་སྡེའི་བཙག་འཐུ་དེ་རན་དོ་ཡོད་མི་དང་བསྟུན་ཏེ་སྦེ་འདེམས་ངོ་དེ་ཚུ་གིས་བསྐུལ་བསྒྲགས་དེ་ཚུ་འབད་བའི་བསྒང་ར་འདུག། ཏེ་དེ་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་གྱི་དོན་ལས་དི་པིན་ག་ལེ་དང་བཀྲ་ཤིས་དབང་ཕྱུག་གཉིས་འདེམས་ངོ་སྦེ་ཐོན་ཏེ་ཡོདཔ་ཨིན་མས། ཏེ་སྐྱེས་ལོ་39ལང་མི་དི་པིན་ག་ལེ་གིས་འབད་བ་ཅིན་ཉེན་སྲུང་དང་ལྡན་པའི་གི་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་ནི་དང་དེ་བཟུམ་སྦེ་ས་གནས་ས་ཁོངས་གོང་འཕེལ་གྱི་ལཱ་དེ་ཚུ་མགྱོགས་སུ་སྦེ་འབད་ནི་ནང་ལུ་གཙོ་རིམ་བཟུང་འོང་ཟེར་བཤད་ཅི། ཕུན་ཚོགས་གླིང་ཏེ་འདེམས་ཁོངས་ལས་ངོམ་དི་པིན་ག་ལེ་གིས་རྒྱ་གར་ཀོལ་ཀ་ཏ་ལུ་ཡོད་པའི་རྒྱལ་སྤྱིའི་ཚོང་འབྲེལ་དང་དཔལ་འབྱོར་སློབ་གྲྭ་ལས་འཆར་གཞི་དང་ཚོང་འབྲེལ་གྱི་གཙུག་ལག་གོང་མའི་ཤེས་ཡོན་སྦྱངས་ནུག། ཏེ་ད་ལྟོའི་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་སྒེར་སྡེ་ཅིག་ནང་འཛིན་སྐྱོང་པ་སྦེ་ཕྱག་ཞུ་ནུག། ད་རེས་ཕུན་ཚོགས་གླིང་ལུ་འཐུང་ཆུ་གི་དཀའ་ངལ་འདི་འཕྲལ་འཕྲལ་སྦེ་ར་བྱུང་དོ་ཡོད་མི་དང་བསྟུན་དི་པིན་གྱིས་འབད་བ་ཅིན་གལ་སྲིད་བཙག་འཐུ་གྲུབ་ཡར་སོང་པ་ཅིན་ཉེན་སྲུང་དང་ལྡན་པའི་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་སྤེལ་འབད་ནི་ནང་གཙོ་རིམ་བཟུང་འོང་ཟེར་ཨིན་མས། ད་ཆུ་མཛོད་ཁང་འདི་ད་ཀར་པོ་རེ་ཊར་གྱི་ས་གོ་འབད་བ་ཅིན་ཏེ་ང་བཅས་བཟོ་སྐྲུན་འབད་དེ་ཡོད་ལགས། ང་བཅས་ར་ཁྲོམ་སྡེ་གི་གཞུང་གཡོག་ཚུ་གིས་ཡང་ཏེ་ནི་ནུབ་མེད་པར་ཆུ་དཀའ་ངལ་སེལ་ཐབས་ལུ་ད་ལཱ་འབད་དེ་ར་ཡོད། ཏེ་ང་གི་ཁ་ཐུག་ལས་ཡང་ཏེ་འཕྲོ་མཐུད་སྦེ་ར་ཏེ་ང་གདམ་འཐུ་གྲུབ་ཡར་སོང་པ་ཅིན་ཏེ་ང་ར་གིས་རྒྱབ་སྐྱོར་ཕུལ་ནི་ལགས། ད་རིན་ཆེན་སྡིངས་ཡང་ང་བཅས་ཀྱིས་ད་ཆུ་མཛོད་ཁང་བཟོ་སྐྲུན་འབད་དེ་ཡོད། ལཱ་འབད་འཕྲོ་སྦེ་ཏེ་ང་བཅས་ཀྱིས་ད་ག་དེམ་ཅིག་སྦེ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ། ད་འདི་དང་གཅིག་ཁར་ཏེ་ང་བཅས་ཀྱི་བར་ས་ཀ་ནང་ཡང་ཏེ་ང་བཅས་ཀྱི་བར་ས་ཆུ་ནང་ལས་ཆུ་མཛོད་ཁང་འདི་ཏེ་ངོས་འཛིན་འབད་སྦེ་ཏེ་ང་བཅས་ཀྱིས་ད་ཨ་ནི་བཟོ་སྐྲུན་འབད་སྦེ་བར་བཀྲམ་འབད་ནི་གི་ཏེ་ང་ལུ་སྤྱན་ཤུགས་བསྐྱེད་འོང་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ས་གནས་ས་ཁོངས་གོང་འཕེལ་གྱི་འཆར་གཞི་དང་ལཱ་ཚུ་མགྱོགས་སུ་སྦེ་བསྟར་སྤྱོད་འབད་འོང་ཟེར་ཨིན་མས། ཏེ་ང་བཅས་ཀྱི་ད་འདེམས་ཁོངས་དྲུག་ཡོད་པའི་ནང་ལས་ད་ཅིག་པ་ས་ཀ་ལས་འགོ་བཙུགས་ཏེ་སྦེ་པེ་ཀ་ཞིང་དང་རིན་ཆེན་སྡིངས་ང་བཅས་ཀྱི་ནཱ་སྨད་དང་སྟོད་དང་གནས་བྲག་འདེམས་ཁོངས་ནང་ལུ་ད་གོང་འཕེལ་གྱི་ལཱ་འདི་ཚུ་ག་དེ་སྦེ་འགྱོ་དོ་ག་ག་ཅི་ག་ཅི་ར་ཡོད་ག་ཨ་ནི་གཙོ་བོ་བཏོན་ཏེ་གིས་སྦེ་ལཱ་འབད་ནི་ལགས། ག་ཟེར་བ་ཅིན་ང་བཅས་ཀྱི་ཏེ་གནམ་བྱཱར་སྐབས་འདི་ད་ལྟོ་འབད་བ་ཅིན་ད་ས་རུད་ཐོན་ཐོན་སྦེ་འབདཝ་ད་འདི་ག་རི་ལམ་འཐོན་ནི་གི་ཏེ་ལམ་མིན་འདུག། ད་ཨ་ནི་ཆུ་གཡུར་བ་འདི་ཚུ་བཟོ་ནི་གི་ད་འདི་ད་ཚུ་ཁར་ང་བཅས་ཀྱིས་ད་ཨ་ནི་འགྲུལ་སྐྱོད་འབད་ནི་གི་ད་ཕུཊ་པཱཐ་འདི་ཚུ་འབད་ཅི་རུང་ད་ཨ་ནི་གཙོ་བོ་བཏོན་ཏེ་གིས་སྦེ་འདི་འཕྲོ་ལས་ར་ཏེ་ང་གི་ཁ་ཐུག་ལས་ད་རྒྱབ་སྐྱོར་ཕུལ་ནི་ལགས། ཏེ་གལ་སྲིད་བཙག་འཐུ་གྲུབ་པ་ཅིན་ཁོ་གིས་ས་མཚམས་བདའ་སྟེ་ཚོང་འབྲེལ་གྱི་སྟབས་མ་བདེཝ་ཚུ་སེལ་ནི་ཟེར་ཨིན་མས། དེ་མ་ཚད་ཚོང་འབྲེལ་རྒྱུན་སྐྱེལ་གྱི་ལམ་ལུགས་དེ་ལས་ཁྲོམ་སྡེའི་ཡོངས་འབྲེལ་རིམ་ལུགས་ཚུ་ཡར་དྲག་གཏང་ནི་ཨིན་པ་གིས་མ་ཚད་འཕྲང་ལམ་སེལ་ནིའི་གྲོས་འཆར་ཚུ་ཡང་བཀོད་ནི་གི་ཁས་བླངས་འབདཝ་ཨིན་མས། དེ་ནང་ལས་ཁག་ཆེ་ཤོས་ཅིག་མི་སྡེ་དང་ཁྲོམ་གོང་འཕེལ་གྱི་དོན་ལུ་འགོ་ཁྲིདཔ་སྒྲིང་སྒྲིང་ཅིག་སྦེ་ཕྱག་ཞུ་ནིའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། དེ་བཟུམ་སྦེ་ར་སྐྱེས་ལོ་42ལང་མི་བཀྲ་ཤིས་དབང་ཕྱུག་གིས་འབད་བ་ཅིན་གལ་སྲིད་ཁོ་བཙག་འཐུ་གྲུབ་པ་ཅིན་ཉེན་སྲུང་དང་ལྡན་པའི་གི་འཐུང་ཆུ་བཀྲམ་སྤེལ་དང་རྐྱེན་ངན་འཛིན་སྐྱོང་དང་བཀག་ཐབས་འབད་ནི་འདི་ཁོ་རའི་གི་གཙོ་རིམ་ཅན་གྱི་ཁས་བླངས་ཅིག་ཨིན་ཟེར་བཤད་ཅི། གནས་བྲག་འདེམས་ཁོངས་ལས་བཀྲ་ཤིས་དབང་ཕྱུག་གིས་རྒྱ་གར་ནོརཐ་བེང་གཱལ་གཙུག་ལག་སློབ་སྡེ་ལས་ཚོང་འབྲེལ་ཤེས་ཡོན་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཏེ་བཀྲ་ཤིས་ཀྱིས་ད་ལྟོའི་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་ལུས་རྩལ་ཁང་ཅིག་གཞི་བཙུགས་འབད་དེ་གཟུགས་སྟོབས་ཀྱི་སློབ་སྟོན་པ་སྦེ་སྡོད་ནུག། ཏེ་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་བཅས་ནཱ་གི་ཁྱད་ཆོས་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ལས་ཁྱད་ཆོས་འདི་ཚུ་འཁྱིད་དེ་གིས་སྦེ་ད་གཙང་ཆུ་ང་བཅས་ཀྱི་ཆུ་ཧིང་སངས་ས་འཐུང་བཏུབ་ག་ཏེ་ཡོདཔ་ཨིན་ན་འདི་ས་གོ་འདི་ང་བཅས་ཀྱིས་ངོས་འཛིན་འབད། དེ་ལས་འདི་བདག་འཛིན་འཐབ། དེ་ལས་འདི་ལུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སེལ་ཐབས་ཀྱི་དོན་ལུ་མི་འདི་ཚུ་བཙུགས་ཏེ་གིས་སྦེ་ཁྱད་ཆོས་འདི་ཚུ་བཙུགས་ཏེ་གིས་སྦེ་ཏེ་ཆུ་བཀྲམ་སྤེལ་ཡང་ལས་ཡང་དུ་མི་རེ་རེ་བཞིན་དུ་ལུ་ཧིང་སངས་ས་སྦེ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། ད་རུང་བཀྲ་ཤིས་ཀྱིས་འབད་བ་ཅིན་རྐྱེན་ངན་འཛིན་སྐྱོང་དང་བཀག་ཐབས་ཀྱི་དོན་ལུ་འཆར་གཞི་དང་འཕྲུལ་རིག་ཡར་དྲག་དེ་བཟུམ་སྦེ་ར་གྲ་སྒྲིག་གི་ཐབས་ལམ་ཚུ་གུ་ལུ་ཡང་གཙོ་རིམ་བཟུང་ཟེར་ཨིན་མས། ད་འདི་ཚུ་སེལ་ཐབས་ཀྱི་དོན་ལུ་ང་གིས་འབད་བ་ཅིན་ད་ང་བཅས་ནང་ན་གི་རྐྱངམ་ཅིག་ཁྱད་ཆོས་འདི་ཚུ་མེན་པར་ཕྱི་རྒྱལ་ཁབ་ལས་ཁྱད་ཆོས་འདི་ཚུ་འཁྱིད་ཅ་ཆས་ཕར་ལས་ལེན། དེ་ལས་ས་འདི་དབྱེ་ཞིབ་འབད་ག་ཏེ་ལུ་སྟབས་བདེཝ་མ་བདེཝ་ཡོདཔ་ཨིན་ན་ཁག་ཆེ་ཤོས་ག་ཏེ་ཡོདཔ་ཨིན་ན་ཏེ་ཨ་ནཱ་ལུ་འགྱོ་སྟེ་གིས་སྦེ་ང་བཅས་དབྱེ་ཞིབ་འབད། ད་ལྟོ་གི་རྐྱངམ་ཅིག་ང་བཅས་ཀྱི་གནས་སྟངས་འདི་ལུ་བལྟ་སྟེ་མེན་པར་ད་ཚེ་ཕྱི་མ་ཡང་ཤུལ་ལས་ཡང་མ་འོངས་པ་ལུ་ཨ་ནི་བཟུམ་གྱི་རྐྱེན་ངན་མི་འབྱུང་ནི་གི་ཐབས་དང་གནས་སྐབས་འདི་ག་དེ་དྲག་དྲག་ད་ལྟོ་ར་བསྟན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འབད་ནི་གི་ཏེ་ཁས་བླངས་ཡོད། གལ་སྲིད་བཙག་འཐུ་གྲུབ་པ་ཅིན་ས་གནས་ཀྱི་ཚོང་འབྲེལ་ལུ་རྒྱབ་སྐྱོར་གང་དྲག་འབད་ནི་དང་ལྟ་བཤལ་ཡར་དྲག་དེ་བཟུམ་སྦེ་ར་མི་མང་ཉེན་སྲུང་དང་ཁྲོམ་སྡེ་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་བྱིན་ནི་ཟེར་བའི་ཁས་བླངས་འབདཝ་ཨིན་མས། ཏེ་བཀྲ་ཤིས་ཁོ་ར་འབད་རུང་མི་སེར་གྱི་དོན་ལུ་ཁས་བླངས་འབད་མི་དེ་སྒྲུབ་ཚུགས་པའི་འགོ་ཁྲིདཔ་ཅིག་སྦེ་ཕྱག་ཞུ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་གངས་སྟོད་དང་ཕོབ་སྦྱིས་ཀྱི་ལུང་གཤོང་ནང་ལུ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་ཡར་སེང་འགྱོ་མི་དེ་མཐའ་འཁོར་དང་འབྲེལ་བའི་གི་ཚ་གྱང་གི་གནད་དོན་ཅིག་སྦེ་ཐོན་ཏེ་འདུག། དེ་དེ་ད་རེས་ཡོད་པའི་གི་ཕྱགས་སྙིགས་བཀོ་ས་གི་ས་གོ་དེ་གང་ཏེ་ཡོད་མི་ལུ་བརྟེན་ཏེ་སྦེ་ཕྱགས་སྙིགས་བཀོ་ས་གི་ས་གོ་མེད་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ལུང་གཤོང་དེ་ལྟ་བཤལ་མང་སུ་ཅིག་སྦེ་འོང་ས་གི་ས་གོ་དང་གནམ་དགུན་ལུ་ཁྲུང་ཁྲུང་སྐམ་འཁྱམ་ས་གི་མཛེས་ཆ་དང་ལྡན་པའི་གི་ས་གོ་ཅིག་ཨིན་མས། ལོ་15ལྷགཔ་ཅིག་གི་ཧེ་མ་གངས་སྟོད་དང་ཕོབ་སྦྱིས་རྒེད་འོག་གི་དོན་ལས་རྟ་བི་དུང་གཡུལ་ས་སྤྱི་འོག་ནང་སྦོམ་ཆུང་འཕུར་རྩལ་གྱི་རྩེད་ཐང་བཟུམ་ཅིག་འབད་མི་ཕྱགས་སྙིགས་བཀོ་སའི་མཐུན་རྐྱེན་ཅིག་རྐྱབ་ནུག། དེ་སྒང་མི་རློབས་ཉུང་སུ་ཅིག་ལས་བརྒལ་མེད་པའི་ཁར་ལྟ་བཤལཔ་ཡང་ཚད་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ཚུ་ནང་ལས་གནས་སྟངས་དེ་འགྱུར་བ་སོང་ཡོདཔ་ཨིན་མས། དེ་ཡང་ད་རེས་ལྟ་བཤལཔ་ལེ་ཤ་སྦེ་འོང་དོ་ཡོདཔ་ལས་ཟ་ཁང་དང་ཚོང་ལཱ་འབད་མི་ཚུ་ཡང་ཡར་སེང་སོང་སྟེ་འདུག། མ་གཞི་ལྟ་བཤལཔ་ཚུ་ལས་བརྟེན་ས་གནས་ཀྱི་དཔལ་འབྱོར་དང་རྒྱལ་ཡོངས་ཀྱི་འོང་འབབ་ལུ་ལྷན་ཐབས་བྱུང་སྟེ་ཡོད་རུང་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་གིས་སྦེ་ད་རེས་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་ཕྱགས་སྙིགས་ཚུ་མ་ཤོང་པའི་དཀའ་ངལ་ཐོན་ཏེ་འདུག། ཏེ་ད་རེས་གནས་སྐབས་ཀྱི་ཐབས་ལམ་ཅིག་སྦེ་ཕྱགས་སྙིགས་ཚུ་ས་ཁོངས་དེ་གི་ནང་འཁོད་ར་ཡོད་མི་གཞན་མི་ས་གོ་ཅིག་ནང་བཀོ་དོ་ཡོདཔ་ཨིན་མས། ཨིན་རུང་ས་གོ་དེ་ཡང་གང་དོ་ཡོདཔ་ལས་གནས་སྟངས་དེ་སྐྱོ་སུ་ཐལ་དོ་ཡོདཔ་ཨིན་མས། ཡ་གི་མ་པ་ར་ཏེ་ཨ་ནི་མི་རློབས་ར་ཡར་སེང་འགྱོ། ད་ཧོ་ཊེལ་དང་ཧོམ་སི་ཊེ་དེ་ལས་ཤོཔསི་དེ་ཚུ་གནམ་མེད་ས་མེད་གྱངས་ཁ་ར་མངམ་འགྱོ་འབད་ཞིནམ་ལས་ཏེ་ཕྱགས་སྙིགས་ཐོན་ནི་གི་དེ་གནམ་མེད་ས་མེད་ཨ་ནི་ལེ་ཤ་སྦེ་ཐོན་ཡར་སོང་སྦེ། དེ་ཡང་ས་འཛིན་སྐྱོང་ཕྱགས་སྙིགས་བླུག་སའི་གི་ས་གོ་དེ་ལོ་15ལང་ནི་གི་དེ་ལོ་དག་པ་ཅིག་ནང་ར་གང་སྦེ་ཨ་ནི་གི་དཀའ་ངལ་ཅིག་ཐོན་ཏེ་གི་སྦེ་ལགས། གངས་སྟོད་རྒེད་འོག་ནང་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་ལྟ་རྟོག་ཚུ་གངས་སྟོད་ཕོབ་སྦྱིས་མཐའ་འཁོར་འཛིན་སྐྱོང་ཚོགས་ཆུང་གིས་འབད་དོ་ཡོདཔ་ཨིན་མས། ཏེ་ཚོགས་ཆུང་དེ་གིས་འཁོར་ལམ་ཉམས་བཅོས་འབད་ནི་དང་པར་ཆས་སི་སི་ཊི་བི་ཚུ་བཙུགས་ནི། དེ་ལས་གནས་སྐབས་ཀྱི་ཕྱགས་སྙིགས་བཀོ་ས་ཚུ་བཟོ་ནི་གི་དོན་ལུ་ཚོང་ལཱ་འབད་མི་དང་ཟ་ཁང་ཚུ་ལས་ལོ་ལྟར་གྱི་འཐུས་ཚུ་བསྡུ་དོ་ཡོདཔ་ཨིན་མས། ཨིན་རུང་རྒཔོ་དང་འཁྲིལཝ་ད་འོང་འབབ་བསྡུ་མི་དེ་གིས་གནས་ཚད་དང་ལྡན་པའི་ཕྱགས་སྙིགས་བཀོ་སའི་མཐུན་རྐྱེན་རྐྱབ་ནི་དེ་ལང་ཚུགས་པའི་གནས་སྟངས་ནང་ར་མིན་ནུག་ཟེར་བཤད་ཅི། དེ་ཡང་མཐུན་རྐྱེན་དེ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་30་དེ་ཅིག་དགོ་ནི་མས་ཟེར་ཨིན་མས། ད་རུང་རྒེད་འོག་དེ་ནང་ཕྱགས་སྙིགས་བསྡུ་ལེན་འབད་མི་སྣུམ་འཁོར་ཅིག་ཡང་མེདཔ་ལས་ད་རེས་ཕྱགས་སྙིགས་ཚུ་བསྡུ་ལེན་འབད་ནི་གི་དོན་ལས་འཕྲུལ་གླང་ཊེཀ་ཊར་རྙིངམ་ཐལ་ཏེ་ཡོད་མི་དེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ང་བཅས་ར་ས་གོ་ནང་ལུ་གནམ་མེད་ས་མེད་ཕྱགས་སྙིགས་ཀྱི་གདོང་ལེན་འདི་སྦོམ་སྦེ་ར་ཐོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཨིན་རུང་ང་བཅས་ཏེ་ད་ཕྱགས་སྙིགས་བཀོ་ས་གི་ས་གོ་འདི་ཏེ་གནམ་མེད་ས་མེད་སུབ་སྟེ་གི་སྦེ་དེ་ལས་བརྟེན་པའི་གི་ང་བཅས་ར་གི་ཉེ་འདབས་ཀྱི་མི་སེར་གྱི་གྲོང་སྡེ་ནགས་ཚལ་ནང་ཚུདཔ་མ་ཚད་དེ་བཟུམ་སྦེ་ང་བཅས་ར་གི་སྒོ་ནོར་སེམས་ཅན་ཚུ་ཡང་ཕྱགས་སྙིགས་ལས་ལོངས་སྤྱོད་དེ་གི་སྦེ་སྟབས་བདེཝ་མ་བདེཝ་གི་བྱ་སྟབས་མ་བདེཝ་སྦོམ་བྱུངམ་ལས་བརྟེན་ཏེ་གི་སྦེ་ང་བཅས་ར་འབྲེལ་བ་ཡོད་པའི་གི་ཚོགས་སྡེ་ཚུ་གི་ཁ་ཐུག་ལས་ཏེ་ས་གོ་འདི་ཏེ་མ་འོངས་ཡུན་བརྟན་ལུ་ཕན་ཐོགས་ནི་གི་དོན་ལུ་ཏེ་ག་དེ་དྲག་དྲག་ཅིག་ཏེ་ལེནཌ་ཕིལ་འདི་ཕྱགས་སྙིགས་བཀོ་ས་གི་དོང་འདི་ལེགས་ཤོམ་སྦེ་བཟོ་ནི་གི་དོན་ལུ་ཏེ་མ་དངུལ་གྱི་རྒྱབ་སྐྱོར་དང་དེ་ཚུ་གི་ལྷན་ཐབས་ཀྱི་རྒྱབ་སྐྱོར་འདི་གནང་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། ཏེ་འགོ་དཔོན་ཚུ་དང་འཁྲིལཝ་ད་ཁོང་གི་ཁ་ཐུག་ལས་དང་ལེན་འཆར་གཞི་ཅིག་བཟོ་སྟེ་ཡོདཔ་ལས་ད་རེས་མ་དངུལ་འཚོལ་བའི་སྒང་ར་ཡོད་ཟེར་བཤད་ཅི། འབད་ཐབས་ཅིག་འདི་ད་ང་བཅས་ར་སྒེར་གྱིས་སྦེ་ར་བདག་འཛིན་འབད་སྦེ་ཨ་ནི་འབད་ནི་གི་ཐག་བཅད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་སྒེར་གྱིས་ག་དེ་སྦེ་འབད་ནི་སྨོ་ཟེར་བ་ཅིན་ཁོང་ཡར་ལས་ཧོ་ཊེལ་ནང་ལས་ལགས། ཧོ་ཊེལ་ཟེར་རུང་ད་བིཛ་ནེསི་སེཀ་ཊརསི་ནང་ལས་ཁོང་འཐུས་ཅིག་ལེན་ནི་ལགས། ཨ་ནི་འཐུས་འདི་ཡང་རོགས་ད་སྒེར་གྱིས་སྒེར་ལུ་ར་སྤྲོད་སྦེ་ལགས། ཨ་ནི་སྦེ་འབད་དེ་འབདཝ་ད་ལུ་ནཱ་ང་བཅས་ཐིམ་ཕུག་གི་རིན་ནར་ཝེ་གིས་འབད་དོ་བཟུམ་སྦེ་འབད་ནི་གི་རོགས་ཡར་ལུ་སྤྲོ་བ་ཡང་འདུག་སྒེར་གྱི་ཨེན་ཊི་ཊི་ལགས། སོ་ཁོང་གིས་སྦེ་བདག་འཛིན་འབད་ནི་གི་ང་བཅས་འཆར་གཞི་ཅིག་ཨ་ནི་སྦེ་བརྩམས་བཞག་སྟེ་ཡོད་ཟེར་ཞུ་ནི། ཏེ་ས་གནས་ཀྱི་མི་སེར་ཚུ་གིས་སྟབས་མ་བདེཝ་དང་དཀའ་ངལ་སྦོམ་སྦེ་མ་ཐོནམ་ལས་ར་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་ཡུན་བརྟན་གྱི་ཐབས་ལམ་ཅིག་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་བསམ་རྩེ་ལས་སྐྱེས་ལོ་51་ལང་མི་ཕོ་སྐྱེས་ཅིག་ལུ་གནད་དོན་ཁག་གཉིས་ནང་ལུ་བྱིས་པ་སུན་གཙེར་འབད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་བཙོན་ཁྲིམས་ལོ་ངོ་ཕྱེད་དང་བཞི་གི་འཁྲུན་ཆོད་བཏོན་ནུག། ཏེ་གཟའ་མིག་དམར་གྱི་ཚེ་བཏོན་ཡོད་མི་གི་འཁྲུན་ཆོད་དང་འཁྲིལཝ་ད་ལུ་ཉེས་ཅན་དེ་གིས་དབང་འདུས་ཕོ་བྲང་ལུ་སྡོད་པའི་གི་སྐབས་ལུ་སྐྱེས་ལོ་17་དང་11་ལང་མི་ཁོ་ར་གི་བུ་ཡང་གཉིས་ལུ་འདོད་སྤྱོད་ཀྱི་གནོད་འཚེ་འབད་ནུག་ཟེར་ཨིན་པས། ད་རུང་འཁྲུན་ཆོད་དང་འཁྲིལཝ་ད་ལུ་ཉེས་ཅན་དེ་གིས་བཙོན་ཁྲིམས་ཀྱི་ཚབ་ལུ་ཁྲིམས་མཐུན་བཏབ་མི་ཆོག་ཟེར་ཨིན་པས། དེ་དང་གཅིག་ཁར་ལུ་ཉེས་ཅན་དེ་གིས་འཁྲུན་ཆོད་དེ་ལུ་བསམ་མ་རྫོགས་པ་ཅིན་ཉིན་གྲངས་10་གྱི་ནང་འཁོད་ལུ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་ཨིན་པས། ཏེ་ཁྲིམས་སྲུང་འགག་སྡེ་གིས་ཕོ་སྐྱེས་དེ་ན་ཧིང་སྤྱི་ཟླ་4་པའི་གི་ནང་ལུ་བཟུང་ནུག། རྩི་རང་རྫོང་ཁག་མཚོ་གླིང་མཁར་རྒེད་འོག་གྲུབ་ཆུ་སྒང་སྤྱི་འོག་གི་སོ་ནམ་ཞིང་ལམ་དེ་རྩི་ནག་བཏང་ནི་གི་ལཱ་དེ་གཙོ་རིམ་གྱི་ལཱ་དེ་ཚུ་ལུ་བརྟེན་ཏེ་སྦེ་ཕར་འཕུལ་རྐྱབ་ཅི་ར་ལུས་པའི་གི་ཤུལ་ལུ་མཐའ་མཇུག་ཁར་ལུ་རྩི་ནག་བཏང་ནི་འགོ་བཙུགས་ཏེ་སྦེ་འདུག། ཏེ་མི་སེར་དེ་ཚུ་གིས་སླབ་མི་ནང་ལུ་དུས་ཅི་སྤྱི་ཟླ་11་པའི་གི་ནང་ལུ་རྩི་ནག་བཏང་ནི་གི་ལཱ་དེ་ཚུ་མཇུག་བསྡུ་བའི་སྒང་ལས་ས་གནས་ཀྱི་མི་སེར་དེ་ཚུ་གི་འཚོ་བའི་གནས་སྟངས་དེ་ཡར་དྲག་བཏང་ནི་ནང་ལུ་ཕན་ཐོགས་བྱུང་ཟེར་བཤད་ཅི། གྲུབ་ཆུ་སྒང་སྤྱི་འོག་གི་སོ་ནམ་ཞིང་ལམ་རྩི་ནག་བཏང་ནི་གི་ལཱ་འདི་དང་ཞག་སྤྱི་ཟླ་3་པའི་ནང་ལས་འགོ་བཙུགས་ཡོདཔ་ད་མི་སེར་ཚུ་སོ་ནམ་ཞིང་ལམ་འདི་ལས་རེ་ཆེ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། དེ་ལས་འགུལ་འདི་ཧེ་མ་ཅིག་ལས་འགོ་བཙུགས་ནི་སྦེ་ཡོད་རུང་ན་ཧིང་གཞུང་གིས་སྤྱི་འོག་སོ་སོ་ཅིག་ནང་སོ་ནམ་ཞིང་ལམ་བཏོན་ནི་ལུ་གཙོ་རིམ་བཟུང་ཡོདཔ་ལས་ལམ་རྩི་ནག་བཏང་ནི་གི་ལཱ་འདི་ཕར་འཕུལ་རྐྱབ་དགོཔ་ཐོན་ནུག། ཨིན་རུང་ད་རེས་ལམ་རྩི་ནག་བཏང་ནི་གི་དོན་ལུ་རྡོ་རུག་ཞིབ་ནི་དང་ཆུའི་ཡུར་བ་གི་ལཱ་ཚུ་འབད་བའི་སྒང་ར་ཡོདཔ་ལས་མི་སེར་ཚུ་སེམས་དགའ་སྟེ་ཡོདཔ་སྦེ་བཤད་ཅི། 36་དེ་ཅིག་ཨ་ནི་སྒོ་ནོར་ཐོན་སྐྱེད་སྡེ་ཚན་ནང་ཨོམ་འདི་ཚུ་སཔ་ལའི་འབད་དོ། ཏེ་ལ་ལུ་ཅིག་གིས་པི་ག་རི་ཕཱམ་ཨིན། ལ་ལུ་ཅིག་གིས་པོལ་ཊི་ཕཱམ་ཨིན། མངམ་ར་ང་བཅས་ཀྱི་ནཱ་གཞུང་གི་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་ཀྱི་དར་རྐྱབ་མི་གི་ས་གོ་ནང་མར་འདི་གི་ཊེང་ཀི་སྦོམ་རྐྱབ་སྦེ་ང་བཅས་ཀྱི་ཨིན་ཊི་གྲེ་ཊེཌ་ཝ་ཊར་སཔ་ལའི་གི་སཕི་ཤི་ཡེན་སི་སྦེ་སྦེ་ཏེ་ང་བཅས་ཀྱི་ཆེ་ཤོས་ཀྱི་ལཱ་འོང་འབབ་འདི་གནམ་མེད་ས་མེད་འབད་དེ་ཡོད་ཟེར། སོ་ནམ་ཞིང་ལམ་འདི་སྤྱི་ལོ་2009་ལུ་བསལ་བའི་ཤུལ་ད་ལྟོ་ཚུན་ཚོད་རྩི་ནག་བཏང་མ་ཚུགས་པར་ལུས་སོཔ་ཨིན་མས། ཏེ་སྤྱི་འོག་འདི་ནང་གི་སོ་ནམ་པ་མང་ཤོས་ཅིག་ར་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྐྱོང་དོ་ཡོདཔ་ད་དེ་ཡང་ཚོགས་པ་དང་འཁྲིལ་བ་ཅིན་ལོ་ལྟར་བཞིན་དུ་སྤྱི་འོག་འདི་ནང་ལས་ཚོད་བསྲེ་སྣུམ་འཁོར་ཊརཀ་ལྔ་དང་དྲུག་དེ་ཅིག་ཚོང་འབྲེལ་འཐབ་དོ་ཟེར་བཤད་ཅི། तर पनि यसबाजी अब माथि आउँदाखेरि पोहोरको भन्दा ང་བཅས་ཀྱི་ལམ་འདི་གཙོ་རིམ་ནང་མ་བཙུགས་པའི་སྐབས་ང་བཅས་སེམས་ཕམ་བྱུང་ཡི། ཨིན་རུང་ཡང་ད་རེས་མ་དངུལ་མང་སུ་ཅིག་སྦེ་ལཱ་འདི་འགོ་བཙུགས་ཡོདཔ་ལས་སེམས་དགའ་ཡི། ལཱ་གི་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཏེ། कामको प्रोग्रेस पनि राम्रो भएकोले देख्दा सबै खुसी छ होला अहिलेसम्म। ཏེ་སྤྱི་འོག་འདི་ལོ་ལྔའི་ནང་འཁོད་ལུ་ཁྱིམ་གུང་པ་97་འབད་ས་ལས་ད་རེས་140་ལུ་ཡར་སེང་སོང་ཡོདཔ་ལས་སོ་ནམ་ཞིང་ལམ་རྩི་ནག་བཏང་མི་འདི་གིས་གཞིས་གསརཔ་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། ལས་འགུལ་འདི་གི་དོན་ལུ་རྒེད་འོག་བདག་སྐྱོང་གིས་དངུལ་ཀྲམ་ས་ཡ་23་ལྷགཔ་ཅིག་འགྲོ་སོང་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ན་གཞོན་འདི་ཚུ་དང་འཁྲིལཝ་ད་ལུ་སྲིད་བྱུས་འདི་ཚུ་བརྩམ་པའི་གི་སྐབས་ལུ་ཁོང་ཆ་ཁྱབ་ཡང་གྲལ་གཏོགས་འབད་དགོཔ་འདུག་ཟེར་ཨིན་པས། དེ་གནད་དོན་དེ་ཐིམ་ཕུག་ལུ་སྦེ་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་མི་གི་གནམ་བྱཱར་གྱི་ན་གཞོན་གྲལ་གཏོགས་ཀྱི་ལས་རིམ་ནང་ལུ་བཤད་ཡོདཔ་ཨིན་མས། དེ་རྒྱལ་ཁབ་ནང་འཁོད་ལས་ན་གཞོན་འདི་ཚུ་གི་སྤྱི་ཚོགས་ཀྱི་འཐུས་མི་འདི་ཚུ་ལུ་ན་གཞོན་གྱི་ཏེ་ཕན་བདེ་དང་ཕོ་མོ་འདྲ་མཉམ་དེ་ལས་འདོད་སྤྱོད་ཀྱི་ཤེས་ཡོན་འདི་ཚུ་གི་སྐོར་ལས་གྲོས་འདེབས་འདི་ཚུ་ཕུལ་ནུག། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་འགོ་འདྲེན་འཐབ་མི་གྲལ་གཏོགས་ལས་རིམ་ནང་སློབ་གྲྭ་28ནང་ལས་སློབ་ཕྲུག་57དེ་ཅིག་གིས་གྲལ་ཁར་གཏོགས་ནུག། དེའི་སྒང་ཁོང་ཆ་ཁྱབ་ཀྱིས་སྤྱི་ཚོགས་ཀྱི་བྱ་རིམ་དང་ན་གཞོན་གྱི་དབང་ཆ་དེ་ལས་ཡོངས་འབྲེལ་ཉེན་སྲུང་ཚུ་གི་སྐོར་ལས་ལྷབ་པའི་ཤུལ་མ་ཁྲིམས་བཟོ་མི་ཚུ་ལུ་ཁོང་རའི་ཉམས་མྱོང་དང་ཚ་གྱང་ཚུ་ལུ་གཞི་བཞག་སྟེ་གྲོས་འདེབས་ཚུ་གསལ་ཞུ་འབད་ནུག། ད་རུང་ལས་རིམ་འདི་ནང་ཡོངས་འབྲེལ་ཐོག་གི་དབང་བཙོང་དང་འཕྲུལ་རིག་ལས་བརྟེན་པའི་རྩུབ་སྤྱོད་ཀྱི་གནད་དོན་ཚུ་གུ་ལུ་གྲོས་བསྡུར་གྱི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། དེ་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་ལས་རིམ་འདི་ལས་བརྟེན་སྲིད་བྱུས་ཚུ་བརྩམ་ནིའི་ནང་ལྷན་ཐབས་འབད་ནིའི་དོན་ལས་ཁོང་རའི་བསམ་འཆར་ཚུ་བཤད་ནི་གི་བློ་སྟོབས་ཐོབ་ཅི་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ད་རེས་ཀྱི་ན་གཞོན་ཚུ་མ་འོངས་པའི་གནས་སྟངས་ཅིག་འབདཝ་ལས་སྲིད་བྱུས་ཚུ་མི་རྒན་ཤོས་ཚུ་གི་དོན་ལུ་རྐྱངམ་ཅིག་མེན་པར་ན་གཞོན་ཚུ་དང་གཅིག་ཁར་ཡང་འབྲེལ་བ་ཡོདཔ་སྦེ་བརྩམ་དགོཔ་འདུག་ཟེར་བཤད་ཅི། ད་རུང་ལས་རིམ་འདི་ནང་འདོད་སྤྱོད་ཤེས་ཡོན་དང་འབྲེལ་བའི་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། དང་པ་ཟེརཝ་ད་ང་བཅས་ར་མི་ལུ་དབང་ཚད་ག་ཅི་བཟུམ་ཅིག་ཡོད་ག་ཚུ་གི་སྐོར་ལས་བཤད་ཚུགས་ཅི། དེ་དང་གཅིག་ཁར་ང་བཅས་ར་སྐད་གཞུང་འཕྲོད་བསྟེན་འདི་ཚུ་གི་སྐོར་ལས་བཤདཔ་མ་ཚད་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཚུ་གཞན་འདི་ང་བཅས་སོ་སོ་ལས་ཕར་ཐོབ་གནས་ཚུལ་འདི་ཚུ་ཐོབ་མི་ཚུགས་པས། ཏེ་འདི་ཚུ་ག་ར་ནཱ་འོང་སྟེ་ཤེས་ཚུགསཔ་ཅིག་ཞུ་ནི། དེ་དང་གཅིག་ཁར་ལུ་ང་བཅས་ར་ད་མི་སྡེ་ནང་ལུ་འབད་དེ་འབད་ཟེར་རུང་ང་བཅས་ར་མི་ཚུ་གིས་འདྲཝ་མ་འདྲཝ་སླབ་ལས་བརྟེན་ཏེ་གིས་སྦེ་བདེན་རྫུན་འདི་ཚུ་དབྱེ་བ་ཕྱེ་མི་ཚུགས་པས། ཏེ་འདི་ཚུ་ནཱ་ལྷོད་དེ་ག་ཅི་འདི་ལེགས་ཤོམ་ཨིན་ན་ག་ཅི་འདི་བཙོགཔ་ཨིན་ན་འདི་ཚུ་ག་ར་དབྱེ་བ་ཕྱེ་སྟེ་ད་ཨ་ནི་བཟུམ་ཡོན་ཏན་གསརཔ་ཅིག་ཐོབ་མ་ཚད་ང་ར་དེ་ཧ་ལས་ལྷག་པའི་གི་ཡོན་ཏན་ཀུན་ཚང་ཤེས་ཡོན་འདི་ཚུ་ཐོབ་ཅི། ཏེ་ད་ནཱ་ལས་ཕར་ང་གིས་ནཱ་ཐོབ་མི་ཡོན་ཏན་འདི་ཚུ་ང་རའི་མི་ཚེ་ནང་ག་དེ་སྦེ་སྤྱོད་ནི་སྨོ་ཟེར་བ་ཅིན་དང་པ་ཟེར་ང་ར་སློབ་ཕྲུག་ཅིག་འབདཝ་ད་སློབ་གྲྭ་ནང་ལྷོད་ཞིནམ་ལས་དེ་གི་ཐོག་ཁར་ལུ་ང་བཅས་གསལ་བཤད་བཟུམ་འདྲཝ་སྦེ་སྤྱན་འབུལ་འདི་ཚུ་སྦེ་ཆ་རོགས་མ་ཤེས་མི་ཚུ་ལུ་བཤད་སླབ་ཨ་ནི་བཟུམ། ད་ཨ་ནི་བཟུམ་ལས་རིམ་འདི་ང་བཅས་ན་གཞོན་ཚུ་གི་དོན་ལུ་འགོ་འདྲེན་འཐབ་དགོ་པའི་འདི་ཁག་ཆེ་ཞུ་ནི། དེ་ག་ཅི་སྦེ་སྨོ་ཟེར་བ་ཅིན་ང་བཅས་མི་སྡེ་ནང་ལུ་ད་ཨ་ནི་བཟུམ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་ག་ལས་ག་ར་གིས་ངོ་ཚ་ཅན་སྦེ་མནོ་སྦེ་མ་སླབ་པར་གསང་བཞགཔ་ན་ཏེ་དེ་ལས་བརྟེན་ཏེ་སྦེ་ང་བཅས་འབྲུག་རྒྱལ་ཁབ་ནང་ན་གཞོན་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན། ཏེ་ཨ་ནི་ཚུ་སེལ་ཐབས་ཀྱི་དོན་ལུ་ཁག་ཆེ། དེ་ཅིག་ང་བཅས་ར་ཨ་ལུ་ཨིན་ཟེར་བ་ཅིན་དབང་ཚད་ག་ཅི་ཡོད་ག་མ་ཤེས་པར་ལུས་མས། ཏེ་དེ་ཚུ་རང་གི་དབང་ཚད་འདི་ག་ཅི་ཨིན་ན་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ཨ་ནི་ཚུ་ག་ར་ཤེས་ཚུགས་པས། ཏེ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་དེ་བཟུམ་མའི་ལས་རིམ་ཚུ་གིས་ན་གཞོན་ཚུ་འགན་འཁྲི་ཅན་དང་མི་ཁུངས་སྒྲིང་སྒྲིང་སྦེ་བཟོ་ནིའི་ནང་ཕན་ཐོགས་པས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཡོད་མི་འདི་ཞུ་གེ། སྤ་རོ་ཨེཕ་སི་ཨེ་ཀ་ཌེ་མི་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཨེ་ཤི་ཡན་རྐང་རྩེད་མཐུན་ཚོགས་ཀྱི་ན་གཞོན་གྱི་ལས་རིམ་ཕྱོགས་བསྒྱུར་གྱི་ཊུ་སི་ཊར་གྱི་ངོས་འཛིན་ཐོབ་མི་དང་པ་ཨིན་པས། དེ་མ་ཚད་སྤ་རོ་ཨེཕ་སི་ཨེ་ཀ་ཌེ་མི་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་དེ་སྦེ་ངོས་འཛིན་ཐོབ་མི་གི་བདུན་གྱི་གྲངས་སུ་ལུ་ཚུདཔ་ཨིན་མས། ཏེ་ངོས་འཛིན་དེ་སློབ་སྟོན་དང་གཞི་རྟེན་མཐུན་རྐྱེན་རྐང་རྩེད་པའི་ཕན་བདེ་དང་དེ་བཟུམ་སྦེ་ར་ཤེས་ཡོན་གྱི་གྲུབ་འབྲས་དེ་ཚུ་རྩིས་ཏེ་སྦེ་དབྱེ་ཁག་ཁལ་གཅིག་ལུ་གཞི་བཞག་སྟེ་སྦེ་བརྟག་ཞིབ་དེ་ཚུ་འབད་ནུག། ཏེ་དེ་ལུ་སྤ་རོ་ཨེཕ་སི་གིས་འབད་བ་ཅིན་དེ་སྦེ་ངོས་འཛིན་ཐོབ་མི་དེ་ན་གཞོན་གོང་འཕེལ་གྱི་དོན་ལས་མ་རྩ་གཞི་བཙུགས་འབད་མི་གི་གྲུབ་འབྲས་གཙོ་བོ་ཅིག་ཨིནམ་སྦེ་བཤད་ཅི། དེ་མ་ཚད་ངོས་འཛིན་མཐོ་ཤོས་ཅིག་ཨིན་མི་ཐི་རི་སི་ཊར་གྱི་དོན་ལུ་ཡང་ལཱ་དེ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གིས་བཀོད་མི་ནང་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཤེས་ཡོན་གྱི་སྐྱིན་འགྲུལ་གྱི་དོན་ལས་མ་དངུལ་མ་ལང་པའི་དཀའ་ངལ་ཐོན་ཏེ་ར་ཡོདཔ་ཨིན་རུང་རྒྱབ་སྐྱོར་དེ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། སྤ་རོ་ཨེཕ་སི་ཨེ་ཀ་ཌེ་མི་དེ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཨེ་ཤི་ཡན་རྐང་རྩེད་མཐུན་ཚོགས་ཀྱི་ན་གཞོན་ལས་རིམ་ཕྱོགས་བསྒྱུར་གྱི་ཊུ་སི་ཊར་གྱི་ངོས་འཛིན་ཐོབ་མི་དང་པ་སྦེ་ཐོན་ཏེ་འདུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་དང་དབུས་ཕྱོགས་ཀྱི་ས་གནས་ནང་ལུ་ཆརཔ་རན་ཏོག་ཏོ་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་5་པའི་གི་24་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ལས་བྱེད་བསྟུན་གྲོས་འབད་ནི་ དེ་ལས་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་པའི་གི་25་ཆད་པའི་གི་26་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རྒྱུ་ནོར་ཕྱི་ཁར་བཏང་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གསན་གནང་ཟེར་ཞུ་ནི། བཀའ་དྲིན་ཆེ། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་གཞི་མ་གཞི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱོད་ར་གཉིས་བརྒྱ་ཆ་ལས་50་50་འདྲ་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་སྟོང་ཕྲག་50་ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་ཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མེན་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། འདི་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་སྒང་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའོ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་འདི་ཁྱོད་ར་གཉིས་རྩིས་ཞུ་བ་གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པྲོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། དེ་འབདཝ་ད་ས་ར་ཏི་རུ་མས་ཏེ། པ་ཝའི། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ད་ལས་ཕར་ཐིམ་ཕུག་ཁྲོམ་སྡེ་གིས་བྱིན་མི་འབྲེལ་ཡོད་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་བཀལ་ནི་འགོ་བཙུགས་ནི་ཟེར་ཨིན་མས། ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་འདི་རྒྱུ་དངོས་དང་འོང་འབབ་འཛིན་སྐྱོང་རིམ་ལུགས་བརྒྱུད་དེ་ཐོབ་དོ་ཡོད་པའི་ཞབས་ཏོག་འཐུས་ཀྱི་འབྱོར་བདག་ཐོག་ལུ་ཁ་སྐོང་བཀལ་ཏེ་འོང་ནི་ཨིན་མས། ཨི་པེམསི་གི་ཐོག་ལས་ཞབས་ཏོག་གི་འཐུས་སྤྲོད་མི་གཞུང་གི་ལས་སྡེ་ཚུ་གིས་འབད་བ་ཅིན་འཐུས་སྤྲོད་པའི་སྐབས་ལུ་འབྲེལ་ཡོད་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་ཁ་སྐོང་བཀལ་ཐོག་ལས་བཏབ་གནང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་གནས་སྐབས་ཅིག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་ལམ་ལུགས་ཚུ་རྒྱུ་དངོས་དང་འོང་འབབ་འཛིན་སྐྱོང་གི་རིམ་ལུགས་ནང་ལུ་མཉམ་སྡེབ་འབད་ནི་གི་ལཱ་ཚུ་མཇུག་མ་བསྡུ་ཚུན་འབྲེལ་འཕྲིན་རིམ་ལུགས་ཀྱི་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ཁྲོམ་སྡེའི་འོང་འབབ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་ཕུག་འགྲུལ་འབད་མི་གི་ཨང་ཚུ་བྱིན་ཏེ་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15 སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ཏེ་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་14ལས་15 སྤྱི་ཟླ་བདུན་པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་21གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནསི་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ད་ལས་ཕར་ཐིམ་ཕུག་ཁྲོམ་སྡེ་གིས་བྱིན་མི་འབྲེལ་ཡོད་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5བཀལ་ནི་འགོ་བཙུགས་ནི་ཟེར་ཨིན་མས། ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5འདི་རྒྱུ་དངོས་དང་འོང་འབབ་འཛིན་སྐྱོང་རིམ་ལུགས་བརྒྱུད་དེ་ཐོབ་དོ་ཡོད་པའི་ཞབས་ཏོག་འཐུས་ཀྱི་འབྱོར་བདའ་ཐོག་ལུ་ཁ་སྐོང་བཀལ་ཏེ་འོང་ནི་ཨིན་མས། ཨི་པེམསི་གི་ཐོག་ལས་ཞབས་ཏོག་གི་འཐུས་སྤྲོད་མི་གཞུང་གི་ལས་སྡེ་ཚུ་གིས་འབད་བ་ཅིན་འཐུས་སྤྲོད་པའི་སྐབས་ལུ་འབྲེལ་ཡོད་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5ཁ་སྐོང་བཀལ་ཐོག་ལས་བཏབ་གནང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་གནས་སྐབས་ཅིག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་ལམ་ལུགས་ཚུ་བྱུང་གནས་དང་འོང་འབབ་འཛིན་སྐྱོང་གི་རིམ་ལུགས་ནང་ལུ་མཉམ་སྡེབ་འབད་ནི་གི་ལཱ་ཚུ་མཇུག་མ་བསྡུ་ཚུན་འགྲུལ་འཕྲིན་རིམ་ལུགས་ཀྱི་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ཁྲོམ་སྡེའི་འོང་འབབ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50་50་འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་སྟོང་ཕྲག་50་ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མེན་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། འདི་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའོ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་དང་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། ཏན་ཏན་ཁྱེད་ར་གཉིས་རྩིས་ཆོག་པ་གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། དེ་འབདཝ་ད་ས་ར་ཏི་རུ་མས་ཏེ། པ་ཝའི། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ལུ་རམ་སར་ས་གོ་སྦེ་ངོས་འཛིན་འབད་མི་རམ་སར་ས་གོ་གསུམ་པ་འདི་དབང་འདུས་ཕོ་བྲང་རྫོང་ཁག་ནང་ལུ་གངས་ཏི་ཕོབ་སྦྱིས་འདི་ཨིནམ་ད་ས་གོ་འདི་ཡང་རྒྱ་མཚོའི་མཐའ་མ་ལས་མི་ཊར་3000་ལྷགཔ་ཅིག་གི་ས་ཁར་ཆགས་ཏེ་འདུག། སྤྱི་ལོ་1971ལུ་ཨི་རན་གྱི་ཁྲོམ་ཚོགས་རམ་སར་ལུ་རྒྱལ་སྤྱིའི་ཆིངས་ཡིག་གུ་ལུ་མཚན་རྟགས་བཀོད་མི་རམ་སར་ས་ཁོངས་འདི་དམིགས་བསལ་གྱི་ཆུ་བྱ་ཚུ་གི་སྡོད་གནས་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། ཏེ་གྲོས་འཛོམས་འདི་གི་དམིགས་ཡུལ་འདི་ཡང་འཛམ་གླིང་ནང་ལུ་རློན་གཤེར་གྱི་ས་ཆ་ཚུ་ཉམས་སྲུང་དང་འཛིན་སྐྱོང་འཐབ་ཞིནམ་ལས་ས་གནས་ཚུ་ནང་ལུ་སྐྱེ་ལྡན་གནས་སྟངས་དང་སྲོག་ཆགས་ཚུ་ཉམས་སྲུང་འབད་ནི་གོང་འཕེལ་བཏང་སྟེ་འདི་གི་ཁེ་ཕན་ལས་བརྟེན་ཏེ་ས་གོ་འདི་ནང་ལུ་སྐྱེ་ལྡན་གནས་སྟངས་ཉམས་སྲུང་དང་དཔལ་འབྱོར་དེ་ལས་ལམ་སྲོལ་དང་སྤྲོ་སྣང་གི་ལས་སྣ་ཚུ་ཡར་དྲག་བཏང་ནི་འདི་ཨིན་མས། རམ་སར་ས་གོ་སྦེ་ངོས་འཛིན་འབད་ནི་གི་དོན་ལུ་རློན་གཤེར་གྱི་ས་ཆ་འདི་སྐྱེ་ལྡན་རིགས་སྣ་དང་གཞན་དང་མ་འདྲ་བའི་སྐྱེ་ལྡན་གནས་སྟངས་ཀྱི་ཁྱད་པར་ཡང་ཅིན་འཛམ་གླིང་ནང་ལུ་རབས་ཆད་ནི་ཉེན་ཁ་ཅན་གྱི་སྲོག་ཆགས་ཀྱི་རིགས་སྣ་ཚུ་ཉམས་སྲུང་དང་ཉེན་སྲུང་འབད་ནི་ལུ་ཁག་ཆེ་བའི་དམིགས་བསལ་གྱི་ཁྱད་ཚད་ཚུ་ཚང་དགོཔ་སྦེ་ཡོདཔ་ཨིན་མས། ད་མ་པ་རམ་སར་ཟེརཝ་ད་ལུ་ནཱ་ཕོབ་སྦྱིས་དང་སྒང་སྟེང་རྐྱངམ་ཅིག་གིས་མིན་འདུག། ཁོ་ཐང་ཁ་ཡོད། བུམ་ཐང་གླིང་ཡོད། ཨ་ནི་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ལུ་སྔོན་མ་རམ་སར་གྱི་ལས་འགུལ་འགོ་བཙུགས་ཏེ་རམ་སར་གྱི་ལས་འགུལ་འདི་ནཱ་འོང་མི་གི་སྐབས་སུ་ལུ་རྒྱལ་ཁབ་177གྲངས་ཅིག་འདུག་ལགས། ཏེ་ཨ་ནི་ནང་ལུ་གཅིག་ང་བཅས་འབྲུག་རྒྱལ་ཁབ་འདི་ཚུདཔ་ཨིན། ཏེ་དེ་གི་སྐབས་ལུ་ད་མི་སེར་ལུ་གོ་བ་བརྡ་སྤྲོད་ཀྱི་ཐོག་ལས་འབད་ཞིནམ་ད་སྦེ་ཏེ་དེ་ལས་ང་བཅས་རའི་རྒྱལ་ཁབ་ནང་ལུ་ད་བཀྲ་ཤིས་གཡང་རྩེ་རྫོང་ཁག་ཨིན་མས། དེ་ལས་གཅིག་དབང་འདུས་རྫོང་ཁག་ཨིན་མས། ཨ་ནི་རྫོང་ཁག་གཉིས་ནང་ལུ་རམ་སར་གྱི་ཐོ་བཀོད་གྲུབ་སྟེ་ཡོད་པས་ལགས། ད་ད་རེས་བཟུམ་ཅིག་གི་གནས་ཚུལ་ནང་ལྷོད་པ་ཅིན་མ་པ་གཙུག་སྡེ་དང་མི་སེར་གྱི་བར་ན་ལུ་ཞལ་འཛོམས་ཡང་གནམ་མེད་གནམ་མེད་ས་ར་ཨིན་མས། ཁྲེ་ཁྲེ་ར་ལྡན་པའི་མས། ཨིན་ས་ཅི་རུང་ང་བཅས་མི་སེར་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤེལ་ནི་འདི་ཁག་ཆེ་ཟེར་ཞུ་ནི་སྦེ། ད་ལྟོ་ང་བཅས་རའི་གི་ས་གོ་ཨ་ནཱ་ར་བཟུམ་ཅིག་འབད་རུང་ར་རམ་སར་ཟེར་བའི་གི་མིང་འདི་མ་ཐོབ་པའི་གི་རམ་སར་འདི་ག་ཅི་ལས་བརྟེན་ཏེ་གི་སྦེ་བདག་འཛིན་འབད་དགོཔ་ཨིན་ན། ད་རམ་སར་ཟེརཝ་ད་ལུ་ཆུ་རྩ་འདམ་རྩ་བདག་འཛིན་འབད་ནི་འདི། འདི་བདག་འཛིན་ག་ཅི་ལས་བརྟེན་འབད་དགོཔ་ཨིན་ན། ང་བཅས་མི་ལ་ལུ་མནོཝ་མས། ས་གོ་ཆུ་རྩ་འདམ་རྩ་འདི་མི་དགོཔ་འབད་དོ་བ་སྨོ་ཤིག་ལགས། ག་གིས་མི་དགོ་པ། དེ་འབདཝ་ད་འདི་ག་ཅི་སྦེ་བདག་འཛིན་འབད་དགོཔ་ཨིན་ན་ཟེར་མི་གི་དྲི་བ་འདི་ཡོད་པས་ལགས། ད་ཨ་ནི་གིས་ང་བཅས་ཀྱིས་གོ་བ་བརྡ་སྤྲོད་འདི་ཕར་ལེགས་ཤོམ་སྦེ་མི་སེར་འདི་ཧ་མ་གོ་ཚུན་ཚོད་ལེགས་ཤོམ་སྦེ་གོ་བ་བརྡ་སྤྲོད་སྤེལ་མ་ཚུགས་པ་ཅིན་ཏེ་མི་སེར་ལས་རྒྱབ་སྐྱོར་གནམ་མེད་ས་མེད་ཐོབ་མི་ཚུགས་ལགས། ད་ཨ་ནི་བཟུམ་སྦེ་འབདཝ་ད་ད་རེས་ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ད་མ་པ་2011 12དེ་ཅིག་ཁར་ལུ་ཏེ་རམ་སར་གྱི་ནང་ལུ་ཨ་ནི་བཟུམ་སྦེ་འབད་འབདཝ་ཨིན། ད་ད་རེས་བལྟ་བ་ཅིན་ཨ་ཙི་རེ་ཉམས་འགྱོ་དོ་བཟུམ་སྦེ་མཐོངམ་མས་པ་ལགས། ག་དེམ་ཅིག་སྦེ་ཨ་ནི་རམ་སར་འདི་ཆུ་རྩ་འདམ་རྩ་འདི་ཉམས་ཡར་སོངམ་བཟུམ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་ལུ་དང་པ་སོ་ནམ་ས་གཞི་གི་ལཱ་ནང་ལུ་སྟབས་མ་བདེཝ་སྦོམ་ཐོན་འོང་ལགས། གཉིས་པ་ང་བཅས་རའི་གི་གཟུགས་ཁམས་འཕྲོད་བསྟེན་གྱི་ནང་ལུ་ཡང་སྟབས་མ་བདེཝ་ཐོན་འོང་། དེ་ལས་དེ་བཟུམ་སྦེ་ང་བཅས་རའི་གི་རང་བཞིན་གནས་སྟངས་ཉམས་འགྱོ་ནི་གི་ཉེན་ཁ། ཆུ་ཡི་རྐ་ཉམས་འགྱོ་ནི་གི་ཉེན་ཁ། ཨ་ནི་བཟུམ་སྦེ་འབདཝ་ད་ཉེན་ཁ་འདི་རྣམ་པ་སྣ་ཚོགས་སྦེ་འདུག་ལགས། ཏེ་བདག་འཛིན་འདི་འབད་ཚུགས་པ་ཅིན་ཕན་པ་འདི་རྣམ་པ་སྣ་ཚོགས་སྦེ་འདུག། ཨ་ནི་གཉིས་འདི་ང་བཅས་ཀྱིས་མི་སེར་ལུ་གོ་བ་འདི་བདག་འཛིན་འབད་བ་ཅིན་ཕན་པ་ག་དེ་སྦེ་ཡོདཔ་ཨིན་ན། བདག་འཛིན་མ་འབད་བ་ཅིན་དེ་གི་གནོད་པ་ག་དེ་སྦེ་ཡོདཔ་ཨིན་ན་འདི་ད་འདི་ཕར་གོ་བ་བརྡ་སྤྲོད་གནང་མི་གི་འགན་ཁུར་སྤྲོད་དེ་ཡོདཔ་སྨོ་ཤིག་ལགས། གཙུག་སྡེ་ཡོད་ཁོང་ར་གིས། ཨ་ནི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་གོ་བ་བརྡ་སྤྲོད་སྤེལ་ནི་འདི་ཏེ་གནམ་མེད་ས་མེད་ཁག་ཆེཝ་ཅིག་སྦེ་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། འབྲུག་གི་རམ་སར་གྱི་གན་ཡིག་ནང་ལུ་སྤྱི་ལོ་2012ཟླ་དང་པའི་ཚེས་10ལུ་འབྲེལ་གཏོགས་འབད་བའི་ཁར་སྒང་སྟེང་ཕོབ་སྦྱིས་ཀྱི་ཆུ་གཞི་ཚུ་སྤྱི་ལོ་2014ལུ་ཐོ་བཀོད་གྲངས་སུ་བཙུགས་ཏེ་ཡོད་རུང་རམ་སར་གྱི་ས་གོ་འདི་བདག་འཛིན་འཐབ་སྟེ་འཛིན་སྐྱོང་གི་ཕྱག་ལཱ་ཚུ་འདི་ཨིན་ཟེརཝ་ཅིག་ག་ནི་ཡང་འབད་མ་ཚུགས་པར་ལུས་ཏེ་ཡོདཔ་ཨིན་མས། ཏེ་སྒང་སྟེང་ཕོབ་སྦྱིས་ཁའི་རམ་སར་འདི་བཀྲ་ཤིས་གཡང་རྩེ་ལུ་ཡོད་པའི་འབུམ་སྡེ་གླིང་ལུང་གཤོང་བཟུམ་སྦེ་ཁྱེགས་ཀྱི་ལུང་གཤོང་རྒྱ་ཆེཝ་ཅིག་ནང་ལུ་ཆགས་ཏེ་ཡོདཔ་ད་སྐྱེ་ལྡན་རིམ་ལུགས་ལུ་རྒྱབ་སྐྱོར་འབདཝ་མ་ཚད་རབས་ཆད་ནི་ཉེན་ཁ་ཅན་གྱི་ཁྲུང་ཁྲུང་སྐེ་ནག་ཚུ་གནམ་དགུན་ལུ་འཁྱམ་སའི་ས་གནས་ཁག་ཆེ་ཏོག་ཏོ་ཅིག་ཨིན། དེ་མ་ཚད་འཛམ་གླིང་ནང་ལུ་ཉེན་ཁ་ཅན་གྱི་རི་དྭགས་སེམས་ཅན་ཨ་ཅུང་གདོང་དཀར་དང་གཅན་གཟན་སྟག་དེ་ལས་འཛམ་གླིང་ནང་ལུ་སྐྱོན་བྲལ་ཅན་གྱི་སེམས་ཅན་དང་བྱའི་རིགས་ཚུ་ཡང་འཁྱམ་ས་ཨིན་པའི་ཁར་ས་གནས་དེ་ཁའི་ཁྱིམ་གུང་པ་44ལྷགཔ་ཅིག་ལུ་འཐུང་ཆུ་དང་སོ་ནམ་གྱི་དོན་ལུ་ཞིང་ཆུ་ཡང་ཐོབ་ཚུགས་ཏེ་འདུག་ཟེར་ཞུ་ནི་ཨིན། ལགས་སོ། ད་མ་གཞི་གི་ནཱ་སྒང་སྟེང་ཕོབ་སྦྱིས་ཀྱི་ས་ཁོངས་འདི་དམ་ཅིག་ང་བཅས་རང་བཞིན་སྲུང་སྐྱོབ་ཀྱི་ས་ཁོངས་ཨིན་པའི་སྒོ་ལུ་ཏེ་ད་འཛམ་གླིང་གི་ནང་ར་ང་བཅས་ཐོ་བཀོད་གྲུབ་སྟེ་གི་སྦེ་རམ་སར་གྱི་ས་ཁོངས་ཟེར་ངོས་འཛིན་འབད་དེ་གི་སྦེ་ཡོདཔ་ལགས། ཏེ་འདི་ནང་གི་འདི་ད་སྔོན་མ་དང་ཕྱདཔ་ད་ལུ་ཏེ་མ་གཞི་འཛིན་སྐྱོང་གི་འཆར་གཞི་ལེ་ཤ་ཅིག་ར་བཟོ་སྦེ་སྦེ་ཏེ་ད་རེས་བཟུམ་ཅིག་འབད་རུང་ང་བཅས་ད་ལས་ཕར་ལོ་ངོ་10གི་དོན་ལུ་འཛིན་སྐྱོང་གི་འཆར་གཞི་ཏེ་ཟིན་བྲིས་ཅིག་ར་ང་བཅས་ད་རེས་སྒོ་འབྱེད་རྟེན་འབྲེལ་འབད་ཡི་ཟེར་ལགས། ཏེ་རམ་སར་གྱི་ས་གོ་འདི་ཚུ་ཨིན་པ་ཅིན་ཏེ་ཨ་ཙི་རེ་ཏེ་ཉམས་འགྱོ་དེས་ཟེར་ཞུ་ནི་སྦེ་ཨིན་ལགས། ད་མི་རློབས་ཡར་འཕར་གྱི་དཀའ་ངལ་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་རྒྱལ་ཁབ་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་གིས་སྦེ་ད་ཧེ་མ་བཟུམ་སྦེ་ཆུའི་རྐ་འདི་ཚུ་ཡང་སྐམ། ཏེ་མར་ཁྲུང་ཁྲུང་འཁྱམ་སའི་ས་གོ་འདི་ཚུ་ལུ་ཨ་ཙི་རེ་ཏེ་གནོད་པ་རེ་ཏེ་བྱུང་སྦེ་སྦེ་ཏེ་ད་ཨ་ཙི་རེ་རྒྱུན་སྐྱོང་འཐབ་སྟངས་འཛིན་མ་འཐབ་པ་ཅིན་ཏེ་རྒྱུན་ལས་རྒྱུན་སུ་ཏེ་ད་ཁྲུང་ཁྲུང་འདི་ཚུ་ད་ལྟོ་ག་ཨིན་པས། ཏེ་ང་བཅས་རྒེད་འོག་གཉིས་ཀྱི་ས་ཁོངས་ནང་ཏེ་འཁྱམ་ཚུགས་ནི་ལུ་ཏེ་དོགས་པ་ཡོད་ཟེར་ཞུ། ཏེ་རམ་སར་གྱི་གྲོས་འཛོམས་དང་འཁྲིལ་བ་ཅིན་སྤྱི་ལོ་1900ལས་འཛམ་གླིང་ནང་ལུ་ཆུ་རྩྭ་འདམ་རྩྭ་གི་ས་ཆ་བརྒྱ་ཆ་64དེ་ཅིག་མི་རློབས་ཡར་སེང་འགྱོ་མི་ལུ་བརྟེན་ཏེ་མེདཔ་འགྱོ་སྟེ་ཡོདཔ་ལས་རམ་སར་གྱི་གྲོས་འཛོམས་འདི་སྔོ་ཤིང་དང་སེམས་ཅན་གྱི་རིགས་ཚུ་ཉམས་སྲུང་འབད་ནིའི་དོན་ལས་འགོ་འདྲེན་འཐབ་ནུག། སྒང་སྟེང་ཕོབ་སྦྱིས་ཀྱི་ས་གནས་འདི་རམ་སར་ས་གོ་དང་སྐྱེ་ལྡན་གནས་སྟངས་ཀྱི་ཉམས་སྲུང་འབད་སའི་ས་གོ་སྦེ་ངོས་འཛིན་འབད་དེ་ད་རེས་ཚུན་ཚོད་ནགས་ཚལ་གླིང་ག་དང་ཞབས་ཏོག་ལས་ཁུངས་ཀྱིས་ཉམས་སྲུང་གི་ཕྱག་ལཱ་གནང་སྟེ་ཡོདཔ་ཨིན་རུང་ཆུ་རྩྭ་འདམ་རྩྭ་ཚུ་ཉམས་ཏེ་ར་ཡོདཔ་ལས་ད་ལས་ཕར་དམིགས་བསལ་གྱི་དང་ལེན་འཆར་གཞི་ཅིག་བཟོ་སྟེ་ལཱ་འབད་ནི་ཨིན་མི་འདི་གིས་ཁྲུང་ཁྲུང་སྐེ་ནག་བཟུམ་གྱི་སྐྱེ་ལྡན་སྲོག་ཆགས་ཚུ་ཉེན་སྲུང་འབད་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ད་དུས་ཚོད་ཨ་ནེམ་ཅིག་ཁར་ལུ་བརྟག་དཔྱད་ལུ་འོང་མི་གི་ས་གོ་ཨིན་ལགས། དེ་བཟུམ་སྦེ་ཨ་ནི་བཟུམ་གྱི་ཏེ་ད་རྒྱལ་རབས་ནང་ལུ་ཚུད་པའི་གི་བྱ་ཁྲུང་ཁྲུང་སྐེ་ནག་གི་དུས་ཆེན་འབདཝ་ད་ལུ་དེ་ནང་ལུ་ང་བཅས་ར་གི་སྐུ་མགྲོན་ཚུ་གནམ་མེད་ས་མེད་བྱོན་འབདཝ་ད་ལུ་དེ་ལས་བརྟེན་པའི་གི་ཏེ་མི་རློབས་མངམ་འོངམ་ད་ལུ་ཏེ་ཕྱགས་སྙིགས་ཀྱི་གདོང་ལེན་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ང་བཅས་སྒང་སྟེང་ཕོབ་སྦྱིས་མཐའ་འཁོར་འཛིན་སྐྱོང་ཚོགས་པ་ཟེར་ཏེ་འཛིན་སྐྱོང་ཚོགས་པ་གི་ཁ་ཐུག་ལས་ཏེ་ད་དེ་གི་ཕྱགས་སྙིགས་འཛིན་སྐྱོང་འཐབ་ནི་གི་དོན་ལུ་ཏེ་ལཱ་ཚུ་རྩ་འགེངས་ཏེ་འབད་དེ་ར་ཡོད་ཟེར་ཞུ་ནི་ལགས། དེ་གི་རྒྱབ་སྐྱོར་ཏེ་ང་བཅས་ར་རྒེད་འོག་གཉིས་ཀྱི་སྤྱི་འོག་10གི་མི་སེར་ཁ་ཐུག་ལས་ཏེ་ད་ང་བཅས་ར་གི་ཟླ་རིམ་བཞིན་དུ་གི་ཕྱགས་སྙིགས་བསྡུ་ལེན་པའི་སྐབས་སུ་ལུ་ཁོ་ར་མི་སེར་གྱི་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་ཏེ་འདི་ལུ་ཏེ་ང་བཅས་GPMC ཚོགས་པ་ལུ་ཏེ་རྒྱབ་སྐྱོར་གནང་སྟེ་གི་སྦེ་ར་ཏེ་ད་ལྟོ་ཚུན་ཚོད་དེ་སྦེ་ཕྱག་ཞུ་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ནངས་པ་འཛམ་གླིང་གནམ་གཤིས་འགྱུར་བ་ལས་བརྟེན་ཏེ་རང་བཞིན་མཐའ་འཁོར་གནས་སྟངས་ཉམས་མི་དང་ཕྱགས་སྙིགས་འཛིན་སྐྱོང་གི་དཀའ་ངལ། དེ་ལས་མི་སེར་སོ་ནམ་པ་ཚུ་གིས་ས་གཞི་ཚུ་ནང་ལུ་ཐོན་ཤུགས་ལེགས་ཤོམ་སྦེ་ཐོབ་ནིའི་དོན་ལུ་སྨན་རྫས་རིགས་མ་འདྲཝ་ཚུ་ལག་ལེན་འཐབ་མི་དེ་གིས་ཆུ་རྩྭ་འདམ་རྩྭ་ལུ་གནོད་ནིའི་ཉེན་ཁ་ཚུ་ཡང་ཡོདཔ་ཨིན་མས། དེ་འབདཝ་ལས་བརྟེན་ཏེ་ད་ལས་ཕར་གཞུང་དང་འབྲེལ་བ་ཡོད་པའི་ལས་སྡེ་དང་གཙུག་སྡེ་ཚུ་མཉམ་འབྲེལ་འབད་དེ་ཉམས་སྲུང་གི་ལས་འགུལ་ཚུ་གཙོ་རིམ་སྒྲིག་སྟེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཨིན་མས། ད་ད་རེས་ང་བཅས་ནཱ་ཕོབ་སྦྱིས་ཁ་གི་ས་གོ་འདི་ཏེ་ང་བཅས་ཕོབ་སྦྱིས་དང་སྒང་སྟེང་གི་ས་གོ་གཉིས་ནང་ལུ་ཏེ་ང་བཅས་ར་རམ་སར་ཟེར་ང་བཅས་ར་རྒྱལ་སྤྱི་གི་གནས་སྟངས་ནང་ལུ་གནམ་མེད་ས་མེད་ཁག་ཆེ་བའི་གི་སྐྱེ་ལྡན་རིགས་སྣ་གི་དོན་དག་ལས་ཁག་ཆེ་བའི་གི་ས་གོ་ཅིག་སྦེ་ཏེ་སྔོན་མ་ང་བཅས་གནམ་ལོ་2014ལས་ཏེ་ངོས་འཛིན་འབད་འབད་ཡོད་པས་ལགས། ཨ་ནི་འབད་འབདཝ་ད་ལུ་ཏེ་ས་གོ་འདི་ང་བཅས་ར་ནཱ་འཛམ་གླིང་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་གི་ཏེ་བྱ་གི་རིགས་ཁྲུང་ཁྲུང་སྐེ་ནག་འདི་ཏེ་གནམ་དགུན་གྱི་འཁྱམ་ས་གི་ས་གོ་གཙོ་ཅན་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབད་འབདཝ་ད་ལུ་ཏེ་ད་རེས་ནངས་པ་ང་བཅས་ར་དུས་ཀྱི་འགྱུར་བ་དང་གཅིག་ཁར་འཁྲིལ་ང་བཅས་རྒྱལ་ཁབ་གོང་འཕེལ་གྱི་ཏེ་ལས་རིམ་འདི་ཚུ་དང་གཅིག་ཁར་འཁྲིལ་ཏེ་གི་སྦེ་ཏེ་ང་བཅས་ར་གི་ཏེ་ཆུ་རྩྭ་འདམ་རྩྭ་འདི་གི་མཐའ་འཁོར་ལུ་ཏེ་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་མང་རབས་ཅིག་བྱུང་སྟེ་ཡོད། དེ་དང་འདྲཝ་སྦེ་ང་བཅས་ར་ཟ་ཁང་དང་ཏེ་གཞན་མི་ཚོང་ལཱ་འདི་ཚུ་ཡང་ལེ་ཤ་ཅིག་ར་ནཱ་ལུ་བྱུང་སྟེ་ཡོད། ཏེ་དེ་དང་འདྲཝ་སྦེ་ང་བཅས་ར་ནཱ་གི་ས་གོ་འདི་གི་མཐའ་འཁོར་ལུ་ཏེ་ང་བཅས་ར་སོ་ནམ་གྱི་ས་གཞི་ཏེ་ང་བཅས་ར་མི་སེར་གྱི་ཞིང་ལཱ་འབད་ས་གི་ས་གོ་འདི་ཚུ་ཡང་ག་ར་འདི་ནང་འབད་འབདཝ་ད་ལུ་ཏེ་འདི་ནང་ལས་འདི་ཚུ་ནང་ལུ་ཕར་ཕྱག་ལཱ་གནང་སྟེ་འབདཝ་ད་ལུ་ཏེ་ང་བཅས་ར་ཆུ་རྩྭ་འདམ་རྩྭ་འདི་ནང་ལུ་ཏེ་གནོད་སྐྱོན་ཨ་ཙི་རེ་འབྱུང་སྲིད་པས། ཏེ་ཨ་ནི་འབདཝ་ད་ལུ་ད་གལ་སྲིད་ང་བཅས་ཀྱིས་ད་ལྟོ་དུས་ཚོད་ཨ་ནེམ་ཅིག་ཁ་ལས་ར་ཏེ་ང་བཅས་ར་ནཱ་གི་ཆུ་རྩྭ་འདམ་རྩྭ་འདི་གི་སྲུང་སྐྱོབ་ཀྱི་ཕྱག་ལཱ་འདི་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་ཤུལ་མ་ལས་ཕར་འབད་བ་ཅིན་ང་བཅས་ར་ཁྲུང་ཁྲུང་སྐེ་ནག་འདི་ཚུ་ཡང་ཏེ་ང་བཅས་ར་ནཱ་ལུ་ལོག་མ་འོང་ནི་གི་ཉེན་ཁ་སྦོམ་སྦེ་འདུག་ཟེར་ཞུ་ནི་ལགས། ཧི་མ་ལ་ཡའི་མངའ་སྡེ་ཆུང་ཀུ་འདི་ནང་སྐྱོན་བྲལ་ཅན་གྱི་སྔོ་ཤིང་དང་སྲོག་ཆགས་ཚུ་ཉམས་སྲུང་འབད་ནིའི་དོན་ལུ་འབྲུག་གི་རམ་སར་རློན་གཤེར་ས་ཁོངས་གསུམ་གསལ་བསྒྲགས་འབད་དེ་ཡོདཔ་ཨིན། ཏེ་ས་གནས་ནང་ལུ་དམིགས་བསལ་གྱི་ཁྲུང་ཁྲུང་སྐེ་ནག་ཚུ་ཉམས་སྲུང་འབད་ནིའི་དོན་ལུ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་རམ་སར་གྱི་ས་གོ་སྦེ་ངོས་འཛིན་འབད་དེ་ལས་འགུལ་ཚུ་བརྩམས་གནང་མི་འདི་གིས་མི་སྡེ་ནང་ལུ་སྐྱེ་ལྡན་ལྟ་བཤལ་ལས་བརྟེན་པའི་དཔལ་འབྱོར་གོང་འཕེལ་ལུ་ཕན་ཐབས་འབྱུང་ནི་ཨིན་རུང་ དེ་དང་བསྟུན་པའི་དཀའ་ངལ་ཚུ་གི་ཚ་གྱང་ཡོད་པའི་སྐོར་ལས་སླབ་ནི་འདུག། ཏེ་ནཱ་ལུ་དཀའ་ངལ་ཆེ་ཤོས་ཅིག་ག་ཅི་ཡོད་ཟེར་བ་ཅིན་ཕྱགས་སྙིགས་འདི་ཨིན་མས་ལགས། ཕྱགས་སྙིགས་འཛིན་སྐྱོང་འདི། ཏེ་ང་བཅས་ར་བཙོག་ཆུ་དང་དེ་ཚུ་འཛིན་སྐྱོང་འབད་ནི་དང་དེ་ལས་ང་བཅས་ར་རུལ་བཏུབ་དང་རུལ་མ་བཏུབ་པའི་གི་ཕྱགས་སྙིགས་འཛིན་སྐྱོང་འདི་ཨིན་མས། ཨ་ནི་ཚུ་གི་དཀའ་ངལ་སེལ་ཐབས་ཀྱི་ཐབས་ལམ་འདི་ཚུ་ག་ར་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ལས་རིམ་ཅིག་འདི་ག་ཅི་ཡོད་ཟེར་བ་ཅིན་ང་བཅས་ར་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ནཱ་སྒང་སྟེང་ཕོབ་སྦྱི་འདི་ང་བཅས་ར་གི་ཏེ་ལྟ་བཤལ་གྱི་ཏེ་ས་གོ་ཅིག་སྦེ་འབདཝ་ད་ལུ་དེ་གི་ཁེ་ཕན་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཁེ་ཕན་འདི་ང་བཅས་ར་ནཱ་ལྟ་བཤལ་གྱི་ཏེ་ལས་རིམ་འགོ་འདྲེན་འཐབ་མི་ཚུ་དང་ཏེ་ང་བཅས་ར་ཚོང་ལཱ་འབད་མི་ཚུ་ལུ་རྐྱངམ་ཅིག་སྦེ་འབདཝ་ད་ལུ་ང་བཅས་ར་སོ་ནམ་ཞིང་ལཱ་འབད་མི་གི་ནཱ་དང་ཕུ་དེ་ཕུ་ལས་ནཱ་འཁྱམས་ཏེ་སྡོད་མི་གི་མི་སེར་ཚུ་ལུ་ཁེ་ཕན་ཉུང་སུ་ཅིག་མས་ལགས། ཨ་ནི་སྦེ་འབདཝ་ད་ལུ་འཆར་གཞི་ཅིག་ང་བཅས་ནཱ་ལུ་ཏེ་མཐའ་འཁོར་གནས་སྟངས་ཀྱི་ཞབས་ཏོག་ལུ་འཐུས་སྤྲོད་ནི་གི་ལས་རིམ་ཟེར་ང་བཅས་Payment for Ecosystem Services ཟེར་ང་བཅས་ཨ་ནི་ད་ནཱ་གི་སྐྱེ་ལྡན་རིགས་སྣ་སྲུང་སྐྱོབ་ཀྱི་དེ་ལས་ང་བཅས་ར་ནཱ་གི་ས་གོ་འདི་མཛེས་ཏོག་ཏོ་སྦེ་བཞག་ནི་གི་ཏེ་ཐབས་ལམ་ཅིག་ཏེ་ང་བཅས་ད་ལས་ཕར་ད་འདི་ཏེ་མཉམ་འབྲེལ་སྦེ་ང་བཅས་ར་ནཱ་ལྟ་བཤལ་གྱི་ནང་ལས་འོང་མི་གི་ཏེ་འོང་འབབ་ནང་ལས་ཆུང་ཀུ་ཅིག་ང་བཅས་ར་མི་སེར་འདི་ཚུ་ལུ་བཏང་སྟེ་གིས་སྦེ་ཏེ་ནཱ་གི་འཛིན་སྐྱོང་གི་ལཱ་འདི་ཚུ་མི་སེར་གྱིས་འཐབ་སྦེ་འབད་ནི་གི་ལས་རིམ་ཅིག་ཡོད་ཟེར་ཞུ་ནི་ཨིན། དོ་བཟུམ་སྦེ་ས་གནས་ཚུ་ནང་ལུ་སྐྱེ་ལྡན་རིམ་ལུགས་ལུ་གནོད་པ་མ་ཕོགཔ་དང་མེདཔ་མི་བཏང་ནི་སྔོན་འགོག་གི་ལས་རིམ་ཚུ་ལེགས་ཤོམ་སྦེ་བརྩམས་ཏེ་ཕྱག་ལཱ་གནང་ནི་དེ་ཡང་གནམ་མེད་ས་མེད་ཁག་ཆེ་ནི་མས་ཟེར་ཨིན་མས། ལ་ལུ་ཁ་ལས་ཕར་ད་གནམ་གཤིས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཨ་ཙི་རེ་སྐམ་འགྱོ་བའི་གི་ཨ་ནི་ཡོད་ལགས། ལ་ལུ་ཅིག་ཁ་ལས་ཕར་ད་རེས་ང་བཅས་ར་གི་ཕྱགས་སྙིགས་འཛིན་སྐྱོང་ལས་བརྟེན་ཏེ་གིས་སྦེ་ང་བཅས་ཨ་ནི་ད་ཕྱགས་སྙིགས་དང་རམ་སར་འདི་ཡོདཔ་ཅིག་ཧ་ལམ་ཅིག་ཅོག་ར་འཐདཔ་སྦེ་འགྱོ་དགོ་པས། དེ་ལས་གཅིག་འདི་ཨ་ནི་ང་བཅས་སོ་ནམ་ས་གཞི་གི་ལཱ་འདི། ད་སོ་ནམ་ས་གཞི་གི་ལཱ་ནང་ལུ་ཡང་ད་ང་བཅས་ར་མི་སེར་གྱི་ཁ་ཐུག་ལས་ཧ་མ་གོ་བར་ང་བཅས་ཀྱིས་སྨན་རྫས་ཀྱི་རིགས་གནམ་མེད་ས་མེད་བཏབ་སྡོད་པ་ཅིན་ཨ་ནི་གིས་དེ་ལས་ང་བཅས་ཆུ་མཛོད་དམ་མཛོད་ལུ་གནོད་ནི་གི་ཉེན་ཁ། ཆུ་མཛོད་དམ་མཛོད་ལུ་གནོད་པའི་སྒང་ལས་སོ་ནམ་ལོ་ཐོག་ལུ་གནོད་ནི་གི་ཉེན་ཁ། དེ་ལས་དེ་གིས་འབད་ཞིནམ་ད་མི་གི་གཟུགས་ཁམས་འཕྲོད་བསྟེན་ལུ་ནད་གཞི་རྣམ་པ་སྣ་ཚོགས་ཐོན་ནི་གི་ད་རུང་ཞིབ་འཚོལ་འབད་ཚར་ཚརཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ད་རེས་ཕོབ་སྦྱི་དང་སྒང་སྟེང་གི་ས་གོ་འདི་འབྲུག་རྒྱལ་ཁབ་ནང་ལུ་ལྟ་བཤལ་གྱི་ཡོངས་གྲགས་ཡོད་པའི་གི་ས་གོ་ཅིག་ཨིན་པས། ད་ཨ་ནི་ཡོངས་གྲགས་ཡོད་པའི་གི་ས་གོ་འདི་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་མི་སེར་གྱི་ཕྱགས་སྙིགས་འདི་རུང་ཁོང་ར་གི་ས་གོ་ནང་ལུ་རང་རང་སོ་གི་ཁྱིམ་གྱི་སྒོ་ཁ་ལུ་ཧོ་ཀ་ཅིག་བརྐོ་སྦེ་ཨ་ནཱ་བླུགས་ཏེ་འོང་མས་ལགས། ད་ལྟོ་ཡང་ཕྱགས་སྙིགས་ཀྱི་ད་ལེནཌ་ཕིལ་འདི་བལྟ་བ་ཅིན་གང་སུ་འདུག་ལགས། ད་ཨ་ནི་ནང་ལུ་བལྟ་བ་ཅིན་ཕྱགས་སྙིགས་འདི་མང་ཤོས་ཅིག་ཟ་ཁང་སྦོམ་སྦོམ་འདི་ཚུ་གི་ཕྱགས་སྙིགས་མས་པ་ལགས། ད་ཨ་ནི་བཟུམ་སྦེ་འབད་བའི་སྒང་ལས་རྒེད་འོག་གཉིས་ཀྱི་ཁ་ཐུག་ལས་ཡི་གུ་འདི་ཚུ་མ་བཏུབ་བཏུབ་སྦེ་ཞུ་བ་འདི་ཚུ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ད་འབྲེལ་བ་ཡོད་པའི་གི་གཙུག་སྡེ་མང་ཤོས་ཅིག་ནང་ར་ཕུལ་ཚར་ནུག། ད་ཨ་ནི་སྦེ་ཕུལ་ཏེ་ར་འབད་རུང་ད་ཕྱི་ལྟ་བཤལཔ་ལས་བརྟེན་ཏེ་གིས་སྦེ་འོང་འབབ་འདི་སྦེ་ཚེ་བཟོ་ཚུགས་དོ་མས། རྒྱལ་ཁབ་ལུ་ཁེ་ཕན་འདི་འོང་དོ་མས། དེ་འབདཝ་ད་ཕྱགས་སྙིགས་འདི་ནཱ་བཀོ་བཞག་འགྱོ། ཕྱགས་སྙིགས་འདི་སྒང་སྟེང་དང་ཕོབ་སྦྱི་ཁ་གི་ཕྱགས་སྙིགས་མེན་པ་ལགས། དེ་སྒང་ལས་ང་བཅས་རྒྱལ་ཁབ་ཅིག་གི་ཕྱགས་སྙིགས་སྦེ་འགྱོ་དགོ། ཕྱི་ལྟ་བཤལཔ་གི་འོང་འབབ་འདི་རྒྱལ་ཁབ་ལུ་འགྱོ་བའི་སྒང་ལས་དེ་གི་ཏེ་ཕྱགས་སྙིགས་འདི་ནཱ་ལུས་འགྱོ་བའི་སྒང་ལས་ཨ་ནི་གི་རྒྱ་སྐྱེད་འབད་དགོ་པའི་གི་དོན་ལུ་མ་དངུལ་ལས་སྦོམ་སྦེ་ར་འགྱོཝ་མས། ཏེ་ཆམ་ཆིམ་ཅིག་འབད་བ་ཅིན་རྒེད་འོག་གི་མ་དངུལ་ནང་ལས་བཏང་དོ་ར་ཡོད་དོ་པས། དེ་འབདཝ་ད་ལུ་དེ་གི་མ་དངུལ་འདི་སྦོམ་སྦེ་འགྱོ་དགོ་པའི་སྒང་ལས་ཏེ་ལྟ་བཤལ་དང་འབྲེལ་བ་ཡོད་པའི་གི་ད་རམ་སར་གྱི་གཙུག་སྡེ་འདུག། དེ་ལས་རང་བཞིན་གནས་སྟངས་ཀྱི་འདུག། ལྟ་བཤལ་ལས་སྡེ་འདུག། ཨ་ནི་བཟུམ་སྦེ་འབདཝ་ད་མཉམ་འབྲེལ་གྱི་ཐོག་ལས་སྦེ་ཏེ་ཨ་ནི་འདི་བདག་འཛིན་གཅིག་ཁར་སྦེ་འབད་ཚུགས་པ་ཅིན་ཨ་ནི་གིས་རམ་སར་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ཏེ་སྒང་སྟེང་ཕོབ་སྦྱི་གི་རམ་སར་གྱི་ས་གོ་འདི་ས་ཆ་ཨེ་ཀར་2300ལྷགཔ་ཅིག་ནང་ཆགས་ཏེ་ཡོདཔ་ད་འདི་ཡང་རྒྱལ་ཁབ་ནང་ལུ་རམ་སར་གསུམ་ཡོད་མི་གྲས་ལས་སྦོམ་ཤོས་ཅིག་ཨིན་མས། ཏེ་ང་བཅས་རའི་རྒྱལ་ཁབ་འདི་རང་བཞིན་གནས་སྟངས་བདག་འཛིན་འཐབ་སྟེ་འདི་ནང་གནས་པའི་སྐྱེ་ལྡན་རིམ་ལུགས་ཚུ་དང་འཛམ་གླིང་ནང་ལུ་རབས་ཆད་ནིའི་ཉེན་ཁ་ཡོད་པའི་སྲོག་ཆགས་ཀྱི་རིགས་ཚུ་ཡང་ཡ་མཚན་ཆེ་ཏོག་ཏོ་སྦེ་ཉམས་སྲུང་འབད་དེ་ཡོད་ནི་དེ་གིས་ད་རེས་གཞན་རྒྱལ་ཁབ་ཚུ་གིས་མཐའ་འཁོར་སྲུང་སྐྱོབ་འབད་མི་རྒྱལ་ཁབ་དྲག་ཤོས་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། ཏེ་ང་བཅས་རའི་རྒྱལ་ཁབ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་གངས་ཏི་ཕོབ་སྦྱིས་ཀྱི་ས་གནས་འདི་རམ་སར་ས་གོ་གི་ལོ་10གྱི་དང་ལེན་འཆར་གཞི་བརྩམས་ཏེ་ལས་སྣ་མ་འདྲཝ་ཚུ་འགོ་འདྲེན་འཐབ་སྟེ་ཁྲུང་ཁྲུང་སྐེ་ནག་ཚུ་འཁྱམ་སའི་ཆུ་རྩ་འདམ་རྩྭ་གི་ས་གོ་ཚུ་ཉམས་སྲུང་འབད་ནི་གི་ལས་འགུལ་མ་འདྲཝ་ཚུ་འགོ་བཙུགས་ནི་ཨིན་མས། ད་མ་དངུལ་གྱི་ཐད་ཁར་སོངམ་ད་ལུ་ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་འདི་ཁ་ལས་ཨ་ནེམ་ཅིག་ཐོབ་ཟེར་ཏན་ཏན་འདི་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ཟེར་ཅི་རུང་ང་བཅས་ར་ད་ལྟོ་མ་དངུལ་ཐོབ་ས་གི་ས་གོ་འདི་ཏེ་ང་བཅས་ར་གཅིག་འདི་Bhutan for Life ཟེར་ང་བཅས་ཏེ་འདི་ནང་ལས་གཅིག་ཐོབ་ནི་གི་འོས་འབབ་འདུག། དེ་ལས་ང་བཅས་ར་ཏེ་གཞན་མི་ཚུ་འདི་ང་བཅས་ཀྱིས་ཕར་དང་ཚུར་ལས་ཏེ་འཚོལ་ཏེ་གིས་སྦེ་ཏེ་དེམ་འབད་ནི་འབད་དོ་ཟེར་ཞུ་ནི་སྦེ་ཨིན་ལགས། དཀའ་ངལ་ཆེ་ཤོས་ཅིག་ར་ཏེ་ང་བཅས་ར་ད་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ཨིན་མས་ཟེར་ཞུ་ནི་ལགས། ཨ་ནི་འདི་ཚུ་ང་བཅས་ར་ད་འདི་ནང་འདམ་རྩྭ་འདི་ལུ་གནོད་གནོདཔ་མེདཔ་སྦེ་ག་དེ་སྦེ་འབད་ན་ཏེ་འདི་ཚུ་ཅིག་ཨ་ནི་སྦེ་ག་དེ་སྦེ་སེལ་ཚུགས་ག་ཟེར་བའི་གི་ཅིག་ཨ་ནི་ཡོད་ཟེར་ཞུ་ནི་ལགས། ཏེ་དཀའ་ངལ་ཅིག་འདི་ཏེ་ང་བཅས་ར་ད་འདི་ནང་ལུ་ཏེ་ཁག་ཆེ་ཤོས་ཅིག་ཏེ་ས་གོ་ཐེམ་ཐེ་ཁ་ལས་ཀྱི་ནོར་སེམས་ཅན་འདི་ཚུ་ཡང་ག་ར་འདི་ནང་འཁྱམས་སྦེ་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ང་བཅས་ཀྱིས་འཛིན་སྐྱོང་འཐབ་ན་འདི་ཚུ་ཅིག་ཡོད་ཟེར་ཞུ་ནི། ཏེ་ང་བཅས་ར་ག་ར་གིས་ད་ལྟོ་གི་གནས་སྟངས་ནང་ལུ་ཏེ་ནཱ་ཆུ་རྩ་འདམ་རྩྭ་འདི་ཆུ་རང་བཞིན་གྱིས་ཨ་ནཱ་ལས་ཐོནམ་འདྲས་ཟེར་མནོཝ་མས་པ་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་མ་འོངས་པའི་གི་གནས་སྟངས་ནང་ལུ་ཨ་ནི་ཆུ་རྩ་འདམ་རྩྭ་འདི་མ་སྐམ་སྦེ་བཞག་དགོ་པ་ཅིན་ད་ལྟོ་ང་བཅས་ཀྱིས་ཆུ་ཁ་100ལྷགཔ་ཅིག་དེ་ཅིག་ངོས་འཛིན་འབད་དེ་ཡོད་པས། ཨ་ནི་འདི་ཚུ་ཏེ་མ་སྐམ་པར་ཏེ་འདི་ཚུ་གི་ཨ་ནི་འདམ་རྩྭ་འདི་ནང་ལུ་འབབ་སྦེ་དུས་གཏན་འཇགས་ར་འབབ་སྟེ་སྡོད་པ་ཅིན་ཏེ་ཨ་ནི་འདམ་རྩྭ་འདི་མ་སྐམ་པར་བཞག་ཚུགས། ཨ་ནི་སྦེ་འབདཝ་ད་ལུ་ང་བཅས་ད་རེས་ཀྱི་ཨ་ནི་དང་ལེན་འཆར་གཞི་འདི་ནང་ལུ་ང་བཅས་སི་པིརིང་ཤེཌ་ཟེར་ང་བཅས་ཆུའི་རྐ་འཛིན་སྐྱོང་འདི་ཚུ་ཡང་ཏེ་ཨ་ནི་འཛིན་སྐྱོང་གི་ཕྱག་ལཱ་འདི་ཚུ་ཡང་འབད་ནི་སྦེ་ཨ་ནཱ་ལུ་འཁྱིད་དེ་ཡོད་ཟེར་ཞུ་ནི་ལགས། ང་བཅས་ར་ཆུ་འདི་ག་ཏེ་ལས་ས་ནང་འཛུལ་ཏེ་གིས་སྦེ་མར་འདམ་རྩྭ་འདི་ནང་ལས་ཐོནམ་ཨིན་ན་འདི་ཚུ་ག་ར་ཏེ་ངོས་འཛིན་འབད་འདི་ཚུ་གི་སྔོན་མ་ག་ཨིནམ་སྦེ་ལོག་ཚུགས་པའི་གི་འཆར་གཞི་འདི་ཚུ་ཡང་སྒྲིག་དོ་ཟེར་ཞུ་ནི། ཨ་ནི་དང་ལེན་འཆར་གཞི་ལས་བརྟེན་ཏེ་རམ་སར་ས་གོ་ཚུ་སྔར་ལས་ལྷག་སྟེ་ཉམས་སྲུང་གི་ལཱ་གི་གྲུབ་འབྲས་ལེགས་ཤོམ་སྦེ་ འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་WhatsApp གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་10པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་14ལས་15་སྤྱི་ཟླ་7པའི་སྤྱི་ཚེས་28དང་29ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་21གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཊོ་ཡོ་ཊ་ཧའི་ལེནཌ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བདུན་པའི་སྤྱི་ཚེས་15ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77352776དང་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ད་ལས་ཕར་ཐིམ་ཕུག་ཁྲོམ་སྡེ་གིས་བྱིན་མི་འབྲེལ་ཡོད་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་5བཀལ་ནི་འགོ་བཙུགས་ནི་ཟེར་ཨིན་མས། ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་5འདི་རྒྱུ་དངོས་དང་འོང་འབབ་འཛིན་སྐྱོང་རིམ་ལུགས་བརྒྱུད་དེ་ཐོབ་དོ་ཡོད་པའི་ཞབས་ཏོག་འཐུས་ཀྱི་འབྱོར་བདའ་ཐོག་ལུ་ཁ་སྐོང་བཀལ་ཏེ་འོང་ནི་ཨིན་མས། ཨི་པེམསི་གི་ཐོག་ལས་ཞབས་ཏོག་གི་འཐུས་སྤྲོད་མི་གཞུང་གི་ལས་སྡེ་ཚུ་གིས་འབད་བ་ཅིན་འཐུས་སྤྲོད་པའི་སྐབས་ལུ་འབྲེལ་ཡོད་ཅ་ཆས་དང་ཞབས་ཏོག་གི་ཁྲལ་5ཁ་སྐོང་བཀལ་ཐོག་ལས་བཏབ་གནང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་གནས་སྐབས་ཅིག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་ལམ་ལུགས་ཚུ་རྒྱུ་དངོས་དང་འོང་འབབ་འཛིན་སྐྱོང་གི་རིམ་ལུགས་ནང་ལུ་མཉམ་སྡེབ་འབད་ནི་གི་ལཱ་ཚུ་མཇུག་མ་བསྡུ་ཚུན་འགྲུལ་འཕྲིན་རིམ་ལུགས་ཀྱི་ཞབས་ཏོག་ཚུ་ལག་ལེན་འཐབ་མི་ཚུགས་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ཁྲོམ་སྡེའི་འོང་འབབ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱོད་ར་གཉིས་བརྒྱ་ཆ་ལས་50་50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊས་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་ཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊས་ཡ། པོའིནཊས་འདི་མི་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊས་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊས་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅོག་འདི་ང་མ་ཟེར་ཏེ་ཝའི། ཝའི། པོའིནཊས་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊས་སྨོ། པོའིནཊས་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊས་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊས་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་འདི་ཁྱོད་ར་གཉིས་རྩིས་ཞུ་བ་གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའི། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབད་མི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, a warm welcome to BBS News. I'm Samten Dolkar and these are the headlines. Government assures ESP education loan for all eligible as applications soar beyond allocated fund. And Paro FC becomes first in South Asia to earn AFC two-star elite youth recognition. The government's economic stimulus program education loan scheme is facing a funding shortfall within its first year due to overwhelming demand. The Bank of Bhutan received over 1,100 applications worth over 1.1 billion ngultrum, surpassing the initial allocation of over half a billion ngultrum for the scheme. The government, however, assures that it will support all eligible applicants despite the shortfall. When application for the ESP education loan scheme opened on June 2nd, the Bank of Bhutan received applications worth over 260 million ngultrum. With only 169 million ngultrum remaining for the 4-year scheme, the bank suspended loan applications on the same day. Following public concerns, the government opened the application window until the end of last month, resulting in the current total of 1,188 applications. During a meeting held later last week, the ESP steering committee decided that all eligible applicants will be supported. The committee also directed the ESP Secretariat and the Ministry of Finance to explore additional funding, as the current ESP allocation is insufficient to meet the total loan requirement. According to the Office of the Cabinet Affairs and Strategic Coordination, the Bank of Bhutan has to complete application verification by the 15th of this month before sanctioning loans. The government will then begin exploring the required additional funding. To qualify, applicants must come from families with a combined annual income of less than 500,000 ngultrum, verified through the Department of Revenue and Customs and census records. Each applicant can apply for up to 1.5 million ngultrum under the scheme. Applicants must also be enrolled in undergraduate or TVET programs at Bhutan Qualifications and Professionals Certification Authority accredited institutions. They must be under 25 years of age, study full-time, and not receive a full scholarship. Since the launch of the scheme in July last year, over 560 students received loans totaling over 431 million ngultrum. The government initially allocated 600 million ngultrum for the ESP education loan, with 150 million ngultrum planned for disbursement each year over 4 years. This is Kezang Chopel for BBS News. With poll day for the Thromde elections in Phuentsholing and Thimphu approaching, candidates are stepping up their campaigns to win over voters. In Phuentsholing Thromde, Dipen Golay and Tashi Wangchuk are contesting for the post of Thrompe. 39-year-old Dipen Golay says improving access to safe and reliable drinking water and expediting the implementation of local area plans will be his key priorities if elected. Dipen Golay, representing Phuentsholing 2 constituency, holds a master's degree in planning and business entrepreneurship from the International School of Business and Economics in Kolkata, India. Before entering the race, he worked as a manager at a private company. With Phuentsholing continuing to face drinking water shortages, Dipen says ensuring a safe and reliable water supply for residents will be his top priority if elected. To mitigate that problem, our Thromde has identified the area and location where the reservoir tank is being constructed in Kabretar area. Likewise, Thromde has identified the area in Rinchending, construction of a reservoir tank, and then likewise in a Barsachu in Pasaga. So in case in future if I get as a Thrompen, so I will work together to enable this water supply to the entire residents 24 into 7 la. He also promises to review and expedite the implementation of local area plans to support urban development. Local area plan is very important. So to bring the development, we have to see all the developmental ongoing works so that we can continue with the development, because moratorium were lifted last year in December 31st. So likewise, whatever the pending work is there, so I will be prioritizing on that part la. And also being a monsoon season, so the many roads are getting damaged. So to see and to bring the developmental part, so I'll be focusing on the local area plan and bring development. If elected, Deepen also pledges to remove bottlenecks affecting cross-border trade, streamline business regulatory processes and online municipal services, and propose the development of a new bypass route. Deepen says he hopes to be remembered as a leader who addressed the everyday concerns of residents. For Kinley Dema in Phuentsholing, Pa Sar, BBS News. 42-year-old Tashi Wangchuk says improving access to safe and reliable drinking water and strengthening disaster prevention and management will be his key priorities if elected. Tashi Wangchuk, representing Nyeda constituency, holds a bachelor's degree in commerce from University of North Bengal in India. Before entering politics, he established a gymnasium and worked as a fitness trainer. Tashi says improving access to a safe and reliable water supply across Phuentsholing Thromde will be his top priority if elected. In order to solve the water problems in our locality or in entire six Demkong, I feel we should have a good water source. First of all, I'll go in seek of a proper water source whereby which is drinkable, and then if possible, we could come up with a water reservoir during an emergency. Another thing is, like, I would rather prefer having expertise from the outside so that we can have a reliable water source. His second priority is to strengthen disaster prevention and management through better planning, technical expertise, and preparedness. I feel we should have, again, a good expertise who could work on the landslide area and the equipments that we are supposed to bring it, the machineries, we can hire it from the outside world, and expertise as well. And yeah, not just looking at the current situation. Before we come up with any development plans, it's better we do a proper research, survey. If elected, Tashi also pledges to support local businesses to boost tourism, improve public safety, and make municipal services more accessible and efficient. Tashi says he hopes to be remembered as a leader who listened to the people, delivered on his promises, and served with integrity. For Kinley Dema in Phuentsholing, Pa Sar, BBS News. The Wangdue Phodrang District Court has sentenced a 51-year-old man from Samtse to 3.5 years in prison for two counts of child molestation. According to the judgment passed on Monday, the man molested his two stepdaughters, aged 17 and 11, while they were living with him in Wangdue Phodrang. The judgment states that the convict cannot pay in lieu of the prison term. Police arrested the convict in April last year. He may appeal to the High Court within 10 working days if he is not satisfied with the ruling. Now, nestled in the picturesque Gangtey Phobji Valley of Wangdue Phodrang, one of Bhutan's premier tourist destinations and the winter home of the iconic black-necked cranes, a growing waste management crisis is raising environmental concerns. The existing landfill has reached full capacity, leaving the gewog with little space to dispose of waste. More than 15 years ago, a landfill the size of a futsal ground was constructed in Tapiting Isa Chiwog to serve the needs of Gangtey and Phobji. Then, the population was smaller and tourism was limited. But that has changed. Over the years, the valley has emerged as a major tourist destination, attracting increasing number of visitors, hotels and businesses. While tourism has boosted the local economy and national revenue, it has also led to a sharp rise in waste generation far beyond what the existing landfill was designed to handle. Today, as a temporary measure, waste is being dumped at another site within the same area. But that site is also running out of space. With the growing number of tourists And accordingly, with the growing hotels and other business sector, you know, amenities, it has overwhelmed the landfill site. Within few years, the landfill site was, like, you know, overfilled by the waste. So, and even the tractor was not really managed well, and the waste landfill site was not managed well. So, it has become a big issue. The Gangte Phobji Environment Management Committee oversees waste management in the Gewog. It collects annual fees from businesses and hotels to carry out minor improvements such as road maintenance, CCTV installation, and temporary dumping pits. However, the Gup says the revenue collected is nowhere near enough to construct a standard landfill facility. He estimates that around 30 million ngultrum is needed. The Gewog also lacks a waste collection vehicle and still relies on an aging tractor to transport waste across the valley. ཏེ་ང་བཅས་ར་ས་གོ་ནང་ལུ་གནམ་མེད་ས་མེད་ཕྱགས་སྙིགས་ཀྱི་གདོང་ལེན། The existing landfill site has now reached its full capacity. Moreover, it is located within a community forest area. Domestic animals often enter the landfill site and consume waste, which leads to serious problems. Therefore, it is important for the relevant agencies to provide financial support for the construction of a standard landfill facility to ensure sustainable waste management. ལྷན་ཐབས་ཀྱི་རྒྱབ་སྐྱོར་འདི་གནང་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། Officials say they have prepared an action plan and are now looking for funding. One of the ways of, you know, going forward is adopting the PPP model, public-private partnership model, whereby a private entity actually takes care of this waste management, and the fees that they collect from the business sector should be, I mean, should be given over to the private entity, just like what's happening in Thimphu, like Greenerway managing certain part of the city. As Gangte Phobji continues to welcome visitors from around the world, residents hope a long-term solution can be found before the waste problem threatens one of Bhutan's most treasured landscapes. With additional information from Changa Dorji, this is Devika Pradhan for BBS News. A road promised, a road postponed, and now at last a road being paved. Residents of Drupchugang Chiwog in Tsirang's Tsolingkhar Gewog will finally see their farm road blacktopped by November. The project was approved under the first phase of the High Impact Community Development Project in the current five-year plan. However, the work was deprioritized and pushed back, leaving the residents dissatisfied. Works to blacktop the farm road passing through Drupchugang Chiwog began in March, bringing renewed hopes to the residents who once felt dejected. Last year, the project was pushed behind and the government had prioritized a farm road for another Chiwog instead. Currently, granular sub-base layering and drainage works are underway. Although delayed by almost a year, residents are simply relieved that the work has finally begun. 36་དེ་ཅིག། We were disappointed when the road was not prioritized earlier, but now we are happy. The project has finally started, and with more budget, everyone is satisfied with the work's progress. མངམ་ར་ང་བཅས་ཀྱི་ནཱ་གཞུང་གིས་རྒྱབ་སྐྱོར་གནང་སྟེ་གི་སྦེ། The road itself is not new. It was built in 2009, and for close to 17 years, it has carried the community's produce unpaved. Most households of Drupchugang live off agriculture and livestock. According to its Tshogpa, farmers in the Chiwog grow around five to six pickup truckloads of vegetables annually. तर पनि यसबाजी अब माथि आउँदाखेरि We have 36 dairy farmers who supply milk to Tsirang Gonor Thoenkhye Dechen. We also have piggery and poultry. These days, with an integrated irrigation system, most farmers are engaged in vegetable farming. देख्दा सबै खुसी छ होला अहिलेसम्म। The improved road also comes at a time of rapid settlement growth in the Chiwog. Tshogpa Krishna said the number of households increased from 97 to 140 households in just 5 years, with many more families planning to build houses in the Chiwog. The Tsolingkhar Gewog administration is spending more than 23 million ngultrum on the improvement works. Meanwhile, if the November deadline holds, Drupchugang's growing season will end this year on a paved road. And the true measure of this project will not be its total distance, but what moves along it: milk, vegetables, and the families still arriving. For Pema Tshewang in Tsirang, this is Devika Pradhan for BBS News. Young people are calling for a stronger voice in shaping policies that affect their lives. Students from across the country presented recommendations on youth welfare, gender equality, and comprehensive sexuality education to members of parliament during a week-long summer youth engagement program in the capital. Around 57 young participants from 28 schools took part in the engagement program organized by Renew. After learning about civic participation, parliamentary processes, youth rights, and online safety, the participants presented their recommendations to lawmakers based on their experiences and concerns. The program also featured youth-led debates and discussions on cyberbullying and technology-facilitated violence and abuse. Participants said the program gave them the confidence to speak up and contribute to policy making rather than simply being beneficiaries of government policies. Policy making, policy briefing is not only for the adult people or the elder people, but it should be based on the youth, because we are the one who will be building our future and we will be the one who will be working in it. I will try my best to advocate other through the key takeaways that I've learned here, and I'll also implement this on my day-to-day life. These programs are very important because it advocates youth and it helps us to understand that the real essence of being a youth and the real concept that we are the builders for the future. One of my biggest takeaway from this program is that comprehension sexuality education is not only about reproductive health. It is about equipping young people with accurate knowledge, life skills, and values to make informed and responsible decisions. I also learned that importance of consent, respect, gender equality, healthy relationships, and breaking the stigma around discussing sexual and reproductive health. དང་པོ་ཟེརཝ་ད་ང་བཅས་ར་མི་ལུ་དབང་ཚད་ག་ཅི་བཟུམ་ཅིག་ཡོད་ག་ཚུ་སྐོར་ལས་ཤེས་ཚུགས་ཅི། I learned about human rights, comprehensive sexuality education, rights and wrongs. I will advocate for these things with my peers. Such programs are important because they help youth become more vocal about sexuality educations and youth rights. Organizers say creating platforms like this helps ensure young people become informed, responsible, and active citizens. For Anita Chhetri, this is Singye Dema, BBS News. Paro FC Football Academy has become the first club in South Asia to earn the Asian Football Confederation's two-star elite youth scheme recognition. It is also one of only seven academies across Asia to receive the rating. The AFC assessed the academies based on 20 performance categories, including coaching, infrastructure, player welfare, and education. Paro FC says the achievement reflects years of investment in youth development. The club is now aiming for the AFC's highest three-star rating. We are very proud to have achieved this as a club, as one of the sole clubs in South Asia. Besides that, we would also like to say that this is not only an achievement of Paro FC, but also a huge achievement for Bhutan as a whole. It definitely speaks out and stands out that if a small club in Bhutan can be able to do at this level, I feel that it is a message to the people in South Asia who are specifically investing in football. A recap of the headlines. Government assures ESP education loan for all eligible as applications soar beyond allocated fund. And Paro FC becomes first in South Asia to earn AFC's two-star elite youth recognition. And now in the weather forecast, mostly cloudy to cloudy weather with light rainfall is expected across the country, with moderate to heavy rainfall likely over southern and isolated central parts of the country during the next 3 days. Thunderstorms accompanied by lightning and wind gusts are also likely at isolated places over the country during this period. And that's all we have for today. Thanks for watching. Please visit bbs.bt to read our stories and also visit our social media pages. Goodbye and stay safe. The Thimphu Thromde informs the general public that, with immediate effect, a 5% goods and services tax, GST, will be levied to all applicable services provided by Thimphu Thromde. During the transition period, the 5% GST will be manually added to the system-generated service fee receipt issued through the Asset and Revenue Management System. Government agencies making service fee payments through ePEMS are requested to include the applicable 5% GST when processing payments. Please note that mobile app services will be temporarily unavailable until the GST provision is fully integrated into the Asset and Revenue Management System. The Thimphu Thromde regrets any inconvenience caused by this temporary arrangement and appreciates the understanding and cooperation of the general public during the transition. For further information or clarification, please contact the Revenue Section of Thimphu Thromde. The Bhutan Construction and Transport Authority informs the general public that, with immediate effect, driving test camp shall be conducted nationwide across all BCTA regional offices during weekends to facilitate the timely conduct of driving tests and the issuance of driving license. All aspiring applicants are kindly requested to register with the respective BCTA regional offices to confirm their eligibility, test schedules, reporting requirements, and other necessary arrangements. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity (NDI) verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Dzongkhag Administration, Mongar, hereby informs that the 10th Dzongkhag Tshogdu of the Third Local Government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 a.m. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 a.m. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Thimphu, within 15th of July 2026 before 1 p.m. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན། An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ ཆོ་ག་དང་དེ་ལས་ཕུལ་ལུགས་ལ་སོགས་པ་འདི་ཚུ་ཨིན་པས་ལགས། ཏེ་ཨ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་ཨ་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལངམ་དེ་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆོ་ག་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆོ་ག་མེན་འདོད་ཟེར་སླབ་ཨིན་ལགས། ཏེ་མེན་འདོད་ཟེར་སླབ་པའི་གི་ཏེ་ཨ་ནི་འབདཝ་ད་ཨ་ནི་ལུ་ཡང་ཏེ་མེན་འདོད་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛུལ་བཏུབ་ལགས། ཕམ་གིས་ཕར་སོང་སོང་སླབ། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ཏེ་ཆོས་སྦྱོང་ནང་སྡོད་ཏེ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡོན་ཏན་སྦྱང་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་། ཏེ་དེ་ནི་བསང་རྫས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་བཟའ་ཡི་ཏེ། We leave the beautiful village of Laya and we resume our journey to the daunting Masa Gang, Tsenda Gang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed, and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨིན་མ་ད་ཨིན་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་ཅིག་ཤུལ་ལས་ཏེ་ ཐར་ར་ལོ་རྡོ་ཆག་ལོ་ཟེར་ཡོད་ལགས། ཏེ་ཨ་ནི་ཨེ་མ་ཡོད་མི་འདི་ཅང་ཡོད་ལགས་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་ནང་དེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Thimphu Thromde informs the general public that with immediate effect, a 5% goods and services tax, GST, will be levied to all applicable services provided by Thimphu Thromde. During the transition period, the 5% GST will be manually added to the system-generated service fee receipt issued through the Asset and Revenue Management System. Government agencies making service fee payments through ePEMS are requested to include the applicable 5% GST when processing payments. Please note that mobile app services will be temporarily unavailable until the GST provision is fully integrated into the Asset and Revenue Management System. The Thimphu Thromde regrets any inconvenience caused by this temporary arrangement and appreciates the understanding and cooperation of the general public during the transition. For further information or clarification, please contact the Revenue Section of Thimphu Thromde. The Bhutan Construction and Transport Authority informs the general public that with immediate effect, driving test camp shall be conducted nationwide across all BCTA regional offices during weekends to facilitate the timely conduct of driving tests and the issuance of driving license. All aspiring applicants are kindly requested to register with the respective BCTA regional offices to confirm their eligibility, test schedules, reporting requirements, and other necessary arrangements. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Dzongkhag Administration, Mongar, hereby informs that the 10th Dzongkhag Tshogdu of the Third Local Government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 a.m. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 a.m. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.mol.gov.bt and it must be delivered to the address Project Director, R&R Jobs, MOAL, Thimphu, within 15th of July 2026 before 1 p.m. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR Divisions, BBS Head Office, latest by 5 p.m. on 20th July 2026. For further details, please contact the HR Division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, a warm welcome to BBS News. I'm Samten Dolkar and these are the headlines. Government assures ESP education loan for all eligible as applications soar beyond allocated fund. And Paro FC becomes first in South Asia to earn AFC two-star elite youth recognition. The government's economic stimulus program education loan scheme is facing a funding shortfall within its first year due to overwhelming demand. The Bank of Bhutan received over 1,100 applications worth over 1.1 billion ngultrum, surpassing the initial allocation of over half a billion ngultrum for the scheme. The government, however, assures that it will support all eligible applicants despite the shortfall. When application for the ESP education loan scheme opened on June 2nd, the Bank of Bhutan received applications worth over 260 million ngultrum. With only 169 million ngultrum remaining for the 4-year scheme, the bank suspended loan applications on the same day. Following public concerns, the government opened the application window until the end of last month, resulting in the current total of 1,188 applications. During a meeting held later last week, the ESP steering committee decided that all eligible applicants will be supported. The committee also directed the ESP Secretariat and the Ministry of Finance to explore additional funding, as the current ESP allocation is insufficient to meet the total loan requirement. According to the Office of the Cabinet Affairs and Strategic Coordination, the Bank of Bhutan has to complete application verification by the 15th of this month before sanctioning loans. The government will then begin exploring the required additional funding. To qualify, applicants must come from families with a combined annual income of less than 500,000 ngultrum, verified through the Department of Revenue and Customs and census records. Each applicant can apply for up to 1.5 million ngultrum under the scheme. Applicants must also be enrolled in undergraduate or TVET programs at Bhutan Qualifications and Professionals Certification Authority accredited institutions. They must be under 25 years of age, study full-time, and not receive a full scholarship. Since the launch of the scheme in July last year, over 560 students received loans totaling over 431 million ngultrum. The government initially allocated 600 million ngultrum for the ESP education loan, with 150 million ngultrum planned for disbursement each year over 4 years. This is Kezang Chopel for BBS News. With poll day for the Thromde elections in Phuentsholing and Thimphu approaching, candidates are stepping up their campaigns to win over voters. In Phuentsholing Thromde, Dipen Golay and Tashi Wangchuk are contesting for the post of Thrompe. 39-year-old Dipen Golay says improving access to safe and reliable drinking water and expediting the implementation of local area plans will be his key priorities if elected. Dipen Golay, representing Phuentsholing 2 constituency, holds a master's degree in planning and business entrepreneurship from the International School of Business and Economics in Kolkata, India. Before entering the race, he worked as a manager at a private company. With Phuentsholing continuing to face drinking water shortages, Dipen says ensuring a safe and reliable water supply for residents will be his top priority if elected. To mitigate that problem, our Thromde has identified the area and location where the reservoir tank is being constructed in Kabhretar area. Likewise, Thromde has identified the area in Rinchending, construction of a reservoir tank, and then likewise in a Barsachu in Pasaga. So in case in future if I get as a Thrompen, so I will work together to enable this water supply to the entire residents 24 into 7 la. He also promises to review and expedite the implementation of local area plans to support urban development. Local area plan is very important. So to bring the development, we have to see all the developmental ongoing works so that we can continue with the development, because moratorium were lifted last year in December 31st. So likewise, whatever the pending work is there, so I will be prioritizing on that part la. And also being a monsoon season, so the many roads are getting damaged. So to see and to bring the developmental part, so I'll be focusing on the local area plan and bring development. If elected, Dipen also pledges to remove bottlenecks affecting cross-border trade, streamline business regulatory processes and online municipal services, and propose the development of a new bypass route. Dipen says he hopes to be remembered as a leader who addressed the everyday concerns of residents. For Kinley Dem in Phuentsholing, Passah, BBS News. 42-year-old Tashi Wangchuk says improving access to safe and reliable drinking water and strengthening disaster prevention and management will be his key priorities if elected. Tashi Wangchuk, representing Nyeda constituency, holds a bachelor's degree in commerce from University of North Bengal in India. Before entering politics, he established a gymnasium and worked as a fitness trainer. Tashi says improving access to a safe and reliable water supply across Phuentsholing Thromde will be his top priority if elected. In order to solve the water problems in our locality or in entire six Demkong, I feel we should have a good water source. First of all, I'll go in seek of a proper water source whereby which is drinkable. And then, if possible, we could come up with a water reservoir during an emergency. Another thing is, like, I would rather prefer having expertise from the outside so that we can have a reliable water source. His second priority is to strengthen disaster prevention and management through better planning, technical expertise, and preparedness. I feel we should have, again, good expertise who could work on the landslide area and the equipments that we are supposed to bring it, the machineries, we can hire it from the outside world, and expertise as well. And yeah, not just looking at the current situation. Before we come up with any development plans, it's better we do a proper research, survey. If elected, Tashi also pledges to support local businesses to boost tourism, improve public safety, and make municipal services more accessible and efficient. Tashi says he hopes to be remembered as a leader who listened to the people, delivered on his promises, and served with integrity. For Kinley Dem in Phuentsholing, Passah, BBS News. The Wangdue Phodrang District Court has sentenced a 51-year-old man from Samtse to 3.5 years in prison for two counts of child molestation. According to the judgment passed on Monday, the man molested his two stepdaughters, aged 17 and 11, while they were living with him in Wangdue Phodrang. The judgment states that the convict cannot pay in lieu of the prison term. Police arrested the convict in April last year. He may appeal to the High Court within 10 working days if he is not satisfied with the ruling. Now, nestled in the picturesque Gangtey Phobji Valley of Wangdue Phodrang, one of Bhutan's premier tourist destinations and the winter home of the iconic black-necked cranes, a growing waste management crisis is raising environmental concerns. The existing landfill has reached full capacity, leaving the gewog with little space to dispose of waste. More than 15 years ago, a landfill the size of a futsal ground was constructed in Tapiting Isa Chiwog to serve the needs of Gangtey and Phobji. Then, the population was smaller and tourism was limited. But that has changed. Over the years, the valley has emerged as a major tourist destination, attracting increasing number of visitors, hotels and businesses. While tourism has boosted the local economy and national revenue, it has also led to a sharp rise in waste generation far beyond what the existing landfill was designed to handle. Today, as a temporary measure, waste is being dumped at another site within the same area. But that site is also running out of space. With the growing number of tourists and accordingly with the growing hotels and other business sector, you know, amenities, it has overwhelmed the landfill site. Within few years, the landfill site was, like, you know, overfilled by the waste. So, and even the tractor was not really managed well. and the waste landfill site was not managed well. So it has become a big issue. The Gangte Phobji Environment Management Committee oversees waste management in the Gewog. It collects annual fees from businesses and hotels to carry out minor improvements such as road maintenance, CCTV installation, and temporary dumping pits. However, the gup says the revenue collected is nowhere near enough to construct a standard landfill facility. He estimates that around 30 million ngultrum is needed. The Gewog also lacks a waste collection vehicle and still relies on an aging tractor to transport waste across the valley. ཏེ་ང་བཅས་ར་ས་གོ་ནང་ལུ་གནམ་མེད་ས་མེད་ཕྱགས་སྙིགས་ཀྱི་གདོང་ལེན། The existing landfill site has now reached its full capacity. Moreover, it is located within a community forest area. Domestic animals often enter the landfill site and consume waste, which leads to serious problems. Therefore, it is important for the relevant agencies to provide financial support for the construction of a standard landfill facility to ensure sustainable waste management. ལྷན་ཐབས་ཀྱི་རྒྱབ་སྐྱོར་འདི་གནང་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། Officials say they have prepared an action plan and are now looking for funding. One of the ways of, you know, going forward is adopting the PPP model, public-private partnership model, whereby a private entity actually takes care of this waste management, and the fees that they collect from the business sector should be, I mean, should be given over to the private entity, just like what's happening in Thimphu, like Greenerway managing certain part of the city. As Gangte Phobji continues to welcome visitors from around the world, residents hope a long-term solution can be found before the waste problem threatens one of Bhutan's most treasured landscapes. With additional information from Changa Dorji, this is Devika Pradhan for BBS News. A road promised, a road postponed, and now at last a road being paved. Residents of Drupchugang Chiwog in Tsirang's Tsolingkhar Gewog will finally see their farm road blacktopped by November. The project was approved under the first phase of the High Impact Community Development Project in the current five-year plan. However, the work was deprioritized and pushed back, leaving the residents dissatisfied. Works to blacktop the farm road passing through Drupchugang Chiwog began in March, bringing renewed hopes to the residents who once felt dejected. Last year, the project was pushed behind and the government had prioritized a farm road for another Chiwog instead. Currently, granular sub-base layering and drainage works are underway. Although delayed by almost a year, residents are simply relieved that the work has finally begun. 36 དེ་ཅིག། We were disappointed when the road was not prioritized earlier, but now we are happy. The project has finally started, and with more budget. Everyone is satisfied with the work's progress. མངམ་ར་ང་བཅས་ཀྱིས་ནཱ་གཞུང་གི་རྒྱབ་སྐྱོར་གནང་སྟེ་གི་སྦེ། The road itself is not new. It was built in 2009, and for close to 17 years, it has carried the community's produce unpaved. Most households of Drupchugang live off agriculture and livestock. According to its Tshogpa, farmers in the Chiwog grow around five to six pickup truckloads of vegetables annually. तर पनि यसबाजी अब माथि आउँदाखेरि We have 36 dairy farmers who supply milk to Tsirang Gronor Thonkhyi Detsen. We also have piggery and poultry. These days, with an integrated irrigation system, most farmers are engaged in vegetable farming. देख्दा सबै खुसी छ होला अहिलेसम्म। The improved road also comes at a time of rapid settlement growth in the Chiwog. Tshogpa Krishna said the number of households increased from 97 to 140 households in just 5 years, with many more families planning to build houses in the Chiwog. The Tsolingkhar Gewog administration is spending more than 23 million ngultrum on the improvement works. Meanwhile, if the November deadline holds, Drupchugang's growing season will end this year on a paved road. And the true measure of this project will not be its total distance, but what moves along it: milk, vegetables, and the families still arriving. For Pema Tshewang in Tsirang, this is Devika Pradhan for BBS News. Young people are calling for a stronger voice in shaping policies that affect their lives. Students from across the country presented recommendations on youth welfare, gender equality, and comprehensive sexuality education to members of parliament during a week-long summer youth engagement program in the capital. Around 57 young participants from 28 schools took part in the engagement program organized by Renew. After learning about civic participation, parliamentary processes, youth rights, and online safety, the participants presented their recommendations to lawmakers based on their experiences and concerns. The program also featured youth-led debates and discussions on cyberbullying and technology-facilitated violence and abuse. Participants said the program gave them the confidence to speak up and contribute to policy making rather than simply being beneficiaries of government policies. Policy making, policy briefing is not only for the adult people or the elder people, but it should be based on the youth, because we are the one who will be building our future and we will be the one who will be working in it. I will try my best to advocate other through the key takeaways that I've learned here, and I'll also implement this on my day-to-day life. These programs are very important because it advocates youth and it helps us to understand that the real essence of being a youth and the real concept that we are the builders for the future. One of my biggest takeaway from this program is that comprehension sexuality education is not only about reproductive health. It is about equipping young people with accurate knowledge, life skills, and values to make informed and responsible decisions. I also learned that importance of consent, respect, gender equality, healthy relationships, and breaking the stigma around discussing sexual and reproductive health. དང་པ་ཟེརཝ་ད་ང་བཅས་ར་མི་ལུ་དབང་ཚད་ག་ཅི་བཟུམ་ཅིག་ཡོད་ག་ཚུ་སྐོར་ལས་ཤེས་ཚུགས་ཅི། I learned about human rights, comprehensive sexuality education, rights and wrongs. I will advocate for these things with my peers. Such programs are important because they help youth become more vocal about sexuality educations and youth rights. Organizers say creating platforms like this helps ensure young people become informed, responsible, and active citizens. For Anita Chhetri, this is Singye Dema, BBS News. Paro FC Football Academy has become the first club in South Asia to earn the Asian Football Confederation's two-star elite youth scheme recognition. It is also one of only seven academies across Asia to receive the rating. The AFC assessed the academies based on 20 performance categories, including coaching, infrastructure, player welfare, and education. Paro FC says the achievement reflects years of investment in youth development. The club is now aiming for the AFC's highest three-star rating. We are very proud to have achieved this as a club, as one of the sole clubs in South Asia. Besides that, we would also like to say that this is not only an achievement of Paro FC, but also a huge achievement for Bhutan as a whole. It definitely speaks out and stands out that if a small club in Bhutan can be able to do at this level, I feel that it is a message to the people in South Asia who are specifically investing in football. A recap of the headlines. Government assures ESP education loan for all eligible as applications soar beyond allocated fund. And Paro FC becomes first in South Asia to earn AFC's two-star elite youth recognition. And now in the weather forecast, mostly cloudy to cloudy weather with light rainfall is expected across the country, with moderate to heavy rainfall likely over southern and isolated central parts of the country during the next three days. Thunderstorms accompanied by lightning and wind gusts are also likely at isolated places over the country during this period. And that's all we have for today. Thanks for watching. Please visit bbs.bt to read our stories and also visit our social media pages. Goodbye and stay safe. The Thimphu Thromde informs the general public that with immediate effect, a 5% goods and services tax, GST, will be levied to all applicable services provided by Thimphu Thromde. During the transition period, the 5% GST will be manually added to the system-generated service fee receipt issued through the Asset and Revenue Management System. Government agencies making service fee payments through ePEMS are requested to include the applicable 5% GST when processing payments. Please note that mobile app services will be temporarily unavailable until the GST provision is fully integrated into the Asset and Revenue Management System. The Thimphu Thromde regrets any inconvenience caused by this temporary arrangement and appreciates the understanding and cooperation of the general public during the transition. For further information or clarification, please contact the Revenue Section of Thimphu Thromde. The Bhutan Construction and Transport Authority informs the general public that with immediate effect, driving test camp shall be conducted nationwide across all BCTA regional offices during weekends to facilitate the timely conduct of driving tests and the issuance of driving license. All aspiring applicants are kindly requested to register with the respective BCTA regional offices to confirm their eligibility, test schedules, reporting requirements, and other necessary arrangements. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Dzongkhag Administration, Mongar, hereby informs that the 10th Dzongkhag Tshogdu of the Third Local Government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 a.m. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 a.m. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.mol.gov.bt and it must be delivered to the address Project Director, R&R Jobs, MOAL, Thimphu, within 15th of July 2026 before 1 p.m. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ལས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jechudrakhi mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན། An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱིས་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེ་མདོས་ཟེར་སླབ་ཨིན་ལགས། ཏེ་མེ་མདོས་ཟེར་སླབ་ཨིན། ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེ་མདོས་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life. after the legalization of gathering cordyceps by the government. འབུཔ་གིས་ག་དེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བཅུ་ཁྲིམས་ལྡན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ད་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟས་འདི་ར་འཐུ་ཏེ་སང་ཟས་འདི་ར་བཙོང་ཏེ་འདི་ནི་སང་ཟས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་ལས་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པས། ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་བ་འདི་བཙོང་འབད་ར་ཨ་ནི་འབད་ར་ཏེ་ཆུམ་སྐྱུག་ཏི་རུ་སྐྱུག་ཨ་ནི་འབད་ར་ཟ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན། ཨ་ནཱ་མར་ཆུ་ཁ་ཨིན། ཁག་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁག་ཅིག་ཡོད་ལགས། ད་ཅི་ནཱ་ཆུ་ཁག་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཏེ་ཆུ་ཁག་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲུལ་བ་འགྲུལ་ཅིག་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོ་ལགས། རས་ལགས། རས་ཧམ་པ་ལེ་ཤ་ཚོ། ཏེ་དེ་ལས་ཀ་ཏན་ཀ་ཡང་ཚོ། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་ཀུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨིན་མ་ཏ་ཨིན་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒང་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཐོག་བཅག་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་སྦེ་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Thimphu Thromde informs the general public that with immediate effect, a 5% goods and services tax, GST, will be levied to all applicable services provided by Thimphu Thromde. During the transition period, the 5% GST will be manually added to the system-generated service fee receipt issued through the Asset and Revenue Management System. Government agencies making service fee payments through ePEMS are requested to include the applicable 5% GST when processing payments. Please note that mobile app services will be temporarily unavailable until the GST provision is fully integrated into the Asset and Revenue Management System. The Thimphu Thromde regrets any inconvenience caused by this temporary arrangement and appreciates the understanding and cooperation of the general public during the transition. For further information or clarification, please contact the Revenue Section of Thimphu Thromde. The Bhutan Construction and Transport Authority informs the general public that with immediate effect, driving test camp shall be conducted nationwide across all BCTA regional offices during weekends to facilitate the timely conduct of driving tests and the issuance of driving license. All aspiring applicants are kindly requested to register with the respective BCTA regional offices to confirm their eligibility, test schedules, reporting requirements, and other necessary arrangements. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity (NDI) verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Dzongkhag Administration, Mongar, hereby informs that the 10th Dzongkhag Tshogdu of the Third Local Government will be held on 28th and 29th July 2026, corresponding to the 14th and 15th days of the sixth month of the Bhutanese calendar. In this regard, any important agenda to be discussed during the session must reach the office of the Dzongkhag Tshogdu by 21st July 2026 at 10 a.m. Furthermore, all members of the Dzongkhag Tshogdu are requested to report without fail to the old Dzongkhag Tshogdu Hall on 28th July 2026 at 8:30 a.m. The R&R Jobs Project under the Ministry of Agriculture and Livestock invites sealed bids from eligible bidders for the hiring of Toyota Hilux for R&R Jobs Project Office. A complete set of bidding documents can be downloaded from www.mol.gov.bt and it must be delivered to the address Project Director, R&R Jobs, MOAL, Thimphu, within 15th of July 2026 before 1 p.m. For details, please call 77352776 or 17795736 during office hours. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. དེ་དག་ནི་རྟག་པར་དེ་དག་སེམས་ཅན་དམྱལ་བ་དེ་དག་བྱོལ་སོང་ཀུན་ཏུ་དེ་དག་གཤིན་རྗེ་ཇི་ལྟར་དེ་དག་མ་ལུས་འགྲུབ་པ་ནི་རང་འགྲུབ་པ་དེ་དག་ཉེ་བར་འཁོར་ལོས་སྒྱུར།